ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ཨིན། བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ལས་རིམ་ཚུ་གི་གྲས་ལས་ཆུ་ཚོད་6་གི་གནས་ཚུལ་འདི་དང་པ་ར་ཞུ་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྩི་རང་རྫོང་ཁག་ཚོགས་འདུ་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྫོང་ཁག་འདི་ནང་ལུ་སྒྲིག་ལམ་རྣམ་འབྱེད་འདི་ཉམས་འགྱོ་དེས་ཟེར་བའི་གི་ཚ་གྱང་ཡོད་ལུགས་ཚུ་ཞུ་ནུག། དེ་གིས་སྦེ་འགོ་ཁྲིདཔ་ཚུ་གིས་ཞུ་མི་ནང་ཁག་ཆེ་བའི་གི་ཞལ་འཛོམས་དང་གཞུང་འབྲེལ་གྱི་ཞལ་འཛོམས་ཚུ་ཚོགས་པའི་གི་སྐབས་སྒྲིག་ལམ་རྣམ་འབྱེད་ལུ་གཙོ་བོ་བསྟེན་དགོཔ་འདུག་ཟེར་ཨིན་མས། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་རྫོང་ཁག་འདི་ནང་ལུ་མི་རྒན་གཞོན་མེད་པར་ལུ་སྒྲིག་ལམ་རྣམ་འབྱེད་ལུ་མི་གནས་པས་ཟེར་ཨིན་མས། རྫོང་ཁག་ཚོགས་འདུའི་ཁྲི་འཛིན་ཡང་ཨིན་མི་དཀྱིལ་འཁོར་ཐང་རྒཔོ་གིས་ཞུ་མི་ནང་རྫོང་ཁག་འདི་ནང་གི་མི་སེར་དང་གཞུང་གི་འགོ་དཔོན་ཚུ་གིས་འབྲུག་པའི་སྒྲིག་ཁྲིམས་ལུ་གནས་དོ་ཡོད་རུང་དམིགས་བསལ་གྱིས་ར་ཁག་ཆེ་བའི་དུས་སྟོན་ཚུ་ནང་སྒྲིག་ལམ་རྣམ་གཞག་འདི་ལེགས་ཤོམ་སྦེ་ར་བདག་འཛིན་འཐབ་དགོཔ་འདུག་ཟེར་ཨིན་མས། ཀ་ག་དེ་སྦེ་ཨིན་ན་ཟེར་བ་ཅིན་ང་བཅས་ར་ཏེ་སྔར་སྲོལ་གྱི་ལམ་ལུགས་འདི་ཚུ་ཏེ་བདག་འཛིན་འབད་དགོ་ཟེར། ཧེ་མ་དང་ཕྱདཔ་ད་ཏེ་ཉམས་འགྱོ་དོ་ཟེར། ཏེ་ང་བཅས་ར་ཚེས་10་རྫོང་ཁག་ཚོགས་འདུ་དེ་ལས་སྨོན་ལམ་ཆེན་མོ་དེ་ལས་འདི་དང་གཅིག་ཁར་ལུ་གཞན་ཡང་ད་ང་བཅས་ར་ཆིག་སྒྲིལ་བཅའ་དགོ་པའི་ཏེ་རྒྱལ་ཡོངས་དུས་སྟོན་བཟུམ་ཅིག་གི་ཏེ་ལས་རིམ་ནང་ལས་ཕར་འབད་བ་ཅིན་ང་བཅས་ར་ཏེ་ད་འགོ་དང་དཀྱིལ་ར་ཏེ་བཟང་པོ་དཀྱིལ་ར་དེ་ལས་འདི་དང་གཅིག་ཁར་ལུ་ཏེ་ཚོགས་ལམ་ཚངམ་སྦེ་ག་ར་ཏེ་འདི་ཚུ་ཤེས་ཏེ་གིས་སྦེ་བཅའ་མར་གཏོགས་དགོ་པའི་སྐོར་ལས། དེ་བཟུམ་སྦེ་གཞན་མི་འགོ་ཁྲིདཔ་ཚུ་གིས་ཡང་ཁྲི་འཛིན་ལུ་རྒྱབ་སྐྱོར་ཕུལ་མི་དང་བསྟུན་སྒྲིག་ལམ་རྣམ་གཞག་འདི་རྫོང་ཁག་འདི་ནང་གི་རྒེད་འོག་12་ག་རའི་ནང་གཅིག་མཚུངས་སྦེ་ལག་ལེན་འཐབ་དགོཔ་འདུག་ཟེར་ཨིན་མས། རྒེད་འོག་ཡ་ལུ་ནང་ལུ་ཏེ་ང་བཅས་ཀྱིས་སྐབས་འདི་ད་ར་བཅོ་ཁ་སྦེ་བཅོ་སྲོལ་ཅིག་ཡོད། རྒེད་འོག་ཡ་ལུ་ནང་ལུ་ཏེ་ཨ་ནི་བཟུམ་སྦེ་གི་ཏེ་ཕར་ལུ་ལམ་ལུགས་ཡང་མེད་དོ་བཟུམ་སྦེ་གི་ཏེ་ཨ་ནི་བཟུམ་སྦེ་གི་ང་བཅས་མཇལ་ཡི་ལགས། ཏེ་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་གཅིག་མཚུངས་སྦེ་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ལགས། ང་བཅས་རྩི་རང་རྫོང་ཁག་གི་རྫོང་ཁག་ཚོགས་འདུ་ཚོགས་དོ། གཞན་ཁ་ལས་ཀྱི་མི་འདི་ཚུ་ལྟ་རྟོག་འོང་ཐག་ཆོད་ག་འོང་ཐག་ཆོད་པས་འདུག། ཏེ་འདི་ནང་ལུ་འོངམ་ད་ཝའི་རྩི་རང་རྫོང་ཁག་གི་ཁ་ཐུག་ལས་སྒྲིག་ཅིག་ར་མི་ཤེས། ལམ་ལུགས་ཅིག་ར་མི་ཤེས། ཐོབ་ཐང་ཧེ་མ་ཐོབ་དགོ་མི་འདི་ཚུ་ལུ་ཤུལ་མ་ཨིན་མས། ཤུལ་མ་ཐོབ་དགོ་མི་འདི་ཚུ་ལུ་ཧེ་མ་ཨིན་མས་ཟེར་མི་ལམ་ལུགས་ཅིག་འགྱོ་ནི་གི་གནས་སྐབས་འོང་སྦེ་ར་མཇལཝ་མས། སྒྲིག་འདི་ང་བཅས་བཟོ་བཟོ་བ་འཇམ་ལགས། དེ་འབདཝ་ད་ལུ་འདི་ལག་ལེན་འཐབ་ད་ལུ་བཅའ་ཁྲིམས་ག་ཅི་གནས་ཏེ་ལག་ལེན་འཐབ་ནི་ན། འདི་ལུ་མ་གནས་པ་ཅིན་ཁྲིམས་ག་བཟུམ་ཅིག་བཀལ་ནི་ན། དེ་ང་བཅས་ཀྱིས་འཚོལ་དགོཔ་ཁག་ཆེ་ཡ་ཟེར། ད་ལྟོ་ཚུན་ཚོད་བར་ན་ལུ་རྒྱལ་ཡོངས་ཚོགས་སྡེ་ནང་ལས་སྒྲིག་ལམ་རྣམ་གཞག་ལུ་བདག་འཛིན་མ་འབད་བར་སྦེ་ཁྲིམས་ཨ་ནི་བཟུམ་ཅིག་བཀལ་དགོ་ཟེར་གྱི་གསུངས་མི་མ་བྱུང་མས་ལགས། ད་ཚུ་བཀལ་མ་བཀལ། ད་རུང་ཚོགས་འདུ་གིས་ད་ལས་ཕར་རྫོང་ཁག་ཚོགས་འདུ་ཚུ་ཚོགས་པའི་སྐབས་འབྲེལ་ཕྲེང་ཚུ་ལག་ལེན་འཐབ་མ་ཆོགཔ་སྦེ་གྲོས་ཐག་བཅད་ནུག། ད་ད་ལས་ཕར་འབད་བ་ཅིན་ང་བཅས་ར་རྫོང་ཁག་ཚོགས་འདུ་ནང་འདི་ཏེ་ལོག་ཤུལ་ལས་འདི་ད་མོ་བཱའིལ་ཏེ་ནམ་རྒྱུན་མ་ན་ནམ་རྒྱུན་འདི་འབད་དེ་འབད་རུང་སུཝིཆ་ཨོཕ་རྐྱབ་སྟེ་གི་ར་ཏེ་ཨ་ནེ་སྦེ་བཞག་དགོ་ཟེར་ཞུ་ནི། རྒེད་འོག་ཚོགས་སྡེ་འབད་དེ་འབད་རུང་ཨ་ནེ་སྦེ་ར་ཨིན། ཏེ་གཞན་མི་ཁག་ཆེ་བའི་གི་ཏེ་ང་བཅས་ར་ཞལ་འཛོམས་ནང་ལས་ཕར་འབད་དེ་འབད་རུང་ཏེ་རྫོང་ཁག་གི་འགོ་འདྲེན་འཐབ་ཡོད་པའི་འདི་དང་གཅིག་ཁར་ལུ་རྒེད་འོག་གི་ འགོ་འདྲེན་འཐབ་ཡོད་པའི་གི་ཏེ་ཞལ་འཛོམས་ནང་ལས་ཕར་ཡང་ང་བཅས་འགྲུལ་འཕྲིན་མོ་བཱའིལ་འདི་ཏེ་ད་ལགས་སོ་ཐོན་ནུག་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་འདི་རྒེད་འོག་ཚོགས་སྡེ་དང་ཁག་ཆེ་བའི་དུས་སྟོན་ཚུ་བརྩིས་ཏེ་གཞུང་འབྲེལ་གྱི་ཞལ་འཛོམས་ཚུ་ནང་སྒྲིག་ལམ་རྣམ་འཇོག་ཚུ་གནས་དགོཔ་སྦེ་གྲོས་ཐག་བཅད་ནུག། དེ་དང་གཅིག་ཁར་རྫོང་ཁག་སྲོལ་འཛིན་འགོ་དཔོན་གྱིས་ཞུ་མི་ནང་དགོས་མཁོ་དང་འཁྲིལ་ཏེ་འབྲུག་པའི་སྒྲིག་ལམ་ཆོས་གསུམ་གྱི་སྐོར་ལས་ཁ་གསལ་སྦྱོང་བརྡར་ཚུ་ཡང་བྱིན་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་ནང་ལུ་འཁྲི་ཤིང་བཙུགས་ས་གི་མཐའ་སྒོ་འདི་འགྲོ་སོང་དངུལ་ཀྲམ་ས་ཡ་10་བཏང་ཞིནམ་ལས་རྐང་སྟོང་སྦེ་འགྱོ་མི་དང་ལུས་སྦྱོང་འབད་མི་དེ་ལས་རྐང་འཁོར་བཏང་མི་ཚུ་གི་ལམ་འདི་ཉེན་སྲུང་དང་ལྡན་པའི་གི་ཁར་ལུ་སྟབས་བདེ་ཏོག་ཏོ་སྦེ་བཟོ་ཡོདཔ་ཨིན་མས། ཨིན་རུང་ལམ་ཀི་ལོ་མི་ཊར་ཕྱེད་དང་གཉིས་ལྷགཔ་ཅིག་ནང་ལུ་གློག་མེ་མ་བཙུགས་པར་ཡོདཔ་ལས་མཐུན་རྐྱེན་འདི་ལག་ལེན་འཐབ་མ་ཚུགས་པར་འདུག། ཏེ་དེ་གིས་སྦེ་མི་སེར་ཚུ་གིས་ལམ་འདི་བདའ་སྟེ་སྦེ་གློག་མེ་བཙུགས་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་སྡེ་ནང་མི་ཚུ་ལམ་འགྲུལ་འབད་སའི་ས་གོ་འདི་ཡོངས་གྲགས་ཅན་ཅིག་ལུ་འགྱུར་ཏེ་ཡོད་རུང་ལམ་དང་གློག་མེ་མེད་མི་ལུ་བརྟེན་དམིགས་བསལ་གྱིས་དྲོ་པ་ཧ་སག་དང་ཕྱི་རུ་ལུས་སྦྱོང་འབད་མི་ཚུ་ལུ་ཉེན་སྲུང་གི་ཚ་གྱང་ཡོདཔ་སྦེ་བཤད་ཅི། मान्छेहरूलाई अलिकति अझै ཁྲོམ་ལམ་བདའ་སྟེ་མེ་ཡོད་པ་ཅིན་མི་ཚུ་ཕྱི་རུ་དང་དྲོ་པ་ཧ་སག་ལུས་སྦྱོང་འབད་མི་འོང་ནི་མས། ཏེ་མེ་མེད་པའི་སྒང་ལས་འཕྲལ་འཕྲལ་ར་ས་གནས་འདི་ནང་གླངམོ་ཆེ་ཚུ་འོང་དོ་ཡོདཔ་ལས་མི་ཚུ་ཕྱི་རུ་དང་དྲོ་པ་ཧ་སག་ལུས་སྦྱོང་འབད་བར་འོང་མི་ཚུགས་པས། छिटै यिनीहरूलाई घरतिर गइहाल्छ नि त। བཙུགས་ཚུགས་པ་ཅིན་འདི་ཏེ་མི་སྡེ་ལུ་ཕན་ཐོགས་ནི་མས་ལགས། ག་ཅི་སྨོ་ཟེར་བ་ཅིན་ད་གནམ་བྱཱར་འབདཝ་ད་ལུ་ཏེ་ཨ་ནི་སྦུལ་རེ་ཐོན་ནི་ཉེན་ཁ་འདུག། དེ་ལས་དེ་མེན་ཚེ་ལས་ང་བཅས་ཀྱིས་ཨ་ནི་འབུཔ་གྱོགམོ་རེ་ཡོད་རུང་ང་བཅས་ཀྱིས་མི་མཐོང་བས་ལགས། ཏེ་ལམ་འགྱོཝ་ད་ཨ་ཙི་ཧིང་སངས་ས་སྦེ་མཐོང་ནི་མས་ཟེར། ཡོད་པ་ཅིན་ཏེ་བཙུགས་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ལགས། གློག་མེ་འདི་མགྱོགས་སུ་ཅིག་སྦེ་བཙུགས་ཚུགས་པའི་རེ་བ་ཡོདཔ་ད་དེ་ཡང་འཕྲལ་ཁམས་ཅིག་ཁར་ཁྲོམ་སྡེའི་ཚོགས་སྡེ་ཚོགས་པའི་སྐབས་ཁྲོམ་གྱི་མི་ལམ་འདི་དང་གློག་མེ་བཙུགས་ནི་སྦེ་ཐག་བཅད་ཡོདཔ་ཨིན་མས། དེ་གིས་སྦེ་མི་སེར་ཚུ་གིས་མཐུན་རྐྱེན་འདི་ནམ་ར་འབད་རུང་ཉེན་སྲུང་དང་ལྡནམ་སྦེ་ལག་ལེན་འཐབ་ཚུགས་ནི་ཨིན་མས། ཕྱི་རུ་ཡང་ཏེ་ཨ་ཙི་ཙི་ལམ་འགྱོ་ཚུགས་ནི་དེ་ལས་ཏེ་ང་བཅས་སི་ཊིད་ལའིཊ་ཅིག་ཏེ་དེ་ཅིག་ལས་ར་ཏེ་བཙུགས་ནི་གི་ཨ་ནི་བཟུམ་ཅིག་བཏང་དོ། ཨ་ནི་ཅིག་ང་བཅས་དེ་ཅིག་ལས་ར་ཏེ་ང་བཅས་ཟད་འགྲོ་ཨ་ཙི་ཙི་ག་དེ་དྲག་དྲག་ཨ་ཙི་ཙི་ཉུང་སུ་ཙམ་ཅིག་སྦེ་ཏེ་བཏང་སྦེ་ཏེ་གློག་མེ་བཙུགས་ནི་གི་ང་བཅས་ཐབས་ཤེས་འབད་ནི་གི་ཏེ་ད་རེས་འཆར་གཞི་ཅིག་གྲུབ་སྟེ། ཏེ་དགེ་ལེགས་ཕུག་ཁྲོམ་སྡེ་གི་ས་ཆ་ཨེ་ཀར་50་ལྷགཔ་ཅིག་མི་ལམ་འདི་སྤྱི་ལོ་2022་ལུ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སྐྱེས་ལོ་20་མན་ཆད་འབད་མི་འབྲུག་པའི་རྒྱལ་ཡོངས་ཀྱི་ཕོ་སྐྱེས་རྐང་རྩེད་ཏེ་སྡེ་ཚན་གྱིས་སྤྱི་ལོ་2025འི་ལོའི་སྐྱེས་ལོ་20་མན་ཆད་འབད་མི་AFCགི་གོ་སྐབས་རྩེད་འགྲན་ནང་ལུ་གྲལ་ཁར་གཏོགས་ནི་ཨིན་མས། དེ་གི་དོན་ལུ་འབྲུག་པའི་སྡེ་ཚན་འདི་ད་རེས་ཝེཊ་ནམ་ལུ་སོང་ནུག། ཏེ་འབྲུག་པའི་སྡེ་ཚན་འདི་ཝེཊ་ནམ་དང་སི་རི་ཡ་དེ་ལས་བང་ལ་དེཤ་དང་གུ་ཨམ་གྱི་སྡེ་ཚན་དང་གཅིག་ཁར་ལུ་སྡེ་ཚན་ཀ་པའི་ནང་ལུ་ཚུད་དེ་སྦེ་འདུག། ད་རེས་ཀྱི་ཏེ་འགྲན་བསྡུར་ནང་ལུ་རྐང་རྩེད་སྡེ་ཚན་45ཚུ་སྡེ་ཚན་10་ལུ་བགོ་སྟེ་ཡོདཔ་ཨིན་མས། ཏེ་འབྲུག་པའི་གི་སྡེ་ཚན་གྱིས་རྩེད་འགྲན་འགོ་དང་པ་ར་གཟའ་ཉིམ་གི་ཚེ་གུ་ཨམ་གྱི་སྡེ་ཚན་དང་གཅིག་ཁར་ལུ་འབད་ནི་ཨིནམ་ད་ཏེ་གོ་སྐབས་ཀྱི་རྩེད་འགྲན་འདི་ཡང་སྤྱི་ཟླ་འདི་གི་སྤྱི་ཚེས་21་ལས་29་ཚུན་འགོ་འདྲེན་འཐབ་ནི་ཨིན་མས། སྡེ་ཚན་ཁག་ཚུ་ནང་ལས་རྒྱལ་ཁ་ཐོབ་མི་སྡེ་ཚན་དང་ཨང་གཉིས་པ་ཐོན་མི་ཚུ་གི་གྲས་ལས་ཏེ་སྡེ་ཚན་དྲག་ཤོས་ལྔ་གི་སང་ཕོད་སྤྱི་ཟླ་གཉིས་པའི་གི་སྤྱི་ཚེས་6་ལས་23་ཚུན་འགོ་འདྲེན་འཐབ་ནི་སྦེ་ཡོད་མི་མཐའ་དཔྱད་ཏེ་རྩེད་འགྲན་ནང་ལུ་ལྷོད་ནི་ཨིན་མས། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་BOB Bhutan Premier Leagueགི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རེས་ཐིམ་ཕུག་ལུ་སྦེ་RTC FCདང་ཏེ་དར་དཀར་ཡུ་ནའི་ཊེཌ་FCགི་བར་ན་ལུ་རྩེད་འགྲན་འབད་ནུག། དེ་སྒང་གོལ་4་དང་གཅིག་སྦེ་RTC FCགིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་དང་གཅིག་ཁར་ཤུལ་མའི་གི་རྩེད་འགྲན་དེ་སྤྱི་ཟླ་འདི་གི་སྤྱི་ཚེས་25གི་ཚེ་བསམ་རྩེ་ལུ་སྦེ་བསམ་རྩེ་FCདང་བསྟན་སྲུང་FCགི་བར་ན་ལུ་རྩེད་འགྲན་འབད་ནི་ཨིན་མས། གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་སྦེ་འདུག། ཏེ་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་གློག་གེམ་ནི་དང་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8པའི་གི་ཚེས་14་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཞིང་ཁ་ལུ་སོན་བཏབ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་དྲོ་པ་ཆུ་ཚོད་8་དང་ཏེ་སྐར་མ་1་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་ཚེས་15་ལུ་འབད་བ་ཅིན་གཟའ་ཕུརཔ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ལྷ་སྲུང་གསོལ་ནི་དང་རིམ་གྲོ་འབད་ནི་དགེ་སློང་ནང་ལུ་འཛུལ་ནི་དང་ཆོས་འཆད་ཉན་འབད་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་གསརཔ་འགོ་བཙུགས་མི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་མི་མང་གི་ཁྱབ་བསྒྲགས་གོང་མ་ཁྲིད་གནས་ཚུལ་དང་དེ་བཟུམ་སྦེ་གནམ་བཟང་ངན་ཏེ་དེ་ལས་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ཏེ་ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ་ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་རྒེད་འོག་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་ creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་9པའི་སྤྱི་ཚེས་18ལས་22ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་བརྒྱད་པ་སྔ་མའི་25ལས་ཕྱི་མའི་ཚེས་1ཚུན་ཚོད་དང་སྤྱི་ཟླ་9པའི་སྤྱི་ཚེས་27ལས་སྤྱི་ཟླ་10པའི་སྤྱི་ཚེས་3ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100ལྷགཔ་ཅིག་གིས་ཚེས་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་བཞེས་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892དང་1751741ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་21་དྲོ་པ་ཆུ་ཚོད་9་ལས་ཨང་གྲངས་151་ལས་183་ཚུན་འབད་ནི། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། ཏེ་ང་བཅས་ར་གི་རྫོང་ཁག་21གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་21དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ད་གཞུང་མངའ་བདག་རིན་པོ་ཆེ་ད་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་21ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་ དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་ཡང་རྡོ་ཕུག་སྐྱེལ་འདྲེན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1་དེ་ཅིག་གི་ཏུར་ས་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009་ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་སྡོད་ས་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནཱ་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་། ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆོས་དང་འབྲེལ་བའི་གི་ཏེ་བྱ་སྒོ་འཐབ་ས་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག་30 40་ཞལ་གྲངས་ཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ཏེ་སྟབས་མ་བདེ་བར་སྡོདཔ་ཅིག་བར་ན་ལུ་ཏེ་ད་རུང་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་བསྐྱེད་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག་དེ་སྦེ་འབད་བ་ཅིན་རྡོ་ཕུག་ཊེན་སི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགེ་འདུན་གྱི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིནམ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་འདི་ཨིན་མས་ཟེར་ཞུ་ནི་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དུས་ཚོད་ར་ག་དེ་སྦེ་ཡར་སོ་ཡི་ག། ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཡང་ཏེ་མི་མང་གིས་ཤེས་དགོ་པའི་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་སྟེ་འབད་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800་ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུག་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་འབད་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེས་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700 800་དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁ་སྡོད་ས་ལས་ར་ཏེ་ལོ་གཅིག་ལས་ཆོ་ག་ཚར་བདུན་བརྒྱད་བརྒྱད་རེ་གཏོང་མི་ལགས། ལོ་མོ་རེ་བསྐོར་ཏེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གིས་ཐོན་སྦེ་པུ་ར་སྦེ། ཏེ་ཡུལ་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡར་འབད་བ་མི་ལྷོད་པས་ལགས། ཏེ་ནཱ་འབད་ནི་འདི་གིས་ནཱ་ལས་ཧེ་མ་འདི་ལམ་ཕར་སོང་ཏོ་སྦེ་ལས་དགེ་སློང་འདི་ཚུ་ཞུ་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏོང་གཏོང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་ཅིག་གཏང་དགོ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་འཇགས་ས་འདུག་ལགས། ཏེ་ད་ལས་ང་བཅས་ད་རེས་ཆུ་ལྷག་དགོ་པས་ལོ། ནངས་པ་ལྷ་བསང་གཏོང་དགོ་པས་ལོ། གནངས་ཚེ་ཆོ་ག་གཏོང་དགོ་པས་ལོ་ཟེར་འབད་ནི་མང་ར་ཐོན་ལགས། ཏེ་ང་འོངམ་ད་ལྟ་བུ་ར་མི་30-40་ཏེ་ཕར་ཆུ་ལྷག་དགོ་པས་ལོ་ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་50་ཐམ་འདི་ཏེ་ཕར་ཨ་ནེམ་འབད་བར་འགྱོ། ཏེ་ཡོདཔ་ཅིག་ལས་རུང་ང་བཅས་ཞུ་ཚད་ར་གཏོང་མི་འདི་གིས་ཏེ་ཡོདཔ་ཅིག་ལས་ང་བཅས་ནཱ་ཞུ་ཞུ་ཡི་ལགས། ཏེ་ཁྱེད་ནཱ་ལྷ་ཁང་མིན་འདུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱེད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ད་ཁྱེད་རའི་དཔེ་དང་ན་བཟའ་འདི་ཁྱེད་ར་བཟོ། ཏེ་ལྷ་ཁང་འདི་གུ་ལ་འགྱོ་ཐོན་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ལགས་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མར་ཕར་ལུ་རྐྱབ། ནཱ་ཞུ་འབད་ཞིནམ་ལས་དེ་ལས་རུང་ཁོང་གིས་བཏུབ་པས། ཏེ་ནི་དེ་མི་ང་བཅས་ནཱ་རུང་ཧེ་མ་རྒས་ཁྲའོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་དུས་སུ་ཏེ་ནཱ་བཙུགས་སྦེ་སྡོད་སྡོདཔ་ཨིན། ད་སྦྱིན་བདག་ཨ་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ཨིན་ལགས་རུང་། ལེགས་ཤོམ་ར་སོང་ཡི་ལགས་རུང་། རྒྱ་གར་ལུ་ང་བཅས་ལུ་རྐང་བཅུ་གཅིག་འདུག་ལག་བཅུ་གཅིག་ཆུང་ཀུ་ཅིག་ཁྲ་ཟིང་མ་ཟིང་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ལས་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་50་ཐམ་མེད་མེད་ལགས་ཟེར། ལགས། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ར་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ཏེ་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་70-80་ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་སྦེ་ད་ལེགས་ཤོམ་སོང་ཡི་ལགས། ད་ག་ར་བླམ་ལུ་སྦེ་བོ་ཧེ་འགྲོ་བ་གི་རོགས་མི་ནག་རྒྱལཔོ་ཅིག་ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲ་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་སྐུ་ལུས་དང་འདྲ་འདྲ་སྐུ་ལུས་ཀྱི་མོ་ས་ལ་གི་ཀ་རེ་ང་ར་གི་ཐུགས་མགུ་ཐོག་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦེ་སྨོ་ཟེར་སེམས་དགའ་སྟེ་ཟེར། ད་ང་ཧིང་ནང་ཕམ་མི་འདི་ལས་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ་ཏི་རུ་འདི་ཏེ་ཆརཔ་རྐྱབ་སྟེ་ཅིག་འོང་མས། ལཱ་ཨིན་ནམ་ཟེར་མི་ལཱ་ལེགས་ལུ་ལེགས་ཤོམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་ཕུལ་མ་ཅིག་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡོད་སླབ་ཨིན་ཝའི། བླམ་དཀོན་མཆོག་ལུ་གི་ཐབས་མ་བྱུང་མས། གསོལ་བ་བཏབ། ཕར་ཅིག་ཕུལ་ནཱ་གཉིས་མནོཝ་མས་མས་ཟེར། ང་བཅས་ལྷ་ཁང་སྦོ་ཧེ་སྒྲུབ་ཞིནམ་ལས་ལོངས་ཤིག་གི་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་བདུན་མར་ཁུ་བླུག་ཡི་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་ནོར་བ་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ལས་གསོལཝ་བཏབ་པ་ཟེར་འདི་ཐུག་ར་ཐུག་གི་ནོར་ར་ནོར་མི་ཅིག་ལགས། སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་མས། ཏེ་དེ་ནང་ལུ་ ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གིས་རྩིས་ཤོར་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་ཡི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་ས་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གི་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་འབག་རེ་འབག་སྦེ་ཡོད་ཟེར། ཏེ་གོ་ཡངས་ཁྲོལ་ཁྲོལ་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་མས་སྨོ་ལགས། ཨིན་ལགས། ཏེ་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་གི་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་འདི་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་ས་ལུ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་གཞེས་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མེད་ན་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་ཏེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་གཞེས་ཕོད་སྐོར་ཤར་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཡོདཔ་ཅིག་མས། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མེད་ན་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ལུ་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་ཚེ་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུ་གིས་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུ་གིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་ལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ཧ་ལམ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི་ལགས། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12་ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི་ལགས། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླ་མ་མཆོད་པའི་དཀྱིལ་འཁོར་ཨིན་མས། དེ་ལས་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་ཏེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། རྒྱལ་རིན་པོ་ཆེ་མཁྱེན་ནོ། བྱིན་རླབས་ཐུགས་རྗེས་སྟོན་མཛད་དཔལ་ལྡན་གྱི་བླ་མ། དངོས་གྲུབ་ཀུན་གྱི་འབྱུང་གནས་ཡི་དམ་གྱི་རང་བཞིན། ཕྲིན་ལས་ཆེ་ལྡན་བརྩེ་བ་མཁའ་འགྲོ་ཡི་གཙོ་བོ། རྩ་གསུམ་ཀུན་འདུས་ཨོ་རྒྱན་བླ་མ་འདི་མཁྱེན་ནོ། ཐུགས་དགོངས་ཟག་མེད་འདུས་བྱས་སངས་རྒྱས་ཀྱི་བདག་ཉིད། གསུང་སྙན་ཚངས་པའི་སྒྲ་དབྱངས་དམ་ཆོས་ཀྱི་རང་བཞིན། སྐུ་མཆོག་མཚན་དཔེའི་དཔལ་འབར་དགེ་འདུན་གྱི་ངོ་བོ། དཀོན་མཆོག་སྤྱི་འདུས་ཨོ་རྒྱན་བླ་མ་འདི་མཁྱེན་ནོ། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་དེ་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་དེ་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་དེ་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་དེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་དྲན་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱལ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས། ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ད་ནཱ་ལུ་དགེ་སློང་བཤད་གྲྭ་ཡང་མང་ཟེར་ཅིག་ཏེ་གཞི་བཙུགས་འབད་དེ་འབད་དོ། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་དེ་མཚུངས་སྦེ་ར་སློབ་ཚན་འདི་ཚུ་ཡང་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག། ཨ་ནི་ཅིག་གསུང་གནང་ཞུ། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་བཤད་གྲྭ་གི་ཐད་ལས་འབད་རུང་ཡོདཔ་ཅིག་75དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ་ ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིགཔ་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ་རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅིག་པུས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་ཀུན་སྤྱོད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བརྟགས་ནས་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས་ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་དང་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གིས་མི་ཤེས་པ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་དེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བསྟན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། དེ་གི་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་མའི་དངུལ་ཕོགས་ཀྱི་རིམ་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ད་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་ལམ་ལུགས། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་བཤད་གྲྭ་ཡོདཔ་ཅིག་40་དེ་ཅིག་གི་རྩིས་ཡོད་ལགས། ཏེ་འོ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་ལྟ་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ་ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེ་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་རྒེད་འོག་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་ creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་དགུ་པའི་སྤྱི་ཚེས་18ལས་22ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་བརྒྱད་པ་སྔ་མའི་25ལས་ཕྱི་མའི་ཚེས་1ཚུན་ཚོད་དང་སྤྱི་ཟླ་དགུ་པའི་སྤྱི་ཚེས་27ལས་སྤྱི་ཟླ་10པའི་སྤྱི་ཚེས་3ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100ལྷགཔ་ཅིག་གིས་ཚེས་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་བཞེས་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892དང་1751741ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་དགུ་པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས75ཚུན་དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་ཨིང་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ། ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒྱལ་ཡོངས་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཐོག་ལས་གནང་པ་ཅིན་དྲུང་ཆེ་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་རྒྱལ་ཁོངས་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་ creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་9པའི་སྤྱི་ཚེས་18ལས་22ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་8པ་སྔ་མའི་25ལས་ཕྱི་མའི་ཚེས་1ཚུན་ཚོད་དང་སྤྱི་ཟླ་9པའི་སྤྱི་ཚེས་27ལས་སྤྱི་ཟླ་10པའི་སྤྱི་ཚེས་3ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100ལྷགཔ་ཅིག་གིས་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་བཞེས་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892 དང་1751741ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལོག་སྟེ་ར་བསོད་ནམས་ཚེ་རིང་གི་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་གཅིག་ཁར་ལུ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྩི་རང་གི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་རྫོང་ཁག་འདི་ནང་ལུ་གཞུང་འབྲེལ་གྱི་ཞལ་འཛོམས་དང་དུས་སྟོན་ཚུ་ནང་ལུ་སྒྲིག་ལམ་རྣམ་གཞག་ལུ་གཙོ་བོ་བསྟེན་དགོཔ་འདུག་ཟེར་ཨིན་མས། སྐྱེས་ལོ་20་མན་ཆད་འབད་མི་འབྲུག་པའི་རྒྱལ་ཡོངས་ཀྱི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་གྱིས་སྐྱེས་ལོ་20་མན་ཆད་འབད་མི་ཨེ་ཨེཕ་སི་གི་གོ་སྐབས་རྩེད་འགྲན་ནང་ལུ་གྲལ་ཁར་གཏོགས་ནི་གི་དོན་ལས་ཝེཊ་ནམ་ལུ་སོང་ནུག། གནས་ཚུལ་ཁ་གསལ་སྦེ་ཞུ་གེ། རྩི་རང་རྫོང་ཁག་ཚོགས་འདུ་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྫོང་ཁག་འདི་ནང་ལུ་སྒྲིག་ལམ་རྣམ་གཞག་འདི་ཉམས་འགྱོ་དེས་ཟེར་བའི་གི་ཚ་གྱང་ཡོད་ལུགས་སུ་ཞུ་ནུག། དེ་གིས་སྦེ་འགོ་ཁྲིདཔ་ཚུ་གིས་ཞུ་མི་ནང་ལུ་ཁག་ཆེ་བའི་གི་ཞལ་འཛོམས་དང་གཞུང་འབྲེལ་གྱི་ཞལ་འཛོམས་ཚུ་ཚོགས་པའི་གི་སྐབས་སྒྲིག་ལམ་རྣམ་གཞག་ལུ་གཙོ་བོ་བསྟེན་དགོཔ་འདུག་ཟེར་ཨིན་མས། ཁོང་ཆ་ཁྱབ་ཀྱིས་འབད་བ་ཅིན་རྫོང་ཁག་འདི་ནང་ལུ་མི་རྒན་གཞོན་མེད་པར་སྒྲིག་ལམ་རྣམ་གཞག་ལུ་མི་གནས་པས་ཟེར་ཨིན་མས། རྫོང་ཁག་ཚོགས་འདུའི་ཁྲི་འཛིན་ཡང་ཨིན་མི་དཀྱིལ་འཁོར་ཐང་རྒཔོ་གིས་ཞུ་མི་ནང་རྫོང་ཁག་འདི་ནང་གི་མི་སེར་དང་གཞུང་གི་འགོ་དཔོན་ཚུ་གིས་འབྲུག་པའི་སྒྲིག་ཁྲིམས་ལུ་གནས་དོ་ཡོད་རུང་དམིགས་བསལ་གྱིས་ར་ཁག་ཆེ་བའི་དུས་སྟོན་ཚུ་ནང་སྒྲིག་ལམ་རྣམ་གཞག་འདི་ལེགས་ཤོམ་སྦེ་ར་བདག་འཛིན་འཐབ་དགོཔ་འདུག་ཟེར་ཨིན་མས། ད་ག་དེ་སྦེ་ཨིན་ན་ཟེར་བ་ཅིན་ང་བཅས་ར་ཏེ་ངལ་རྩོལ་གྱི་ལམ་ལུགས་འདི་ཚུ་ཏེ་དར་སྤེལ་འབད་དགོ་ཟེར། ཧེ་མ་དང་ཕྱདཔ་ད་ཏེ་ཉམས་འགྱོ་དོ་ཟེར། ཏེ་ང་བཅས་ར་ཚེས་བཅུ་རྫོང་ཁག་ཚོགས་འདུ་དེ་ལས་སྨོན་ལམ་ཆེན་མོ་དེ་ལས་འདི་དང་གཅིག་ཁར་ལུ་གཞན་ཡང་ད་ང་བཅས་ར་ཆིག་སྒྲིལ་བཅའ་དགོ་པའི་ཏེ་རྒྱལ་ཡོངས་དུས་སྟོན་བཟུམ་ཅིག་གི་ཏེ་ལས་རིམ་ནང་ལས་ཕར་འབད་བ་ཅིན་ང་བཅས་ར་ཏེ་ད་སྒོ་དང་དཀྱིལ་ར་ཏེ་གཙང་སྒོ་དཀྱིལ་ར་དེ་ལས་འདི་དང་གཅིག་ཁར་ལུ་ཏེ་ཚོགས་ལམ་ཚངམ་སྦེ་ག་ར་ཏེ་འདི་ཚུ་ཤེས་ཏེ་གིས་སྦེ་བཅའ་མར་གཏོགས་དགོ་པའི་སྐོར་ལས། དེ་བཟུམ་སྦེ་གཞན་མི་འགོ་ཁྲིདཔ་ཚུ་གིས་ཡང་ཁྲི་འཛིན་ལུ་རྒྱབ་སྐྱོར་ཕུལ་མི་དང་བསྟུན་སྒྲིག་ལམ་རྣམ་གཞག་འདི་རྫོང་ཁག་འདི་ནང་གི་རྒེད་འོག་12་ག་རའི་ནང་གཅིག་མཚུངས་སྦེ་ལག་ལེན་འཐབ་དགོཔ་འདུག་ཟེར་ཨིན་མས། རྒེད་འོག་ཡར་ལུ་ནང་ལུ་ཏེ་ང་བཅས་ཀྱི་སྐབས་འདི་ད་བཅོ་ཁ་སྦེ་བཅོ་སྲོལ་ཅིག་ཡོད། རྒེད་འོག་ཡར་ལུ་ནང་ལུ་ཏེ་ཨ་ནི་བཟུམ་སྦེ་གི་ཏེ་ཕར་ལུ་ལམ་ལུགས་ཡང་མེད་དོ་བཟུམ་སྦེ་གི་ཏེ་ཨ་ནི་བཟུམ་སྦེ་གི་ང་བཅས་མཇལ་ཡི་ལགས། ཏེ་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་གཅིག་མཚུངས་སྦེ་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ལགས། ང་བཅས་རྩི་རང་རྫོང་ཁག་གི་རྫོང་ཁག་ཚོགས་འདུ་ཚོགས་དོ་གཞན་ཁ་ལས་ཀྱི་མི་འདི་ཚུ་ལྟ་རྟོག་འབད་འོང་ཐག་ཆོད་ག་འོང་ཐག་ཆོད་སྦེ་འདུག། ཏེ་འདི་ནང་ལུ་འོངམ་ད་ལུ་ཝའི་རྩི་རང་རྫོང་ཁག་གི་ཁ་ཐུག་ལས་སྒྲིག་ཅིག་ར་མི་ཤེས། ལམ་ལུགས་ཅིག་ར་མི་ཤེས། ཐོབ་ཐང་ཧེ་མ་ཐོབ་དགོ་མི་འདི་ཚུ་ལུ་ཤུལ་མ་ཨིན་ན་ཤུལ་མ་ཐོབ་དགོ་མི་འདི་ཚུ་ལུ་ཧེ་མ་ཨིན་མས་ཟེར་མི་ལམ་ལུགས་ཅིག་འགྱོ་ནི་གི་གནས་སྐབས་འོང་སྦེ་ར་མཇལཝ་མས། སྒྲིག་སྟེ་ང་བཅས་བཟོ་བཟོ་བ་འཇམ་ལགས། དེ་འབདཝ་ད་ལུ་འདི་ལག་ལེན་འཐབ་ད་ལུ་བཅའ་ཁྲིམས་ག་ཅི་གནས་ཏེ་ལག་ལེན་འཐབ་ནི་ཨིན་ན། འདི་ལུ་མ་གནས་པ་ཅིན་ཁྲིམས་ག་བཟུམ་ཅིག་བཀལ་ནི་ཨིན་ན། དེ་ང་བཅས་ཚུ་ལུ་ཁག་ཆེ་ཡ་ཟེར། ད་ལྟོ་ཚུན་ཚོད་བར་ན་ལུ་རྒྱལ་ཡོངས་ཚོགས་སྡེ་ནང་ལས་སྒྲིག་ལམ་རྣམ་གཞག་ལུ་བདག་འཛིན་མ་འབད་བར་སྦེ་ཁྲིམས་ཨ་ནི་བཟུམ་ཅིག་བཀལ་དགོ་ཟེར་གྱི་གསུངས་མི་མ་བྱུང་མས་ལགས། ད་ཚུ་བཀལ་མ་བཀལ། ད་རུང་ཚོགས་འདུ་གིས་ད་ལས་ཕར་རྫོང་ཁག་ཚོགས་འདུ་ཚུ་ཚོགས་པའི་སྐབས་འབྲེལ་ཕྲེང་ཚུ་ལག་ལེན་འཐབ་མ་ཆོགཔ་སྦེ་གྲོས་ཐག་བཅད་ནུག། ད་ད་ལས་ཕར་འབད་བ་ཅིན་ང་བཅས་ར་རྫོང་ཁག་ཚོགས་འདུ་ནང་འདི་ཏེ་ལོག་ཤུལ་ལས་འདི་ད་མོ་བཱའིལ་ཏེ་ནམ་རྒྱུན་མ་ན་ནམ་རྒྱུན་འདི་འབད་དེ་འབད་རུང་སུཝིཆ་ཨོཕ་རྐྱབ་སྟེ་གི་ར་ཏེ་ཨ་ནེ་སྦེ་བཞག་དགོ་ཟེར་ཞུ་ནི། རྒེད་འོག་ཚོགས་སྡེ་འབད་དེ་འབད་རུང་ཨ་ནེ་སྦེ་ར་ཨིན། ཏེ་གཞན་མི་ཁག་ཆེ་བའི་གི་ཏེ་ང་བཅས་ར་ཞལ་འཛོམས་ནང་ལས་ཕར་འབད་དེ་འབད་རུང་ཏེ་རྫོང་ཁག་གི་འགོ་འདྲེན་འཐབ་ཡོད་པའི་འདི་དང་གཅིག་ཁར་ལུ་རྒེད་འོག་གི་འགོ་འདྲེན་འཐབ་ཡོད་པའི་གི་ཏེ་ཞལ་འཛོམས་ནང་ལས་ཕར་ཡང་ང་བཅས་འགྲུལ་འཕྲིན་མོ་བཱའིལ་འདི་ཏེ་ད་ལགས་སོ་ཐོན་ནུག་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་འདི་རྒེད་འོག་ཚོགས་སྡེ་དང་ཁག་ཆེ་བའི་དུས་སྟོན་ཚུ་བརྩིས་ཏེ་གཞུང་འབྲེལ་གྱི་ཞལ་འཛོམས་ཚུ་ནང་སྒྲིག་ལམ་རྣམ་གཞག་ཚུ་གནས་དགོཔ་སྦེ་གྲོས་ཐག་བཅད་ནུག། དེ་དང་གཅིག་ཁར་རྫོང་ཁག་སྲིད་འཛིན་འགོ་དཔོན་གྱིས་ཞུ་མི་ནང་དགོས་མཁོ་དང་འཁྲིལ་ཏེ་འབྲུག་པའི་སྒྲིག་ལམ་ཆོས་གསུམ་གྱི་སྐོར་ལས་ཁ་གསལ་སྦྱོང་བརྡར་ཚུ་ཡང་བྱིན་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་རྩེ་རྟ་གདེང་རྒེད་འོག་ནང་ལུ་འཕྲལ་འཕྲལ་ར་གློག་མེ་ཤི་དོ་ཡོདཔ་ལས་ས་གནས་ཀྱི་མི་ཚུ་གློག་མེ་མེད་པར་ཉིམ་ལས་བཅད་དེ་སྦེ་སྡོད་དགོཔ་ཐོན་དོ་ཡོདཔ་ཨིན་མས། ཏེ་གནམ་བྱཱར་གྱི་དུས་ཚོད་ཁར་ལུ་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་ཤི་ཡསི་49་ལས་ཕར་བཤལ་བའི་གི་སྐབས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་དོ་ཡོདཔ་ཨིན་མས། རྣམ་རྒྱལ་རྟ་པ་གཡུས་ཚན་ནང་སྐྱེས་ལོ་52་ལང་མི་ཚེ་བཟང་སྒྲོལ་ཡག་འདི་གཞན་མི་ཚུ་བཟུམ་སྦེ་ར་གློག་མེ་མེད་པའི་དུས་ཚོད་ཁར་ཚདཔ་ནང་དཀའཝ་སྤྱད་དོ་ཡོདཔ་ཨིན་པས། དེ་གིས་སྦེ་ཁོ་གིས་དུས་ཚོད་མང་ཤོས་ཅིག་ར་ཕྱི་ཁ་ལས་ཕར་འགྱོ་སྟེ་རླུང་བསིལ་བསྡུ་དོ་ཡོདཔ་ཨིན་མས། ཉིནམ་གཅིག་ནང་ཙ་ནི་གསུམ་དེ་ཅིག་འགྱོ་ནི་ཡོད་ལགས། ཉིནམ་གཅིག་དང་ནུབ་གཅིག་ནང་ཙ་གསུམ་དེ་ཅིག་འགྱོ་ནི་ཡོད་ལགས། ཏེ་རེབ་ཅིག་སྐབས་ལུ་བདུན་ཕྲག་གཅིག་འགོརཝ་མས། རེབ་ཅིག་སྐབས་ལུ་ཞག་གསུམ་བཞི་དེ་ཅིག་འགོརཝ་མས། ཨ་ནེམ་ཅིག་འགོརཝ་མས་ཟེར་ཞུ་ནི་ཨིན་ལགས། གཡུས་ཚན་འདི་ནང་གློག་མེ་བཀྲམ་སྤེལ་འདི་ཡང་བརྟན་ཏོག་ཏོ་ག་ནི་ཡང་མེདཔ་ལས་གཞན་མི་མང་ཤོས་ཅིག་བཟུམ་སྦེ་ཚེ་བཟང་གི་ཁྱིམ་ནང་ཡང་བཞེས་སྒོ་ཚུ་ཐབས་ཤེས་ལག་ལེན་འཐབ་སྟེ་འབད་དོ་ཡོདཔ་ཨིན་མས། ཏེ་འཕྲལ་འཕྲལ་ར་གློག་མེ་ཤི་མི་གི་དཀའ་ངལ་འདི་ རྣམ་རྒྱལ་རྟ་བབས་གཡུས་ཚན་ནང་རྐྱངམ་ཅིག་མེན་པར་རྟ་སྡིངས་རྒེད་འོག་གི་གཡུས་ཚན་ག་ར་ནང་ཐོན་དོ་ཡོདཔ་ཨིན་པས། लाइन चाहिँ अहिले हामीलाई बिहान पनि ཉིནམ་གཅིག་ནང་གློག་མེ་ཚར་གཉིས་དེ་རེ་ཤི་དོ་ཡོདཔ་ལས་ཨ་ལུ་ཚུ་དཔེ་ཆ་ལྟ་ནི་ནང་ཐོ་སྦོམ་སྦེ་ཕོགཔ་མས། དེ་ཡང་ཚདཔ་ནང་འབད་བའི་སྒང་ལས་ཨ་ལུ་ཚུ་གིས་དཔེ་ཆ་ལེགས་ཤོམ་སྦེ་ལྟ་མི་ཚུགས་པས། अब धेरै प्रब्लम छ। ཆརཔ་གི་རྐྱེན་ལས་བརྟེན་ཏེ་གིས་སྦེ་ཨིན་ན་གློག་མེ་འདི་ཏེ་ཐེ་ཐེ་ར་འགྱོ། དྲོ་པ་ཁམས་ཅིག་ཁར་འོང་། ད་རུང་གྷན་ཊ་གཅིག་གཉིས་དེམ་ཅིག་འདི་ཐེ་ཐེ་སྐབས་མི་ནིཊ་གཅིག་གཉིས་དེམ་ཅིག་འདི་ལོག་འགྱོ་འོང་ལོག་འགྱོ་འོང་། གློག་མེ་མ་འོང་པར་བདུན་ཕྲག་སྦེ་ར་ལུས་པའི་སྒང་ལས་འདི་ཏེ་གློག་མེ་ཨ་ནི་ཕོན་ཅརཇ་མ་འབད་བར་ར་དེ་སྦེ་ར་བཞག་དགོ་པས་ལགས། སུཝིཆ་ཨོཕ་སྦེ་ཏེ་ལྟོ་འདི་ཚུ་གི་ཐད་ཁར་འདི་ད་རུང་མངམ་གིས་ར་གེསི་ཟེར་སྨོ་ལགས། ད་རེས་ནངས་པ་ཡོངས་གྲགས་ལུ་ཨ་ནི་གེསི་སི་ཊོབ་ནང་ལུ་སྦེ་པེ་རེ་ཤར་ཀུ་ཀར་འདི་ཚུ་སྦེ་ཨ་ནི་སྦེ་ར་བཟོ་བཟའ་དོ་ཟེར་ཞུ་ནི། ཏེ་གནད་དོན་འདི་གི་སྐོར་ལས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ཡང་གྲོས་བསྡུར་འབད་མི་དང་བསྟུན་རྟ་སྡིངས་རྒཔོ་གིས་གློག་མེ་མེད་པའི་སྐབས་སྟབས་མ་བདེཝ་ཐོན་དོ་ཡོད་པའི་སྐོར་ལས་ཞུ་བ་འབད་ནུག། རྒེད་འོག་ནང་འཁོད་ནང་ལུ་ཨེ་སི་ཅིག་ཉོ་མི་མ་ཚུགས་ཏེ་འབད་རུང་ར་ཟླཝ་གསུམ་བཞི་གི་རྒྱབ་ལས་ཧི་ཊར་བཟུམ་སྦེ་ད་ཨེ་སི་འདི་ད་ས་ཁོངས་ཏོག་སྦེ་ཐོན་ནི་མེད་པར་ཧི་ཊར་བཟུམ་སྦེ་མར་ལས་མར་ས་མཚམས་ཀྱི་ནང་ལུ་དེ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ད་རྟ་སྡིངས་རྒེད་འོག་ནང་ལུ་ར་ད་རྒེད་འོག་གི་མི་སེར་ཆ་ཁྱབ་ཏེ་རྒེད་འོག་གི་ས་གཏེར་དང་རྡོ་གཏེར་གྱི་ལཱ་འབད་མི་ཆ་ཁྱབ་ཏེ་ཚོང་དཔོན་འདི་ཚུ་ག་ར་ལུ་ཕན་ཐོགས་ནི་གི་དོན་ལུ་ཏེ་འདི་ནང་ལུ་སབ་ཨིས་ཊེ་ཤཱན་ཅིག་བཞེངས་གནང་བ་ཅིན་ཏེ་མ་འོངས་པ་ལུ་ད་འདི་ནང་ལས་ད་མི་སེར་ལུ་ཕན་པ་མི་ཐོགས་ག་ཟེར་མནོ་སྟེ་སྦེ་ཏེ་ད་རིས་ཁ་ནང་ལུ་ཞུ་དགོཔ་ཐོན་ཡི་ཟེར་ཞུ་ནི། དེ་ལུ་བསམ་ཚུལ་ཡོད་པའི་འབྲུག་གློག་མེ་ལས་འཛིན་གྱི་འཛིན་སྐྱོང་པ་གིས་ཞུ་མི་ནང་གློག་མེ་འདི་དོ་རུང་ཁ་ལས་སེང་ལྡེང་ལུ་བཀྲམ་སྤེལ་འབད་དེ་ས་གནས་ཐུ་ནུ་ཝ་ལུ་ཀེ་ཝི་33/11འབད་མི་ཡན་ལག་ལྟེ་བ་ཅིག་རྐྱབ་ནི་གི་འཆར་གཞི་ཡོད་ཟེར་ཨིན་མས། རྡོ་གཅལ་ལས་སྦེ་སེང་ལྡེང་ཐོན་ལས་སྦེ་དེ་ལས་ཡར་མར་ཐུ་ནུ་ཝ་ཨ་ནི་ས་གོ་ནང་ལུ་ང་བཅས་ཀྱིས་33/11ཀེ་ཝི་སབ་ཨིས་ཊེ་ཤཱན་འདི་རྐྱབ་ནི་གི་ང་བཅས་ཀྱི་འཆར་གཞི་ནང་ཡོད་ཟེར་ཞུ་ནི་ལགས། དེ་འབདཝ་ད་ད་ལྟོ་བཟོ་བཅོས་ཀྱི་པྲོ་ཇེཀཊ་འདི་མཇུག་མ་བསྡུ་བའི་སྒང་ལས་ཏེ་སང་ཕོད་ད་ཡང་ཅིན་2026ནང་ལུ་འདི་དེ་རུ་བ་རི་སྦེ་འདི་རྐྱབ་ནི་གི་འཆར་གཞི་འདི་ང་བཅས་ཀྱིས་བཟོ་སྟེ་ཡོད། དེ་འབདཝ་འདི་ནང་ལུ་གཏན་འཁེལ་སྦེ་ཡར་ལས་གནང་བ་གཏན་འཁེལ་སྦེ་འདི་མ་ཐོབ་ཟེར་ཞུ་ནི་ལགས། ད་རུང་ཁོ་གིས་ཞུ་མི་ནང་ད་རེས་ཧཱ་ལུ་རྐྱབ་པའི་སྒང་ཡོད་མི་སུ་ཤུགས་གློག་མེ་ལས་འགུལ་འདི་གྲུབ་པའི་སྒང་ལས་དཀའ་ངལ་འདི་སེལ་ཚུགས་ཟེར་ཨིན་མས། ཏེ་རྫོང་ཁག་ཚོགས་འདུའི་འཐུས་མི་ཚུ་གིས་དཀའ་ངལ་འདི་འབྲུག་གློག་མེ་ལས་འཛིན་གྱི་ཡིག་ཚང་ལྟེ་བ་ལུ་གཞུང་འབྲེལ་དུ་ཡི་གུ་ཅིག་བྲིས་ཏེ་སེལ་འོང་ཟེར་བའི་ཞལ་འཆམ་བྱུང་ནུག། ཏེ་ད་རེས་རྟ་སྡིངས་རྒེད་འོག་ནང་མི་རློབས་སྟོང་ཕྲག་7ལྷགཔ་ཅིག་དང་ཁྱིམ་གུང་པ་11,130ཡོདཔ་ད་འདི་ནང་གློག་མེ་འདི་ཕུན་ཚོགས་གླིང་དང་བསམ་རྩེ་དེ་ལས་དོ་རུང་ཁ་ལས་བཀྲམ་སྤེལ་འབདཝ་ཨིན་མས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ཁྲོམ་སྡེ་ནང་ལུ་དཀྲིག་ཤིང་བཙུགས་ས་གི་མཐའ་འཁོར་འདི་འགྲོ་སོང་དངུལ་ཀྲམ་ས་ཡ་10བཏང་ཞིནམ་ལས་རྐང་སྟོང་སྦེ་འགྱོ་མི་དང་ལུས་སྦྱོང་འབད་མི་དེ་ལས་རྐང་འཁོར་བཏང་མི་ཚུ་གི་ལམ་འདི་ཉེན་སྲུང་དང་ལྡན་པའི་གི་ཁར་ལུ་སྟབས་བདེ་ཏོག་ཏོ་བཟོ་ཡོདཔ་ཨིན་མས། ཨིན་རུང་ལམ་ཀི་ལོ་མི་ཊར་ཕྱེད་དང་གཉིས་ལྷགཔ་ཅིག་ནང་ལུ་གློག་མེ་མ་བཙུགས་པར་ཡོདཔ་ལས་མཐུན་རྐྱེན་འདི་ལག་ལེན་འཐབ་མ་ཚུགས་པར་འདུག། དེ་གིས་སྦེ་མི་སེར་ཚུ་གིས་ལམ་བདའ་སྟེ་སྦེ་གློག་མེ་བཙུགས་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་སྡེ་ནང་མི་ཚུ་ལམ་འགྲུལ་འབད་སའི་ས་གོ་འདི་ཡོངས་གྲགས་ཅན་ཅིག་ལུ་འགྱུར་ཏེ་ཡོད་རུང་ལམ་བདའ་གློག་མེ་མེད་མི་ལུ་བརྟེན་དམིགས་བསལ་གྱིས་དྲོ་པ་ཧ་སག་དང་ཕྱི་རུ་ལུས་སྦྱོང་འབད་མི་ཚུ་ལུ་ཉེན་སྲུང་གི་ཚ་གྱང་ཡོདཔ་སྦེ་བཤད་ཅི། मान्छेहरूलाई अलिकति अझै ཁྲོམ་ལམ་བདའ་སྟེ་མེ་ཡོད་པ་ཅིན་མི་ཚུ་ཕྱི་རུ་དང་དྲོ་པ་ཧ་སག་ལུས་སྦྱོང་འབད་མི་འོང་ནི་མས། ཏེ་མེ་མེད་པའི་སྒང་ལས་འཕྲལ་འཕྲལ་ར་ས་གནས་འདི་ནང་གླངམོ་ཆེ་ཚུ་འོང་དོ་ཡོདཔ་ལས་མི་ཚུ་ཕྱི་རུ་དང་དྲོ་པ་ཧ་སག་ལུས་སྦྱོང་འབད་བར་འོང་མི་ཚུགས་པས། छिटै यिनीहरूलाई घरतिर गइहाल्छ नि त। བཙུགས་ཚུགས་པ་ཅིན་འདི་ཏེ་མི་སྡེ་ལུ་ཕན་ཐོགས་ནི་མས་ལགས། ག་ཅི་སྨོ་ཟེར་བ་ཅིན་ད་གནམ་བྱཱར་འབདཝ་ད་ལུ་ཏེ་ཨ་ནི་སྦུལ་རེ་ཐོན་ནི་ཉེན་ཁ་འདུག། དེ་ལས་དེ་མེན་ཚེ་ལས་ང་བཅས་ཀྱིས་ཨ་ནི་འབུཔ་འཇོམས་མི་རེ་ཡོད་རུང་ང་བཅས་ཀྱིས་མི་མཐོང་པས་ལགས། ཏེ་ལམ་འགྱོཝ་ད་ཨ་ཙི་ཧིང་སངས་ས་སྦེ་མཐོང་ནི་མས་ཟེར། ཡོད་པ་ཅིན་འདི་བཙུགས་ཚུགས་པ་ཅིན་འདི་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ལགས། གློག་མེ་འདི་མགྱོགས་སུ་ཅིག་སྦེ་བཙུགས་ཚུགས་པའི་རེ་བ་ཡོདཔ་ད་དེ་ཡང་འཕྲལ་ཁམས་ཅིག་ཁར་ཁྲོམ་སྡེའི་ཚོགས་སྡེ་ཚོགས་པའི་སྐབས་ཁྲོམ་གྱི་མི་ལམ་འདི་དང་གློག་མེ་བཙུགས་ནི་སྦེ་ཐག་བཅད་ཡོདཔ་ཨིན་མས། དེ་གིས་སྦེ་མི་སེར་ཚུ་གིས་མཐུན་རྐྱེན་འདི་ནམ་ར་འབད་རུང་ཉེན་སྲུང་དང་ལྡནམ་སྦེ་ལག་ལེན་འཐབ་ཚུགས་ནི་ཨིན་མས། ཕྱི་རུ་ཡང་ཏེ་ཨ་ཙི་ཙི་ལམ་འགྱོ་ཚུགས་ནི་དེ་ལས་ཏེ་ང་བཅས་སི་ཊི་རིཊ་ལའིཊ་ཅིག་ཏེ་དེ་འཕྲལ་ལས་ར་ཏེ་བཙུགས་ནི་གི་ཡང་མནོ་བསམ་ཅིག་བཏང་དོ། ཨ་ནི་ཅིག་ང་བཅས་དེ་འཕྲལ་ལས་ར་ཏེ་ང་བཅས་ཟད་འགྲོ་ཨ་ཙི་ཙི་ག་དེ་དྲག་དྲག་ཨ་ཙི་ཙི་ཉུང་སུ་ཙམ་ཅིག་སྦེ་ཏེ་བཏང་སྦེ་ཏེ་གློག་མེ་བཙུགས་ནི་གི་ང་བཅས་ཐབས་ཤེས་འབད་ནི་གི་ཏེ་ད་རེས་འཆར་གཞི་ཅིག་བསྒྲིགས་ཏེ། ཏེ་དགེ་ལེགས་ཕུག་ཁྲོམ་སྡེ་གི་ས་ཆ་ཨེ་ཀར་50ལྷགཔ་ཅིག་མི་ལམ་འདི་སྤྱི་ལོ་2022ལུ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་སྨན་ཁང་ནང་ལུ་ཁྲག་རྩའི་རྐྱབ་ནི་གི་འཕྲུལ་ཆས་མེདཔ་ལས་ཁྲག་རྩའི་རྐྱབ་དགོ་མི་ནདཔ་ཚུ་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཏེ་བཀྲ་ཤིས་སྒང་ལས་ནདཔ་ཅིག་མོ་རའི་རྨགཔ་དང་གཅིག་ཁར་ལུ་མོང་སྒར་སྨན་ཁང་གི་མགྲོན་ཁྱིམ་ནང་ལུ་སྨན་བཅོས་འབད་སྡོད་དེ་སྦེ་ལོ་བརྒྱད་ལང་དོ་ཡོདཔ་ཨིན་མས། དེ་འབདཝ་ལས་སྐྱེས་ལོ་6ལང་མི་ཁོང་གི་བུམོ་འདི་ སྤུན་ཆ་གཅིག་དང་གཅིག་ཁར་ལུ་བཞག་དོ་ཡོདཔ་ད་ཏེ་སྐྱེས་ལོ་19ལང་མི་མིག་གི་དབང་པོ་ལུ་ཐོ་ཕོག་མི་བུ་འདི་ཏེ་མོ་ཁོ་ར་རྐྱངམ་གཅིག་སྦེ་བིས་གདོང་རྒེད་འོག་ས་གླིང་གཡུས་ཚན་ནང་ལུ་སྡོད་དོ་ཡོདཔ་ཨིན་མས། སྐྱེས་ལོ་48ལང་མི་ཚེ་རིང་ཆོས་སྒྲོན་དང་མོ་རའི་རྨགཔ་བསྟན་འཛིན་བཟང་པོ་གཉིསཔོ་འདི་སྨན་བཅོས་འབད་ས་ལས་ལོག་སྟེ་གཡུས་ཁ་ལུ་ཁོང་རའི་བུ་དང་བུམོ་འདི་བལྟ་བར་ལྷོད་ནུག། ཁོང་གཉིས་ལུ་ཨ་ལུ་བཞི་ཡོདཔ་ད་ད་རེས་ཨ་ལུ་གཅིག་སློབ་ཕྲུག་དང་གཞན་མི་འདི་ཐིམ་ཕུག་ལུ་སྡོད་དོ་ཡོདཔ་ཨིན་མས། ཁོང་བཟའ་ཚང་གཉིས་མོང་སྒར་སྨན་ཁང་ནང་བདུན་ཕྲག་རེ་ནང་ཚར་གཉིས་ཁྲག་ཚད་རྐྱབ་པར་མ་འགྱོ་བའི་ཧེ་མ་ཉིནམ་གཅིག་དང་གཉིས་དེ་ཅིག་ཨ་ལུ་ཚུ་དང་གཅིག་ཁར་སྡོད་དོ་ཡོདཔ་སྦེ་བཤད་ཅི། ཏེ་ཁོང་གི་གཡུས་ཁ་ལས་མོང་སྒར་ཚུན་ཀི་ལོ་མི་ཊར་130དེ་ཅིག་གི་ས་ཁར་སྣུམ་འཁོར་ནང་འགྱོ་དགོཔ་ལས་དེ་གི་ཟད་འགྲོ་ཡང་སྦོམ་སྦེ་ར་གནས་དོ་ཡོདཔ་ལས་ཁོང་གཉིས་ཀྱིས་ཁྱིམ་ནང་ལུ་ཟླཝ་རེ་ནང་ཚར་གཅིག་དང་གཉིས་དེ་ཅིག་ལས་བརྒལ་འགྱོ་མི་ཚུགས་པས་ཟེར་ཨིན་མས། དེ་གིས་སྦེ་ཨ་ལུ་ཚུ་སྤུན་ཆ་ཚུ་དང་གཅིག་ཁར་བཞག་སྟེ་དུས་ཚོད་མང་ཤོས་ཅིག་མོང་སྒར་སྨན་ཁང་གི་རྒན་ཁྱིམ་ནང་སྡོད་དོ་ཟེར་ཨིན་མས། དེ་དང་གཅིག་ཁར་རྨགཔ་བསྟན་འཛིན་ཡང་ཁོ་རའི་ཨམ་སྲུ་སྨན་ཁང་ནང་བསྐྱལ་ནི་དང་ཉིན་ལྟར་གྱི་ཟད་འགྲོ་ཚུ་བཏང་ནིའི་དོན་ལུ་ལཱ་འབད་མ་ཚུགས་པར་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། ང་བཅས་ཁྲག་ཚད་རྐྱབ་ནི་གི་དུས་ཚོད་དྲོ་པ་ཐོབ་པ་ཅིན་ཕྱི་རུ་ཆུ་ཚོད་10དེ་ཅིག་ལས་བརྒལ་ཁྱིམ་ནང་འགྱོ་མི་ཚུགས། ཁྱིམ་ནང་ཡང་དུས་ཡུན་ཆུ་ཚོད་2དང་3དེ་ཅིག་འགྱོ་དགོ། ཏེ་དུས་ཚོད་ཁར་འགྱོ་མ་ཚུགས་པ་ཅིན་ཉལཝ་ལུ་སྟབས་མ་བདེཝ་མི་ཐོན་ག་མནོ་ཚ་གྱང་ལངམ་མས། དུས་ཚོད་ཕྱིས་སོང་རུང་གཟུགས་སྦོ་ནི་དང་བུང་བཏང་ནི་དང་ལེན་ནི་གི་དཀའ་ངལ་འབྱུངམ་མས། ང་བཅས་ར་སྨན་བཅོས་འབད་བའི་སྒང་ལས་རེ་ཅིག་སྐབས་ཨ་ལུ་ཚུ་བཞེས་སྒོ་མེད་པར་ལུསཔ་མས། དེ་གིས་སྦེ་སྤུན་ཆ་ཚུ་ལུ་ཨ་ལུ་ཚུ་བཞེས་སྒོ་ལེགས་ཤོམ་སྦེ་བྱིན་ཟེར་སླབ་དོ། ནདཔ་ཚེ་རིང་ཆོས་སྒྲོན་དང་མོ་གི་བཟའ་ཚང་བཟུམ་སྦེ་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ཁྲག་ཚད་རྐྱབ་པར་འོང་མི་ནདཔ་མང་ཤོས་ཅིག་ལུ་ཁོང་རའི་སྟབས་བདེཝ་མ་བདེཝ་དང་ཚ་གྱང་ཚུ་ཡོདཔ་སྦེ་བཤད་ཅི། གཡུས་ཁ་ལུ་ཨ་ལོ་ཆུང་ཀུ་ཚུ་ཡོདཔ་ལས་ངེའི་ཨམ་སྲུ་འདི་ངེ་གི་ནད་གཡོག་སྦེ་འོང་ནི་ལུ་སྟབས་བདེ་ཏོག་ཏོ་ཅིག་མེད། མོ་གིས་ཨ་ལོ་ཚུ་སློབ་གྲྭ་ནང་བཏང་དགོཔ་མ་ཚད་ཁྱིམ་ནང་གི་ལཱ་གཡོག་ཚུ་ཡང་འབད་དགོཔ་ལས་ཚ་གྱང་ལང་དགོ་པས། དེ་འབདཝ་ལས་ནཱ་སྨན་བཅོས་འབད་དེ་ང་ར་རྐྱངམ་གཅིག་སྡོདཔ་ཨིན། ཏེ་འཕྲལ་འཕྲལ་ཁྲག་ཚད་རྐྱབ་པའི་གི་སྐབས་ལུ་མགུ་ཏོ་ན་ནི་དང་འཕྲལ་འཕྲལ་མགུ་ཡུ་འཁོརཝ་མས། དེ་ང་ཆ་རོགས་ཚུ་ལུ་སླབ་དོ་ཡོདཔ་མ་ཚད་བཞེས་སྒོ་ཚུ་ཡང་ཆ་རོགས་ཚུ་གིས་སྦེ་བཟོ་བྱིན་དོ། ཏི་རུ་ལངམ་སྦེ་མེད་པ་ཅིན་ང་བཅས་ཀྱིས་ཁྱིམ་ནང་འགྱོ་ཚུགས་པར་ལཱ་ཁག་བཏངམ་མས། དེ་གིས་སྦེ་ཁྱིམ་ནང་ཟླཝ་5དང་6 གི་བར་ན་ཚར་རེ་ལས་བརྒལ་འགྱོ་མི་ཚུགས་པས། ཁྱིམ་ནང་ལྷོད་པའི་སྒང་ལས་ཁྱིམ་མཐའ་བསྐོར་ཏེ་རྩྭ་དང་ཧེ་དུ་ཚུ་གིས་གང་སྟེ་བལྟ་ར་མི་ཚུགས་པས། ཏེ་བཀྲིས་སྒང་སྨན་ཁང་ནང་ལུ་ར་ཁྲག་ཚད་རྐྱབ་ནི་གི་འཕྲུལ་ཆས་ཡོད་པ་ཅིན་ང་བཅས་ལུ་སྟབས་བདེ་ནི་མས། ཁྱིམ་ནང་གི་ལཱ་ཡང་འབད་ཚུགས་ནི་མས། ང་བཅས་ར་སྣུམ་འཁོར་མེདཔ་ལས་ཕམ་ཚུ་དང་གཅིག་ཁར་སྡོད་མ་ཚུགསཔ་མ་ཚད་ཆད་པར་ཡང་འགྱོ་མི་ཚུགས་པས། དེ་འབདཝ་ལས་བདུན་ཕྲག་གཅིག་ནང་ཚར་གཉིས་ཁྲག་ཚད་རྐྱབ་ནིའི་དོན་ལུ་སྨན་ཁང་ནང་ལུ་ར་སྡོད་དགོཔ་ཐོནམ་མས། ཏེ་བཀྲ་ཤིས་སྒང་ལུ་སྨན་བཅོས་འབད་ནི་གི་འཕྲུལ་ཆས་ཡོད་པ་ཅིན་ཁྱིམ་ནང་འཕྲལ་འཕྲལ་ར་འགྱོ་ཚུགས་ནི་མས་ཟེར་མནོཝ་མས། ཏེ་ད་རེས་ནངས་པ་མོང་སྒར་སྨན་ཁང་གིས་བཀྲ་ཤིས་སྒང་ལས་ཁྲག་ཚད་རྐྱབ་དགོ་མི་ནདཔ་18རྩིས་ཏེ་བཀྲ་ཤིས་གཡང་རྩེ་དང་ཉེ་འདབས་ཀྱི་ས་གནས་ཚུ་ནང་ལས་ནདཔ་40ལུ་ཁྲག་ཚད་རྐྱབ་ནི་གི་ཞབས་ཏོག་བྱིན་དོ་ཡོདཔ་ཨིན་མས། དེ་སྒང་ནདཔ་ལ་ལུ་ཅིག་སྤུན་ཆ་ཚུ་དང་གཅིག་ཁར་སྡོད་དོ་ཡོད་རུང་ལ་ལུ་ཅིག་ཏི་རུ་གི་དཀའ་ངལ་ཡོད་ནི་དེ་གིས་སྨན་ཁང་གི་རྒན་ཁྱིམ་ནང་བཟའ་ཚང་ཚུ་དང་གཅིག་ཁར་སྡོད་དོ་ཡོདཔ་ཨིན་མས། ཨིན་རུང་སྨན་ཁང་གི་ཁ་ཐུག་ལས་ནདཔ་ཚུ་ལུ་བཞེས་སྒོ་ཚུ་བྱིན་དོ་ཡོདཔ་ལས་དེ་གིས་ནདཔ་ཚུ་གི་དཀའ་ངལ་སེལ་ནི་ལུ་ལྷན་ཐབས་འབད་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་འཕྲལ་ཁམས་ཅིག་ཁར་བཀྲ་ཤིས་སྒང་གི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཁྲག་ཚད་རྐྱབ་ནི་གི་འཕྲུལ་ཆས་ཅིག་འཕྲལ་མགྱོགས་ར་དགོ་པའི་སྐོར་ལས་གསུང་གྲོས་བྱུང་ནུག། དེ་ཡང་སྨན་ཁང་གི་བདག་སྐྱོང་གིས་རྒྱལ་ཡོངས་གསོ་བའི་ཞབས་ཏོག་ལུ་ད་རེས་ཀྱི་རྩིས་ལོ་ནང་ལུ་ར་ཁྲག་ཚད་རྐྱབ་ནི་གི་འཕྲུལ་ཆས་བཙུགས་དགོ་པའི་གྲོས་འཆར་ཕུལ་ནི་སྦེ་ཐག་བཅད་ཡོདཔ་ཨིན་མས། དེ་དང་གཅིག་ཁར་བཀྲ་ཤིས་སྒང་དང་ཉེ་འདབས་ཀྱི་ས་གནས་ནང་ལས་ཕར་ནདཔ་གི་གྱངས་ཁ་ག་དེམ་ཅིག་འདུག་ག་བལྟ་དོ་ཡོདཔ་ཨིན་མས། ཏེ་ད་རེས་ཤར་ཕྱོགས་ལུང་ཕྱོགས་ནང་ལུ་ཁྲག་ཚད་རྐྱབ་ནི་གི་ཞབས་ཏོག་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལས་རྐྱངམ་ཅིག་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སྐྱེས་ལོ་20མན་ཆད་འབད་མི་འབྲུག་པའི་གི་རྒྱལ་ཡོངས་ཀྱི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་གྱིས་སྤྱི་ལོ་2025ལོའི་སྐྱེས་ལོ་20མན་ཆད་འབད་མི་AFC གི་གོ་སྐབས་རྩེད་འགྲན་ནང་ལུ་གྲལ་ཁར་གཏོགས་ནི་ཨིན་མས། དེ་གི་དོན་ལུ་འབྲུག་པའི་སྡེ་ཚན་འདི་ད་རེས་ཝེཊ་ནམ་ལུ་སོང་ནུག། ཏེ་འབྲུག་པའི་གི་སྡེ་ཚན་འདི་ཝེཊ་ནམ་དང་སི་རི་ཡ་དེ་ལས་བེང་ག་ལ་དེཤ་དང་གུ་ཨམ་གྱི་སྡེ་ཚན་དང་གཅིག་ཁར་ལུ་སྡེ་ཚན་ཀ་པའི་ནང་ལུ་ཚུད་དེ་འབད་འདུག། ད་རེས་ཀྱི་འགྲན་བསྡུར་ནང་ལུ་རྐང་རྩེད་སྡེ་ཚན་45ཚུ་སྡེ་ཚན་10ལུ་བགོ་ཡོདཔ་ཨིན་མས། ཏེ་འབྲུག་པའི་གི་སྡེ་ཚན་གྱིས་རྩེད་འགྲན་འགོ་དང་པ་ར་གཟའ་ཉིམ་གི་ཚེ་གུ་ཨམ་གྱི་སྡེ་ཚན་དང་གཅིག་ཁར་ལུ་འབད་ནི་ཨིནམ་ད་གོ་སྐབས་ཀྱི་རྩེད་འགྲན་འདི་ཡང་སྤྱི་ཟླ་འདི་གི་སྤྱི་ཚེས་21ལས་29ཚུན་འགོ་འདྲེན་འཐབ་ནི་ཨིན་མས། ཏེ་སྡེ་ཚན་ཁག་ཚུ་ནང་ལས་རྒྱལ་ཁ་ཐོབ་མི་སྡེ་ཚན་དང་ཨང་གཉིས་པ་ཐོན་མི་ཚུ་གི་གྲས་ལས་སྡེ་ཚན་དྲག་ཤོས་ལྔ་གིས་སང་ཕོད་སྤྱི་ཟླ་གཉིས་པའི་གི་སྤྱི་ཚེས་6ལས་ཏེ་23ཚུན་འགོ་འདྲེན་འཐབ་ནི་སྦེ་ཡོད་མི་མཐའ་དཔྱད་ཏེ་རྩེད་འགྲན་ནང་ལུ་ལྷོད་ནི་ཨིན་མས། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ད་རེས་ཐིམ་ཕུག་ལུ་སྦེ་RTC FC དང་དར་དཀར་ཡུ་ནའི་ཊེཌ་FC གི་བར་ན་ལུ་རྩེད་འགྲན་འབད་ནུག། དེ་ཁར་ལུ་གོལ་4 དང་1སྦེ་RTC FC གིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་དང་གཅིག་ཁར་ཤུལ་མའི་གི་རྩེད་འགྲན་དེ་སྤྱི་ཟླ་འདི་གི་སྤྱི་ཚེས་25 གི་ཚེ་བསམ་རྩེ་ལུ་སྦེ་བསམ་རྩེ་FC དང་བསྟན་སྲུང་FC གི་བར་ན་ལུ་རྩེད་འགྲན་འབད་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་ཚུ་ཚར་ཞུ་གེ། རྩི་རང་གི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་རྫོང་ཁག་འདི་ནང་ལུ་གཞུང་འབྲེལ་གྱི་ཞལ་འཛོམས་དང་དུས་སྟོན་ཚུ་ནང་ལུ་སྒྲིག་ལམ་རྣམ་གཞག་ལུ་གཙོ་བོ་བཏོན་དགོཔ་འདུག་ཟེར་ཨིན་མས། སྐྱེས་ལོ་21མན་ཆད་འབད་མི་འབྲུག་པའི་རྒྱལ་ཡོངས་ཀྱི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་གྱིས་སྐྱེས་ལོ་21མན་ཆད་འབད་མི་AFC གི་གོ་སྐབས་རྩེད་འགྲན་ནང་ལུ་གྲལ་ཁར་གཏོགས་ནི་གི་དོན་ལས་ཝེཊ་ནམ་ལུ་སོང་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་བརྒྱད་པའི་གི་ཚེས་14གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བཀོད་ནི་དང་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཞིང་ཁ་ལུ་སོན་བཏབ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཏེ་དེ་ལས་དྲོ་པ་གི་ཆུ་ཚོད་8དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་གི་ཚེས་15གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ལྷ་སྲུང་གསོལ་ནི་དང་རིམ་གྲོ་འབད་ནི་དགོན་ལམ་ནང་ལུ་འཛུལ་ནི་དང་ཆོས་འཆད་ཉན་འབད་ནི་གོ་གནས་གསརཔ་བཀོད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་དེ་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གནམ་བཟང་ངན་དང་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ་ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་རྒེད་འོག་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་ creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་དགུ་པའི་སྤྱི་ཚེས་18ལས་ཁལ་གཅིག་གཉིས་ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་བརྒྱད་པ་སྔ་མའི་25ལས་ཕྱི་མའི་ཚེས་1ཚུན་ཚོད་དང་སྤྱི་ཟླ་དགུ་པའི་སྤྱི་ཚེས་27ལས་སྤྱི་ཟླ་10པའི་སྤྱི་ཚེས་3ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100ལྷགཔ་ཅིག་གིས་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་བཞེས་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892 དང་1751741ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་ཁལ་གཅིག་གཉིས་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་དགུ་པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱི་སྐུ་ལུ་གཙོ་བཏོན་ཏེ་གིས་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱི་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱི་གནམ་ལོ་2018ལུ་འགོ་བཙུགས་ཏེ་གིས་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ་ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱི་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད་ད་ང་བཅས་ཀྱི་རོགས་ཀྱིས་ང་བཅས་ཀྱི་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱི་ཨ་ནི་སྦེ་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར་ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གིས་འབད་ཞུ་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུང་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་ཏེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་ད་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་སྦྱིན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་གནང་ཡི་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཅི་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ད་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གིས་འགོ་བཙུགས་བཙུགསཔ་ཨིན་ན་དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་འདི་ཚུ་གིས་ག་གིས་ཨིན་ཏེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱི་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ལགས། ལགས། 22000 བསྐྱིས་སྦེ་ནུམོ་ལས་བསྐྱིས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་22000འགོ་བཙུགསཔ་ད་ལུ་ལགས། ད་10000འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱི་ལགས། 10000འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེ་ཤོ་ཟེར་མི་ཅིག་འདུག་པ་ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་གཟུགས་ཀྱི་ཟེར་སྨོ་ཤིག་ལགས། ལགས། དེ་ལས་སྤྱན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གིས་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གིས་10000འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་ཝའི་ཨ་ནི་10000འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ཧེ་ལགས། ཏེ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོ་སྟོང་ཕྲག་10་འདི་ལས་སྟོང་ཕྲག་12་ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གིས་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱེལ་མ་བྱིན་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གིས་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས་ད་མར་ཨིན་ཌི་ཡ་ལུ་འགྱོ་ཇ་ཁང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཙི་ཨ་ནི་སྦེ་འབད་ནི་དེ་མར་ཇ་ཁང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་གོང་ཨ་ཙི་ཁེ་སྦེ་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའི་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་གཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་གིས་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའི་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་བོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའི་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་གཅིག་དྲིས་ད་ཡི་ལགས། ཝའི་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་ཡང་1800་ཨིན་ན་2000་ཨིན་ན་ཅིག་སླབ་དེས་ལགས། ལགས། ཝའི་ཏེ་ངེའི་སྟོང་ཕྲག་10་གི་ད་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ངེའི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་གསར་བརྗེ་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་ཐངས་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་ཐངས་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོ་ནེམ་ཅིག་ར་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་ཏེ་ལགས། ཡ་ད་ཆུ་ཕར་ཁ་ལུ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་འདི་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གིས་སྦེ་ལོག་སྟེ་ད་འཕྲོ་མཐུད་དེ་འབད་དགོ་པས་ཟེར་མནོ་སྟེ་གིས་འདུག་མནོ་སྟེ་གིས་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་འདི་སིལ་སྙན་དང་བེ་རི་བཏོན་འབག་འབག་ཡི་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས་སོ། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་དེ་ལས་ཡར་ད་འགོ་བཙུགས་ཏེ་གིས་སྦེ་ཏེ་ང་བཅས་གཉིས་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་འབད་དེ་ལས་ཏེ་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གིས་སྦེ་སྐུ་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི་ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་ནི་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་ཇ་ཁང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་འདི་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་འདི་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་འདི་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནཱ་སྡོད་པ་ཅིན་ཕར་སོང་ཟེར། ཕར་སྡོད་པ་ཅིན་ཏེ་མར་སོང་ཟེར། དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འདྲཝ་ཅིག་འབད་བ་ཅིན་རང་སོ་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རུང་གཞུང་གིས་ང་བཅས་ཀྱི་ ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏིག་ཐང་ལུ་ཨ་ནི་སྦེ་གཞི་བཅའ་སྟེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ད་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ཡོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གིས་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱིས་ཡར་ལས་ཀྱི་ས་ལིསི་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གིས་སྦེ་ད་རིས་འབདཝ་ད་ལོ་དྲུག་དེ་ཅིག་ཞུ་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གིས་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡ་གི་མུ་ཏིག་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ལགས། ད་ཨ་ནཱ་ལས་རོགས་ས་ང་བཅས་ཀྱིས་ལིསི་ནང་ལིསི་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གིས་སྦེ་ད་ཡར་ལོ་གསུམ་ལང་ནི་འབད་དོ་ལགས། ད་ལྟོ། ལགས། ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཟེར་ཞུ་དོ་ལགས། ལགས། ད་རོགས་ཀྱིས་ཀོན་སི་ཊརཀ་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་སྦེ་རོགས་ཀྱིས་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ད་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཟེར་ཞུ་དོ། ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནཱ་གི་ཏེ་ད་ལྟོ་གསུངས་མི་ད་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱིར་བཏང་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གི་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱི་ག་ར་སྤྱི་རུབ་ཀྱི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལཱ་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018ལས་འགོ་བཙུགས་ཏེ་གི་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙ་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གི་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མེད། ད་ང་བཅས་ལཱ་འབད་མི་ཟེར་མེད་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་ར་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ཨ་ནི་སྦེ་འཐོན་དགོ་ཟེར་རྩ་འགེངས་སྦེ་འཐོན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གི་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གི་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ལགས། ད་ཏིག་ཏིག་ཐོན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་རྒྱ་ཡི་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག། ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་ ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་འདི་ཡང་ད་རུང་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་འདི་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་ཀྱི་དགོ་པས་ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པར་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་རྒྱབ་ཁར་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་རྒྱབ་ཁར་བཅུག་བཞག་ནི་མེད་པར་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲི་སྟེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་པ་ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་པ་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་བྱིན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས། ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་པ་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་འདི་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ད་ཨ་ནཱ་ལུ་ཚོང་ལམ་གྱི་ཨ་ནཱ་ལུ་འགྱོ་དགོ་པས། འདི་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་རང་ད་ང་བཅས་ཀྱི་སྐུ་འདི་ཨིན་ལགས། ད་སྐུ་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལུ་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལས་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཟེར་ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་སྐུ་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་སྐུ་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོང་ནུག་ཟེར་ཞུ་ནི་ལགས། ང་བཅས་སྐུ་གི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་དངུལ་མ་འགྲོ་འགྲོ་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ལས་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གིས་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་སྐུ་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གི་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ད་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་དེ་ནང་ལུ་འབད་ཚུགས་པའི་གི་དེ་ཚུ་བཟོ་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་སྐུ་བཟོ་དོ་ཟེར་ཞུ་ནི་ལགས། ད་མེན་སྐུ་ཟེར་ད་ང་བཅས་ཀྱི་ཨ་ནི་ལགས། ད་ང་བཅས་ས་སྐུ་འདི་ད་རྡོ་སྐུ་ཟེར་ཅིག་ཨིན་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མི་ཤིང་གིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ལས་ཏེ་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ལས་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ནང་ལུ་སྐུ་རྟེན་གསུང་རྟེན་ཡང་མེདཔ་སྦེ་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་ཡང་མ་གྲུབ་ནུག་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་འདི་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅེསི་ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅེསི་བཟུམ་ཅིག་འབད་བ་ཅིན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁ་མེད་ལ་རུང་བཙུགས་བཏང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉིམ་ཡང་མངམ་དགོ། དེ་སྒང་ལས་འདི་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མེ་ཤིན་གྱིས་བཟོ་འབད་འབད་ནི་དེ་གིས་མོར་གྱིས་བཟོ་བཏང་པའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ལས་ཚུར་ད་ཨ་ནི་ཕབ་ཞིནམ་ལས་དེ་ལས་ང་བཅས་ནི་གིས་ད་སྐུ་རེ་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས་ཚོང་ཁང་འདི། ཨ་ནཱ་ལས་ད་མི་འདི་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཅིག་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རེས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ཏེ་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་བོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་བོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་པ་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་པ་ལགས། ད་ཨ་ནི་འཆར་གཞི་བརྩམས་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། དེ་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་ཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་འབད་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོསི་ཊྲེ་ལི་ཡ་མ་ད་ཡར་འབད་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོསི་ཊྲེ་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབག་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ཏེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ཏེ་35དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རིས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངམ་ཨིན་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གི་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གི་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་ཨིན་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་ཞུ་ཅི་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཡི་ཟེར་སླབ་མི་གི་འདི་ཚུ་མཇལ་མས་ལགས། ཚོང་ནང་མར་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པར་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པར་ཞིནམ་ན་ང་བཅས་ཀྱི་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལཱ་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ད་ང་བཅས་ཀྱི་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱི་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ན་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ན་ཕྱག་ལེན་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཚོང་ལཱ་འགོ་བཙུགས་ཏེ་གི་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལང་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏེ་ལོ་རྐྱབ་དགོ་ཏེ་མི་35དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་མའི་གི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད། ལགས་བཀའ་དྲིན་ཆེ་ལགས། ད་ཞུ་ནི་ཅིག་ཨ་ནི་འདི་ད་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གི་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱིས་ དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་ར་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱིས་གཙོ་གཙོ་ར་ང་བཅས་ཀྱིས་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱི་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་འཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གིས་སྦེ་ང་བཅས་ཀྱི་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱི་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལུ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱིས་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐོན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལུ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལུ་ཡང་ཡོད་ཟེར་ཞུ་དོ་ལགས། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ་ལགས། ལ་ལུ་ཚུ་གི་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གི་མ་པ་དང་ཨམ་ཆི་མ་པ་དང་ཨམ་སྲུ་འདི་ཁ་གྱེས་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གི་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལུ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གི་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གི་འབད་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་ཟ་དགོ་པས་སྡོད་དགོ་པས་ཟེར་མེན་པར་ཞིནམ་ལས་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལགས་ཨ་ནི་སྦེ་ལྟ་ནི་མེན་པར་ཞིནམ་ལས་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གི་སྦེ་ང་བཅས་ལཱ་འབད་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་དེ་ནང་ལུ་ཏེ་དྲི་ལན་འདི་ཚུ་འབད་དེ་གི་སྦེ་ད་དེ་ནང་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་མཛད་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་བྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གི་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གི་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ་ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒྱལ་ཡོངས་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་དགོས་མཁོ་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་དགུ་པའི་སྤྱི་ཚེས་18ལས་22ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་བརྒྱད་པ་སྔ་མའི་25ལས་ཕྱི་མའི་ཚེས་1ཚུན་ཚོད་དང་སྤྱི་ཟླ་དགུ་པའི་སྤྱི་ཚེས་27ལས་སྤྱི་ཟླ་10པའི་སྤྱི་ཚེས་3ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100ལྷགཔ་ཅིག་གིས་ཚེས་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་ཞལ་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་2023388921་751741་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་དགུ་པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་21དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་ སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལོག་སྟེ་ར་སོ་ནམ་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་གསར་གཏོད་གྲོས་འཛོམས་ནང་ལུ་འཛམ་གླིང་ནང་འཁོད་ལས་འགོ་ཁྲིདཔ་དང་གསར་གཏོད་འབད་མི་ཚུ་འོང་ནི་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་སིང་ག་པོར་ལུ་ཨེ་ཤི་ཡ་གི་དབུ་ཁྲིད་པའི་གི་ཞལ་འཛོམས་དང་ནིའུ་ཡོག་ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་ལུ་གསུང་བཤད་གནང་ནི་ཨིན་མས། སྐྱེས་ལོ་21མན་ཆད་འབད་མི་འབྲུག་པའི་གི་རྐང་རྩེད་སྡེ་ཚན་གྱིས་སྐྱེས་ལོ་21མན་ཆད་འབད་མི་AFCགི་གོ་སྐབས་རྩེད་འགྲན་ནང་ལུ་གྲལ་ཁར་གཏོགས་ནི་གི་དོན་ལས་ཝེཊ་ནམ་ལུ་སོང་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་སྦེ་ཞུ་གེ། འབྲུག་ལུ་འགོ་འདྲེན་འཐབ་ནི་སྦེ་ཡོད་མི་Bhutan Innovation Forumཟེར་མི་འབྲུག་གསར་གཏོད་ཀྱི་གྲོས་འཛོམས་ནང་ལུ་འགོ་ཁྲིདཔ་དང་གསར་གཏོད་འབད་མི་མ་རྩ་གཞི་བཙུགས་འབད་མི་དང་ཚོང་ལཱ་འབད་མི་དེ་བཟུམ་སྦེ་ཚན་རིག་ཁྱད་ཆོས་དང་རྟགས་མ་ཐོབ་མི་དེ་ལས་སྒྱུ་རྩལ་མཁནམ་ཚུ་བརྩིས་ཏེ་འཛམ་གླིང་ནང་ཡོངས་གྲགས་ཅན་གྱི་གསལ་བཤད་པ་80ལྷགཔ་ཅིག་འོང་ནི་ཨིན་མས། དེ་ཁར་ལུ་དྲན་ཤེས་དང་སྙིང་རྗེ་དེ་ལས་གསར་གཏོད་དང་འབྲུག་ལུ་ཚོང་འབྲེལ་གྱི་གོ་སྐབས་གསརཔ་ཚུ་ངོས་འཛིན་འབད་ནི་ཚུ་བརྩིས་ཏེ་སྦེ་གནད་དོན་ཁག་ཚུ་གུ་ལུ་གྲོས་བསྡུར་འབད་ནི་ཨིན་མས། ཏེ་གྲོས་འཛོམས་འདི་ཡང་སྤ་རོ་སྤང་སྦིས་ས་ལུ་ཡོད་པའི་གི་དུང་དཀར་རྫོང་ནང་སྦེ་སྤྱི་ཟླ་10པའི་གི་སྤྱི་ཚེས་1ལས་3ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། ཉིནམ་གསུམ་གྱི་ཞལ་འཛོམས་ནང་གསལ་བཤད་འབད་མི་100དེ་ཅིག་འོང་ནི་ཨིནམ་ད་དེ་ནང་འཛམ་གླིང་ནང་འཁོད་ལས་བཤད་པ་གཙོ་བོ་བརྒྱད་དང་གཞན་མི་གསལ་བཤད་པ་89ཡོདཔ་ཨིན་མས། ཏེ་གྲོས་འཛོམས་འདི་ནང་གསུང་བཤད་གནང་མི་གཙོ་བོ་ཅིག་ནང་པའི་མཁས་མཆོག་དང་རྒྱལ་སྤྱིའི་ནང་ཡོངས་གྲགས་ཅན་གྱི་རྩོམ་སྒྲིགཔ་དང་གློག་བརྙན་བཟོ་མི་ཅིག་ཨིན་མི་རྫོང་གསར་འཇམ་དབྱངས་མཁྱེན་བརྩེ་རིན་པོ་ཆེ་ཨིན་མས། རིན་པོ་ཆེ་འདི་དགུང་ལོ་ཆུང་ཀུའི་སྒང་ལས་ར་སྤྲུལ་སྐུ་སྦེ་ངོས་འཛིན་འབད་ཡོདཔ་ད་རིན་པོ་ཆེ་གིས་མཁྱེན་བརྩེ་གཞི་ཚོགས་ཟེར་མི་ཁེབ་ས་མེན་པའི་གཞི་ཚོགས་འདི་གཞི་བཙུགས་གནང་ནུག། ཏེ་གཞི་ཚོགས་འདི་ནང་ནང་པའི་ཆོས་ལུགས་ལྷབ་སྦྱང་དང་ལག་ལེན་ཚུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཞལ་འཛོམས་སྒོ་འབྱེད་ཀྱི་ཉིནམ་ལུ་རིན་པོ་ཆེ་གིས་དྲན་ཤེས་དང་སྙིང་རྗེ་གི་སྐོར་ལས་གསུང་བཤད་གནང་ནི་ཨིན་མས། རིན་པོ་ཆེ་གིས་འབྲུག་རྒྱང་བསྒྲགས་ལུ་དྲན་ཤེས་དང་སྙིང་རྗེ་གི་གཞི་རྩ་ཚུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དོན་ལུ་ག་དེ་སྦེ་མཉམ་སྡེབ་འབད་ཚུགས་ནི་ཨིན་ན་གི་སྐོར་ལས་གསུངས་གནང་ཡོདཔ་ཨིན། དེ་ཡང་རིན་པོ་ཆེ་གིས་གསུངས་མི་ནང་དགེ་ལེགས་ཕུག་ཁྲོམ་ཚོགས་འདི་མི་ཚུ་གིས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་འཕྲུལ་རིག་ལག་ལེན་འཐབ་སྟེ་ཡོན་ཏན་ཡར་དྲག་གཏང་ནི་གི་ས་གོ་ཅིག་སྦེ་མནོ་བསམ་བཏང་དགོཔ་འདུག་ཟེར་ཨིན་མས། We need to bear in mind the real intelligence is also not going AI འདི་ལག་ལེན་འཐབ་པའི་སྐབས་བློ་རིག་ངོ་མ་འདི་བརྗེད་དོ་བཟུམ་ཅིག་སྦེ་ཚོརཝ་ཨིན་པས། འདི་གིས་སྦེ་ཡུན་བརྟན་གྱི་དོན་ལས་དགེ་ལེགས་ཕུག་ཁྲོམ་ཚོགས་ཀྱིས་AI ལག་ལེན་འཐབ་སྟེ་བློ་རིག་ངོ་མ་འདི་ཡར་རྒྱས་བཏང་ཚུགས་པ་ཅིན་འབྲུག་དང་འཛམ་གླིང་གི་དོན་ལུ་ལེགས་ཤོམ་འོང་ཟེར་མནོཝ་མས། Put some effort in keeping the real intelligence. དེ་ལས་གཞན་མི་གསལ་བཤད་གཙོ་བོ་ཡང་དཔལ་འབྱོར་མཁས་མཆོག་ནོ་བེལ་ལོ་རི་ཨེཊ་ཀྱི་གཟེངས་བསྟོད་ཐོབ་མི་ཇོ་སེཕ་ཨི་སི་ཊིག་ལིཊསི་དང་སྐྱེ་ལྡན་རིག་པའི་མཁས་མཆོག་གི་ནང་ལུ་ནོ་བེལ་ལོ་རི་ཨེཊ་ཐོབ་མི་རི་ཅཱརཌ་ཇེ་རོ་བཱརཊསི་ཚུ་ཨིན་མས། ཏེ་གྲོས་འཛོམས་ཀྱི་ཉིནམ་དང་པའི་ནང་ཨ་མེ་རི་ཀ་གི་དཔལ་འབྱོར་མཁས་མཆོག་དང་ཀོ་ལམ་བི་ཡ་གཙུག་ལག་སློབ་སྡེ་གི་མཁས་དབང་ཨིན་མི་ཇོ་སེཕ་ཨི་སི་ཊིག་ལིཊསི་གིས་ལྷབ་སྦྱང་གི་མི་སྡེ་དང་ཤེས་ཡོན་གྱི་དཔལ་འབྱོར་བཟོ་ནི་གི་སྐོར་ལས་གསལ་བཤད་འབད་ནི་ཨིན་མས། དེ་བཟུམ་སྦེ་USགི་མེ་ས་ཅུ་སེཊསི་ལུ་ཡོད་པའི་New England Biolabs ཟེར་མི་སྐྱེ་ལྡན་བརྟག་དཔྱད་ཁང་ནང་ལཱ་འབད་མི་སྐྱེ་ལྡན་རིག་པའི་མཁས་མཆོག་རི་ཅཱརཌ་ཇེ་རོ་བཱརཊསི་གིས་ཞལ་འཛོམས་ཀྱི་ཉིནམ་གཉིས་པའི་ནང་ཚན་རིག་དང་གསར་གཏོད་ཚུ་ལག་ལེན་འཐབ་སྟེ་ཡར་རྒྱས་གཏང་ནི་གི་སྐོར་ལས་གསལ་བཤད་འབད་ནི་སྦེ་འདུག། དེ་ལས་གྲོས་འཛོམས་ཀྱི་ཉིནམ་གསུམ་པའི་སྐབས་འཛམ་གླིང་ནང་ངོས་འཛིན་ཅན་གྱི་དཔལ་འབྱོར་མཁས་མཆོག་ཡུ་ནའི་ཊེཌ་ཀིང་ཌམ་གྱི་ཚོགས་ཁང་གི་འཐུས་མི་ཨིན་མི་ནི་ཀོ་ལཱས་ཨེཆ་སི་ཊརན་གྱིས་གནམ་གཤིས་ཀྱི་ཉེན་ཁ་འཛིན་སྐྱོང་དང་ཡུན་བརྟན་ཡར་དྲག་གཏང་ནི་གི་སྐོར་ལས་གསལ་བཤད་འབད་ནི་སྦེ་འདུག། ཏེ་ཡུ་ཨེསི་གི་འཕྲུལ་རིག་ལས་སྡེ་སྦོམ་ཤོས་ཅིག་ཨིན་མི་སི་ནེབ་ཅེཊ་གཞི་བཙུགས་འབད་མི་དང་བཀོད་ཁྱབ་གཙོ་འཛིན་འགོ་དཔོན་ཨི་ཝཱན་སི་པི་གཱལ་གྱིས་གསར་གཏོད་དང་ཚོང་འབྲེལ་ནང་སྒྱུ་རྩལ་གྱི་ནུས་པ་ཡོད་པའི་སྐོར་ལས་གསལ་བཤད་ཅིག་འབད་ནི་གི་ལས་རིམ་འདུག། ད་རུང་ཀོ་ལོམ་བི་ཡ་གི་ནོ་བེལ་པིསི་པ་རའིསི་གི་གཟེངས་བསྟོད་ཐོབ་མི་ཝཱན་མེ་ནུ་ཨེལ་སན་ཏོསི་གིས་ཞི་བདེ་དང་རྩ་བརྟན་དེ་ལས་གོང་འཕེལ་གྱི་སྐོར་ལས་གསལ་བཤད་འབད་ནི་ཨིན་མས། དེ་དང་གཅིག་ཁར་ས་གཏེར་བཟོ་གྲྭ་ནང་མ་རྩ་སྦོམ་སྦེ་ཡོད་མི་རོ་བཱརཊ་ཕི་རིཌ་ལེནཌ་གིས་ཁག་ཆེ་བའི་ས་གཏེར་དང་ནུས་ཤུགས་བསྒྱུར་བཅོས་ཀྱི་སྐོར་ལས་གསལ་བཤད་འབད་ནི་སྦེ་འདུག། དེ་ལས་བང་ལ་དེཤ་གི་བཟོ་གྲྭ་ལས་སྡེ་ཅིག་ཨིན་མི་སམ་མིཊ་པ་ཝར་ཨིན་ཊར་ནེ་ཤ་ནཱལ་ལི་མི་ཊེཌ་དང་སམ་མིཊ་ཧོལ་ཌིངསི་ལི་མི་ཊེཌ་གཞི་བཙུགས་འབད་མི་མོ་ཧམ་མད་ཨ་ཛིཛ་ཁཱན་ཡང་གྲོས་འཛོམས་འདི་ནང་གསལ་བཤད་འབད་མི་གཙོ་བོ་ཅིག་ཨིན་མས། འཛམ་གླིང་ནང་ཡོངས་གྲགས་ཅན་གྱི་ཞིབ་འཚོལ་པ་དང་ཚན་རིག་མཁས་མཆོག་ཅིག་ཨིན་མི་ཁྲིས་ཊོ་ཕར་བི་ཕིལཌ་གིས་གྲོས་འཛོམས་ཀྱི་ཉིནམ་མཇུག་ལུ་གནག་རླུང་ཀར་བོན་ལས་བརྟེན་འོང་འབབ་བཟོ་ནི་གི་སྐོར་ལས་གསལ་བཤད་འབད་ནི་སྦེ་ཨིན་མས། ཏེ་ཁོ་གིས་སླབ་མི་ནང་གྲོས་འཛོམས་འདི་ནང་ཁོ་གི་ཁ་ཐུག་ལས་འཛམ་གླིང་གི་ཁེ་ཕན་ལུ་འབྲུག་པའི་སྐྱེ་ལྡན་རིམ་ལུགས་བདག་འཛིན་འཐབ་སྟེ་ནགས་ཚལ་ཉམས་སྲུང་དང་རྒྱ་སྐྱེད་འབད་ནི་གི་དཔའ་བཅམ་འོང་ཟེར་ཨིན་མས། ད་རུང་ཁོ་གིས་བཤད་མི་ནང་འབྲུག་ལུ་གནག་རླུང་བཀག་ནི་དང་ཚོང་འབྲེལ་འཐབ་སྟེ་འོང་འབབ་བཟོ་ནི་གི་གོ་སྐབས་ཡོད་ཟེར་ཨིན་མས། ཏེ་ཉིནམ་གསུམ་གྱི་རིང་འགོ་འདྲེན་འཐབ་མི་ཞལ་འཛོམས་འདི་གིས་འབྲུག་ལུ་ད་རེས་ནངས་པ་གི་འཕྲུལ་རིག་དང་སྐྱེ་ལྡན་གནས་སྟངས་དེ་ལས་ཤེས་རིག་དང་གསོ་བ་ཁྲོམ་སྡེ་འཆར་གཞི་དང་དཔལ་འབྱོར་བསྒྱུར་བཅོས་ཚུ་ནང་གསར་གཏོད་ཀྱི་ཐད་ཁར་ཕན་ཐོགས་ཡོདཔ་སྦེ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྩི་རང་རྫོང་ཁག་ཚོགས་འདུ་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྫོང་ཁག་འདི་ནང་ལུ་སྒྲིག་ལམ་རྣམ་གཞག་འདི་ཉམས་འགྱོ་དེས་ཟེར་བའི་གི་ཚ་གྱང་ཡོད་ལུགས་ཚུ་ཞུ་ནུག། དེ་གིས་སྦེ་འགོ་ཁྲིདཔ་ཚུ་གིས་ཞུ་མི་ནང་ལུ་ཁག་ཆེ་བའི་གི་ཞལ་འཛོམས་དང་གཞུང་འབྲེལ་གྱི་ཞལ་འཛོམས་ཚུ་ཚོགས་པའི་གི་སྐབས་སྒྲིག་ལམ་རྣམ་གཞག་ལུ་གཙོ་བོ་བསྟུན་དགོཔ་འདུག་ཟེར་ཨིན་མས། ཁོང་ཆ་ཁྱབ་ཀྱིས་འབད་བ་ཅིན་རྫོང་ཁག་འདི་ནང་ལུ་མི་རྒན་གཞོན་མེད་པར་སྒྲིག་ལམ་རྣམ་གཞག་ལུ་མི་གནས་པས་ཟེར་ཨིན་མས། རྫོང་ཁག་ཚོགས་འདུ་ཁྲི་འཛིན་ཡང་ཨིན་མི་དཀྱིལ་འཁོར་ཐང་རྒཔོ་གིས་ཞུ་མི་ནང་རྫོང་ཁག་འདི་ནང་གི་མི་སེར་དང་གཞུང་གི་འགོ་དཔོན་ཚུ་གིས་འབྲུག་པའི་སྒྲིག་ཁྲིམས་ལུ་གནས་དོ་ཡོད་རུང་དམིགས་བསལ་གྱིས་ར་ཁག་ཆེ་བའི་དུས་སྟོན་ཚུ་ནང་སྒྲིག་ལམ་རྣམ་གཞག་འདི་ལེགས་ཤོམ་སྦེ་ར་བདག་འཛིན་འཐབ་དགོཔ་འདུག་ཟེར་ཨིན་མས། ད་ག་དེ་སྦེ་ཨིན་ན་ཟེར་བ་ཅིན་ང་བཅས་ར་ཏེ་ངལ་རྩོལ་གྱི་ལམ་ལུགས་འདི་ཚུ་ཏེ་བདག་འཛིན་འབད་དགོ་ཟེར། ཧེ་མ་དང་ཕྱདཔ་ད་ཏེ་ནེམ་འགྱོ་དོ་ཟེར། ཏེ་ང་བཅས་ར་ཚེས་10་རྫོང་ཁག་ཚོགས་འདུ་དེ་ལས་སྨོན་ལམ་ཆེན་མོ་དེ་ལས་འདི་དང་གཅིག་ཁར་ལུ་གཞན་ཡང་ད་ང་བཅས་ར་ཆིག་སྒྲིལ་རྩ་དགོངས་པའི་ཏེ་རྒྱལ་ཡོངས་དུས་སྟོན་བཟུམ་ཅིག་གི་ཏེ་ལས་རིམ་ནང་ལས་ཕར་འབད་བ་ཅིན་ང་བཅས་ར་ཏེ་ད་འགོ་དང་དཀྱིལ་ར་ཏེ་བཟང་པོ་དཀྱིལ་ར་དེ་ལས་འདི་དང་གཅིག་ཁར་ལུ་ཏེ་ཚོགས་ལམ་ཚངམ་སྦེ་ག་ར་ཏེ་འདི་ཚུ་ཤེས་ཏེ་གིས་སྦེ་བཅའ་མར་གཏོགས་དགོ་པའི་སྐོར་ལས། དེ་བཟུམ་སྦེ་གཞན་མི་འགོ་ཁྲིདཔ་ཚུ་གིས་ཡང་ཁྲི་འཛིན་ལུ་རྒྱབ་སྐྱོར་ཕུལ་མི་དང་བསྟུན་སྒྲིག་ལམ་རྣམ་གཞག་འདི་རྫོང་ཁག་འདི་ནང་གི་རྒེད་འོག་12་ག་རའི་ནང་གཅིག་མཚུངས་སྦེ་ལག་ལེན་འཐབ་དགོཔ་འདུག་ཟེར་ཨིན་མས། རྒེད་འོག་ཡར་ལུང་ནང་ལུ་ཏེ་ང་བཅས་ཀྱིས་སྐབས་འདི་ད་ར་བཅོ་ཁ་སྦེ་འགྱོ་སྲོལ་ཅིག་ཡོད་པས། རྒེད་འོག་ཡར་ལུང་ནང་ལུ་ཏེ་ཨ་ནི་བཟུམ་མའི་གི་ཏེ་ཕར་ལུ་ལམ་ལུགས་ཡང་མེད་དོ་བཟུམ་མའི་གི་ཏེ་ཨ་ནི་བཟུམ་མའི་གི་ང་བཅས་མཇལ་ཡི་ལགས། ཏེ་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་གཅིག་མཚུངས་སྦེ་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ལགས། ང་བཅས་རྩི་རང་རྫོང་ཁག་གི་རྫོང་ཁག་ཚོགས་འདུ་ཚོགས་དོ། གཞན་ཁ་ལས་ཀྱི་མི་འདི་ཚུ་ལྟ་རྟོག་འབད་འོང་ཐག་ཆོད་ག་འོང་ཐག་ཆོད་སྦེ་འདུག། ཏེ་འདི་ནང་ལུ་འོངམ་ད་ལུ་ཝའི་རྩི་རང་རྫོང་ཁག་གི་ཁ་ཐུག་ལས་སྒྲིག་ཅིག་ར་མི་ཤེས། ལམ་ལུགས་ཅིག་ར་མི་ཤེས། ཐོབ་ཐང་ཧེ་མ་ཐོབ་དགོ་མི་འདི་ཚུ་ལུ་ཤུལ་མ་ཨིན་མས། ཤུལ་མ་ཐོབ་དགོ་མི་འདི་ཚུ་ལུ་ཧེ་མ་ཨིན་མས་ཟེར་མི་ལམ་ལུགས་ཅིག་འགྱོ་ནི་གི་ཉེན་ཁ་སྦོམ་སྦེ་ར་མཇལཝ་མས། སྒྲིག་སྟེ་ང་བཅས་བཟོ་བཟོ་བ་འཇམ་ལགས། དེ་འབདཝ་ད་ལུ་འདི་ལག་ལེན་འཐབ་ད་ལུ་བཅའ་ཁྲིམས་ག་ཅི་གནས་ཏེ་ལག་ལེན་འཐབ་ནི་ཨིན་ན། འདི་ལུ་མ་གནས་པ་ཅིན་ཁྲིམས་ག་བཟུམ་ཅིག་བཀལ་ནི་ཨིན་ན། དེ་ང་བཅས་ཀྱིས་འཚོལ་དགོཔ་ཁག་ཆེ་ཡ་ཟེར། ད་ལྟོ་ཚུན་ཚོད་བར་ན་ལུ་རྒྱལ་ཡོངས་ཚོགས་སྡེ་ནང་ལས་སྒྲིག་ལམ་རྣམ་གཞག་ལུ་བདག་འཛིན་མ་འབད་བར་སྦེ་ཁྲིམས་ཨ་ནི་བཟུམ་ཅིག་བཀལ་དགོ་ཟེར་གྱི་གསུངས་མི་མ་བྱུང་མས་ལགས། ད་ཚུར་བཀལ་མ་བཀལ། ད་རུང་ཚོགས་འདུ་གིས་ད་ལས་ཕར་རྫོང་ཁག་ཚོགས་འདུ་ཚུ་ཚོགས་པའི་སྐབས་འབྲེལ་ཕྲེང་ཚུ་ལག་ལེན་འཐབ་མ་ཆོགཔ་སྦེ་གྲོས་ཐག་བཅད་ནུག། ད་ད་ལས་ཕར་འབད་བ་ཅིན་ང་བཅས་ར་རྫོང་ཁག་ཚོགས་འདུ་ནང་འདི་ཏེ་གློག་ཤུགས་ལས་འདི་ད་མོ་བཱའིལ་ཏེ་ནམ་རྒྱུན་མ་ན་ནམ་རྒྱུན་འདི་འབད་དེ་འབད་རུང་སུཝིཆ་ཨོཕ་རྐྱབ་སྟེ་གིས་ར་ཏེ་ཨ་ནེ་སྦེ་བཞག་དགོ་ཟེར་ཞུ་ནི། རྒེད་འོག་ཚོགས་སྡེ་འབད་དེ་འབད་རུང་ཨ་ནེ་སྦེ་ར་ཨིན། ཏེ་གཞན་མི་ཁག་ཆེ་བའི་གི་ཏེ་ང་བཅས་ར་ཞལ་འཛོམས་ནང་ལས་ཕར་འབད་དེ་འབད་རུང་ཏེ་རྫོང་ཁག་གི་འགོ་འདྲེན་འཐབ་ཡོད་པའི་འདི་དང་གཅིག་ཁར་ལུ་རྒེད་འོག་གི་འགོ་འདྲེན་འཐབ་ཡོད་པའི་གི་ཏེ་ཞལ་འཛོམས་ནང་ལས་ཕར་ཡང་ང་བཅས་འགྲུལ་འཕྲིན་མོ་བཱའིལ་འདི་ཏེ་ད་ལངས་སུ་ཐོན་ནུག་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་འདི་རྒེད་འོག་ཚོགས་སྡེ་དང་ཁག་ཆེ་བའི་དུས་སྟོན་ཚུ་བརྩིས་ཏེ་གཞུང་འབྲེལ་གྱི་ཞལ་འཛོམས་ཚུ་ནང་སྒྲིག་ལམ་རྣམ་གཞག་ཚུ་གནས་དགོཔ་སྦེ་གྲོས་ཐག་བཅད་ནུག། དེ་དང་གཅིག་ཁར་རྫོང་ཁག་སྲིད་འཛིན་འགོ་དཔོན་གྱིས་ཞུ་མི་ནང་དགོས་མཁོ་དང་འཁྲིལ་ཏེ་འབྲུག་པའི་སྒྲིག་ལམ་ཆོས་གསུམ་གྱི་སྐོར་ལས་ཁ་གསལ་སྦྱོང་བརྡར་ཚུ་ཡང་བྱིན་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ད་རེས་ཉིན་གྲངས་གསུམ་གྱི་རིང་སིང་ག་པོར་ལུ་གཟིགས་སྐོར་ནང་བྱོན་ཡོདཔ་ད་གཟིགས་སྐོར་གྱི་སྐབས་སྲིད་འཛིན་དང་བློན་ཆེན་དེ་ལས་གཞུང་གི་འགོ་དཔོན་ཚུ་དང་གཅིག་ཁར་ཕྱད་ནི་གི་ལས་རིམ་འདུག། དེ་བཟུམ་སྦེ་གཟའ་ལྷགཔ་ལས་འགོ་བཙུགས་ནི་ཨིན་མི་ལོ་ལྟར་ཨེ་ཤི་ཡ་གི་དབུ་ཁྲིད་པའི་གི་ཞལ་འཛོམས་ཐེངས་11པའི་ནང་ཡང་གསུང་བཤད་ཅིག་གནང་ནི་ཨིན་མས། ཞལ་འཛོམས་དེ་ནང་ལུ་དཔལ་འབྱོར་གོང་འཕེལ་དང་ཚོང་འབྲེལ་དེ་ལས་གསར་གཏོད་དང་ལུང་ཕྱོགས་མཉམ་འབྲེལ་ཚུ་གི་ཐད་ཁར་ལུ་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལུ་འཛམ་གླིང་འགོ་ཁྲིདཔ་ཚུ་འཛོམས་དོ་ཡོདཔ་ཨིན་མས། ཏེ་བློན་ཆེན་གྱིས་སིང་ག་པོར་ལུ་ལས་རིམ་ཁག་ཚུ་ནང་ལུ་གྲལ་བཞུགས་གནང་བའི་གི་ཤུལ་མ་གཟའ་སྤེནམ་གི་ཚེ་ནིའུ་ཡོག་ལུ་ཏེ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པའི་གི་ནང་ལུ་གྲལ་བཞུགས་གནང་ནི་གི་ལས་རིམ་འདུག། དེ་ཁར་བློན་ཆེན་གྱིས་འབྲུག་གིས་རྒྱལ་སྤྱི་གི་གནས་རིམ་སྒྲིང་སྒྲིང་བཟོ་ནི་དང་རྒྱལ་སྤྱི་གི་ཏེ་གནས་ཚད་ཁར་ལུ་རྒྱལ་ཡོངས་ཀྱི་གཙོ་རིམ་ཚུ་ཡར་དྲག་གཏང་ཐབས་ལུ་འཛམ་གླིང་གི་དབུ་ཁྲིད་དང་ལས་སྡེ་ཁག་གི་འགོ་ཁྲིདཔ་ཚུ་དང་གཅིག་ཁར་ལུ་ཕྱད་ནི་ཨིན་མས། བསམ་རྩེ་རྟ་སྡིངས་རྒེད་འོག་ནང་ལུ་འཕྲལ་འཕྲལ་ར་གློག་མེ་ཤི་དོ་ཡོདཔ་ལས་ས་གནས་ཀྱི་མི་ཚུ་གློག་མེ་མེད་པར་ཉིནམ་ལས་བཅད་དེ་སྦེ་སྡོད་དགོཔ་ཐོན་དོ་ཡོདཔ་ཨིན་མས། ཏེ་གནམ་བྱཱར་གྱི་དུས་ཚོད་ཁར་ལུ་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་ཤི་ཡཱསི་40གུ་ལས་ཕར་བཤལ་བའི་གི་སྐབས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་དོ་ཡོདཔ་ཨིན་མས། རྣམ་རྒྱལ་རྟ་པ་གཡུས་ཚན་ནང་སྐྱེས་ལོ་52ལང་མི་ཚེ་བཟང་སྒྲོལ་ཡག་འདི་གཞན་མི་ཚུ་བཟུམ་སྦེ་ར་གློག་མེ་མེད་པའི་དུས་ཚོད་ཁར་ཚདཔ་ནང་དཀའཝ་སྤྱད་དོ་ཡོདཔ་ཨིན་པས། དེ་གིས་སྦེ་ཁོ་གིས་དུས་ཚོད་མང་ཤོས་ཅིག་ར་ཕྱི་ཁ་ལས་ཕར་འགྱོ་སྟེ་རླུང་བསིལ་བསྡུ་དོ་ཡོདཔ་ཨིན་མས། ཉིནམ་གཅིག་ནང་ཚར་གཉིས་གསུམ་དེ་ཅིག་འགྱོ་ནི་ཡོད་ལགས། ཉིནམ་གཅིག་དང་ནུབ་གཅིག་ནང་ཚར་གསུམ་དེ་ཅིག་འགྱོ་ནི་ཡོད་ལགས། ཏེ་དེབ་ཅིག་སྐབས་ལུ་བདུན་ཕྲག་གཅིག་འགོརཝ་མས། དེབ་ཅིག་སྐབས་ལུ་ཞག་གསུམ་བཞི་དེ་ཅིག་འགོརཝ་མས། ཨ་ནེམ་ཅིག་འགོརཝ་མས་ཟེར་ཞུ་ནི་ཨིན་ལགས། གཡུས་ཚན་འདི་ནང་གློག་མེ་བཀྲམ་སྤེལ་འདི་ཡང་བརྟན་ཏོག་ཏོ་ག་ནི་ཡང་མེདཔ་ལས་གཞན་མི་མང་ཤོས་ཅིག་བཟུམ་སྦེ་ཚེ་བཟང་གི་ཁྱིམ་ནང་ཡང་བཞེས་སྒོ་ཚུ་ཐབས་ཤེས་ལག་ལེན་འཐབ་སྟེ་འབད་དོ་ཡོདཔ་ཨིན་མས། ཏེ་འཕྲལ་འཕྲལ་ར་གློག་མེ་ཤི་མི་གི་དཀའ་ངལ་འདི་རྣམ་རྒྱལ་རྟ་པ་གཡུས་ཚན་ནང་རྐྱངམ་ཅིག་མེན་པར་རྟ་སྡིངས་རྒེད་འོག་གི་གཡུས་ཚན་ག་ར་ནང་ཐོན་དོ་ཡོདཔ་ཨིན་མས། लाइन चाहिँ अहिले हामीलाई बिहान पनि ཉིནམ་གཅིག་ནང་གློག་མེ་ཚར་གཉིས་དེ་རེ་ཤི་དོ་ཡོདཔ་ལས་ཨ་ལུ་ཚུ་དཔེ་ཆ་ལྟ་ནི་ནང་ཐོ་སྦོམ་སྦེ་ཕོགཔ་མས། དེ་ཡང་ཚདཔ་ནང་འབད་བའི་སྒང་ལས་ཨ་ལུ་ཚུ་གིས་དཔེ་ཆ་ལེགས་ཤོམ་སྦེ་ལྟ་མི་ཚུགས་པས། अब धेरै प्रब्लम छ। ཆརཔ་གི་རྐྱེན་ལས་བརྟེན་ཏེ་གིས་སྦེ་ཨིན་ན་གློག་མེ་འདི་ཏེ་འཕྲལ་འཕྲལ་ར་འགྱོ་དྲོ་པ་ཁམས་ཅིག་ཁར་འོང་། ད་རུང་གྷན་ཊ་གཅིག་གཉིས་དེམ་ཅིག་འདི་འཕྲལ་འཕྲལ་སྐབས་མི་ནིཊ་གཅིག་གཉིས་དེམ་ཅིག་འདི་ལོག་འགྱོ་འོང་ལོག་འགྱོ་འོང་། གློག་མེ་མ་འོང་པར་བདུན་ཕྲག་སྦེ་ར་ལུས་པའི་སྒང་ལས་འདི་ཏེ་གློག་མེ་ཨ་ནི་ཕོན་ཅརཇ་མ་འབད་བར་ར་དེ་སྦེ་ར་བཞག་དགོ་པས་ལགས། སུཝིཆ་ཨོཕ་འབད་དེ་ལྟོ་འདི་ཚུ་གི་ཐད་ཁར་འདི་ད་རུང་མངམ་གིས་ར་གེསི་སྨོ་ལགས། ད་རེས་ནངས་པ་ཡོངས་གྲགས་ལུ་ཨ་ནི་གེསི་སི་ཊོབ་ནང་ལུ་སྦེ་པེ་རེ་ཤར་ཀུ་ཀར་འདི་ཚུ་སྦེ་ཨ་ནི་སྦེ་ར་བཟོ་བཟའ་དོ་ཟེར་ཞུ་ནི། ཏེ་གནད་དོན་འདི་གི་སྐོར་ལས་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ཡང་གྲོས་བསྡུར་འབད་མི་དང་བསྟུན་རྟ་སྡིངས་རྒཔོ་གིས་གློག་མེ་མེད་པའི་སྐབས་སྟབས་མ་བདེཝ་ཐོན་དོ་ཡོད་པའི་སྐོར་ལས་ཞུ་བ་འབད་ནུག། རྒེད་འོག་ནང་འཁོད་ནང་ལུ་ཨེ་སི་ཅིག་ཉོ་མི་མ་ཚུགས་ཏེ་འབད་རུང་ར་ཟླཝ་གསུམ་བཞི་གི་རྒྱབ་ལས་ཧི་ཊར་བཟུམ་སྦེ་ད་ཨེ་སི་འདི་ད་སི་ཁོང་ཏོ་སྦེ་ཐོན་ནི་མེད་པར་ཧི་ཊར་བཟུམ་སྦེ་མར་ལས་མར་ས་མཚམས་ཀྱི་ནང་ལུ་དེ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ད་རྟ་སྡིངས་རྒེད་འོག་ནང་ལུ་ར་ད་རྒེད་འོག་གི་མི་སེར་ཆ་ཁྱབ་ཏེ་རྒེད་འོག་གི་ས་གཏེར་དང་རྡོ་གཏེར་གྱི་ལཱ་འབད་མི་ཆ་ཁྱབ་ཏེ་ཚོང་དཔོན་འདི་ཚུ་ག་ར་ལུ་ཕན་ཐོགས་ནི་གི་དོན་ལུ་ཏེ་འདི་ནང་ལུ་སབ་སི་ཊེ་ཤཱན་ཅིག་བཞེངས་གནང་བ་ཅིན་ད་མ་འོངས་པ་ལུ་ད་འདི་ནང་ལས་ད་མི་སེར་ལུ་ཕན་པ་མི་ཐོགས་ག་ཟེར་མནོ་སྟེ་སྦེ་ཏེ་ད་རིས་ཁ་ནང་ལུ་ཞུ་དགོཔ་ཐོན་ཡི་ཟེར་ཞུ་ནི། དེ་ལུ་བསམ་རྩེ་ལུ་ཡོད་པའི་འབྲུག་གློག་མེ་ལས་འཛིན་གྱི་འཛིན་སྐྱོང་པ་གིས་ཞུ་མི་ནང་གློག་མེ་འདི་དོ་རུང་ཁ་ལས་སེང་ལྡེང་ལུ་བཀྲམ་སྤེལ་འབད་དེ་ས་གནས་ཐུ་ནུ་ཝ་ལུ་KV33/11འབད་མི་ཡན་ལག་ལྟེ་བ་ཅིག་རྐྱབ་ནི་གི་འཆར་གཞི་ཡོད་ཟེར་ཨིན་མས། རྡོ་སྦིས་ལས་སྦེ་སེང་ལྡེང་ཐོན་ལས་སྦེ་དེ་ལས་ཡར་མར་ཐུ་ནུ་ཝ་ཨ་ནི་ས་གོ་ནང་ལུ་ང་བཅས་ཀྱིས་33/11KV སབ་སི་ཊེ་ཤཱན་འདི་རྐྱབ་ནི་གི་ང་བཅས་ཀྱི་འཆར་གཞི་ནང་ཡོད་ཟེར་ཞུ་ནི་ལགས། དེ་འབདཝ་ད་ལྟོ་བཟོ་བཅོས་ཀྱི་པྲོ་ཇེཀཊ་འདི་མཇུག་མ་བསྡུ་བའི་སྒང་ལས་ཏེ་སང་ཕོད་ད་ཡང་ཅིན་2026ནང་ལུ་འདི་ཐད་རི་བ་རི་སྦེ་འདི་རྐྱབ་ནི་གི་འཆར་གཞི་འདི་ང་བཅས་ཀྱིས་བཟོ་སྟེ་ཡོད། དེ་འབདཝ་འདི་ནང་ལུ་གཏན་འཁེལ་སྦེ་ཡར་ལས་གནང་བ་གཏན་འཁེལ་སྦེ་འདི་མ་ཐོབ་ཟེར་ཞུ་ནི་ལགས། ད་རུང་ཁོ་གིས་ཞུ་མི་ནང་ད་རེས་ཧཱ་ལུ་རྐྱབ་པའི་སྒང་ཡོད་མི་སུ་ཤུགས་གློག་མེ་ལས་འགུལ་འདི་གྲུབ་པའི་སྒང་ལས་དཀའ་ངལ་འདི་སེལ་ཚུགས་ཟེར་ཨིན་མས། ཏེ་རྫོང་ཁག་ཚོགས་འདུའི་འཐུས་མི་ཚུ་གིས་དཀའ་ངལ་འདི་འབྲུག་གློག་མེ་ལས་འཛིན་གྱི་ཡིག་ཚང་ལྟེ་བ་ལུ་གཞུང་འབྲེལ་དུ་ཡི་གུ་ཅིག་བྲིས་ཏེ་སེལ་འོང་ཟེར་བའི་ཞལ་འཆམ་བྱུང་ནུག། ཏེ་ད་རེས་རྟ་སྡིངས་རྒེད་འོག་ནང་མི་རློབས་སྟོང་ཕྲག་7ལྷགཔ་ཅིག་དང་ཁྱིམ་གུང་པ་1,130ཡོདཔ་ད་འདི་ནང་གློག་མེ་འདི་ཕུན་ཚོགས་གླིང་དང་བསམ་རྩེ་དེ་ལས་དོ་རུང་ཁ་ལས་བཀྲམ་སྤེལ་འབདཝ་ཨིན་མས། བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་སྨན་ཁང་ནང་ལུ་ཁྲག་ཚད་རྐྱབ་ནི་གི་འཕྲུལ་ཆས་མེདཔ་ལས་ཁྲག་ཚད་རྐྱབ་དགོ་མི་ནདཔ་ཚུ་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་འགྱོ་དགོཔ་ཐོན་དོ་ཡོདཔ་ཨིན་མས། བཀྲ་ཤིས་སྒང་ལས་ནདཔ་ཅིག་མོ་ར་གི་རྨགཔ་དང་གཅིག་ཁར་ལུ་མོང་སྒར་སྨན་ཁང་གི་ཏེ་མགྱོན་ཁྱིམ་ནང་ལུ་སྨན་བཅོས་འབད་སྡོད་དེ་ལོ་8ལང་དོ་ཡོདཔ་ཨིན་མས། དེ་འབདཝ་ལས་སྐྱེས་ལོ་6ལང་མི་ཁོང་གི་བུམོ་འདི་སྤུན་ཆ་ཅིག་དང་གཅིག་ཁར་ལུ་ཏེ་བཞག་དོ་ཡོདཔ་ད་སྐྱེས་ལོ་19ལང་མི་མིག་གི་དབང་པོ་ལུ་ཐོ་ཕོག་མི་བུ་འདི་ཁོ་ར་རྐྱངམ་གཅིག་སྦེ་བི་དུང་རྒེད་འོག་ས་གླིང་གཡུས་ཚན་ནང་ལུ་སྡོད་དོ་ཡོདཔ་ཨིན་མས། སྐྱེས་ལོ་48ལང་མི་ཚེ་རིང་ཆོས་སྒྲོན་དང་མོ་རའི་རྨགཔ་བསྟན་འཛིན་བཟང་པོ་གཉིསཔོ་འདི་སྨན་བཅོས་འབད་ས་ལས་ལོག་སྟེ་གཡུས་ཁ་ལུ་ཁོང་རའི་བུ་དང་བུམོ་འདི་བལྟ་བར་ལྷོད་ནུག། ཁོང་གཉིས་ལུ་ཨ་ལུ་བཞི་ཡོདཔ་ད་ད་རེས་ཨ་ལུ་གཅིག་སློབ་ཕྲུག་དང་གཞན་མི་འདི་ཐིམ་ཕུག་ལུ་སྡོད་དོ་ཡོདཔ་ཨིན་མས། ཁོང་བཟའ་ཚང་གཉིས་མོང་སྒར་སྨན་ཁང་ནང་བདུན་ཕྲག་རེ་ནང་ཚར་གཉིས་ཁྲག་ཚད་རྐྱབ་པར་མ་འགྱོ་བའི་ཧེ་མ་ཉིནམ་གཅིག་དང་གཉིས་དེ་ཅིག་ཨ་ལུ་ཚུ་དང་གཅིག་ཁར་སྡོད་དོ་ཡོདཔ་སྦེ་བཤད་ཅི། ཏེ་ཁོང་གི་གཡུས་ཁ་ལས་མོང་སྒར་ཚུན་ཀི་ལོ་མི་ཊར་130དེ་ཅིག་གི་ས་ཁར་སྣུམ་འཁོར་ནང་འགྱོ་དགོཔ་ལས་དེ་གི་ཟད་འགྲོ་ཡང་སྦོམ་སྦེ་ར་གནས་དོ་ཡོདཔ་ལས་ཁོང་གཉིས་ཀྱིས་ཁྱིམ་ནང་ལུ་ཟླཝ་རེ་ནང་ཚར་གཅིག་དང་གཉིས་དེ་ཅིག་ལས་བརྒལ་འགྱོ་མི་ཚུགས་པས་ཟེར་ཨིན་མས། དེ་གིས་སྦེ་ཨ་ལུ་ཚུ་སྤུན་ཆ་ཚུ་དང་གཅིག་ཁར་བཞག་སྟེ་དུས་ཚོད་མང་ཤོས་ཅིག་མོང་སྒར་སྨན་ཁང་གི་རྒན་ཁྱིམ་ནང་སྡོད་དོ་ཟེར་ཨིན་མས། དེ་དང་གཅིག་ཁར་རྨགཔ་བསྟན་འཛིན་ཡང་ཁོ་རའི་ཨམ་སྲུ་སྨན་ཁང་ནང་བསྐྱལ་ནི་དང་ཉིན་ལྟར་གྱི་ཟད་འགྲོ་ཚུ་བཏང་ནིའི་དོན་ལུ་ལཱ་འབད་མ་ཚུགས་པར་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། ང་བཅས་ཁྲག་ཚད་རྐྱབ་ནི་གི་དུས་ཚོད་དྲོ་པ་ཐོབ་པ་ཅིན་ཕྱི་རུ་ཆུ་ཚོད་10དེ་ཅིག་ལས་བརྒལ་ཁྱིམ་ནང་འགྱོ་མི་ཚུགས། ཁྱིམ་ནང་ཡང་དུས་ཡུན་ཆུ་ཚོད་2དང་3དེ་ཅིག་འགྱོ་དགོ། ཏེ་དུས་ཚོད་ཁར་འགྱོ་མ་ཚུགས་པ་ཅིན་ནདཔ་ལུ་སྟབས་མ་བདེཝ་མི་ཐོན་ག་མནོ་ཚ་གྱང་ལངམ་མས། དུས་ཚོད་ཕྱིས་སོང་རུང་གཟུགས་སྦོ་ནི་དང་བུང་བཏང་ནི་དང་ལེན་ནི་གི་དཀའ་ངལ་འབྱུངམ་མས། ང་བཅས་ར་སྨན་བཅོས་འབད་བའི་སྒང་ལས་རེ་ཅིག་སྐབས་ཨ་ལུ་ཚུ་བཞེས་སྒོ་མེད་པར་ལུསཔ་མས། དེ་གིས་སྦེ་སྤུན་ཆ་ཚུ་ལུ་ཨ་ལུ་ཚུ་བཞེས་སྒོ་ལེགས་ཤོམ་སྦེ་བྱིན་ཟེར་སླབ་དོ། ནདཔ་ཚེ་རིང་ཆོས་སྒྲོན་དང་མོ་གི་བཟའ་ཚང་བཟུམ་སྦེ་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ཁྲག་ཚད་རྐྱབ་པར་འོང་མི་ནདཔ་མང་ཤོས་ཅིག་ལུ་ཁོང་རའི་སྟབས་བདེཝ་མ་བདེཝ་དང་ཚ་གྱང་ཚུ་ཡོདཔ་སྦེ་བཤད་ཅི། གཡུས་ཁ་ལུ་ཨ་ལོ་ཆུང་ཀུ་ཚུ་ཡོདཔ་ལས་ངེའི་ཨམ་སྲུ་འདི་ངེ་གི་ནད་གཡོག་འབད་འོང་ནི་ལུ་སྟབས་བདེ་ཏོག་ཏོ་ཅིག་མེད། མོ་གིས་ཨ་ལོ་ཚུ་སློབ་གྲྭ་ནང་བཏང་དགོཔ་མ་ཚད་ཁྱིམ་ནང་གི་ལཱ་གཡོག་ཚུ་ཡང་འབད་དགོཔ་ལས་ཚ་གྱང་ལང་དགོ་པས། དེ་འབདཝ་ལས་ནཱ་སྨན་བཅོས་འབད་དེ་ང་ར་རྐྱངམ་གཅིག་སྡོདཔ་ཨིན། ཏེ་འཕྲལ་འཕྲལ་ཁྲག་ཚད་རྐྱབ་པའི་གི་སྐབས་ལུ་མགུ་ཏོ་ན་ནི་དང་འཕྲལ་འཕྲལ་མགུ་ཡུ་འཁོརཝ་མས། དེ་ང་ཆ་རོགས་ཚུ་ལུ་སླབ་དོ་ཡོདཔ་མ་ཚད་བཞེས་སྒོ་ཚུ་ཡང་ཆ་རོགས་ཚུ་གིས་སྦེ་བཟོ་བྱིན་དོ། ཏི་རུ་ལངམ་སྦེ་མེད་པ་ཅིན་ང་བཅས་ཀྱིས་ཁྱིམ་ནང་འགྱོ་ཚུགས་པར་ལཱ་ཁག་བཏངམ་མས། དེ་གིས་སྦེ་ཁྱིམ་ནང་ཟླཝ་5དང་6གི་བར་ན་ཚར་རེ་ལས་བརྒལ་འགྱོ་མི་ཚུགས་པས། ཁྱིམ་ནང་ལྷོད་པའི་སྒང་ལས་ཁྱིམ་མཐའ་བསྐོར་ཏེ་རྩྭ་དང་ཧེ་དུ་ཚུ་གིས་གང་སྟེ་བལྟ་ར་མི་ཚུགས་པས། ཏེ་བཀྲིས་སྒང་སྨན་ཁང་ནང་ལུ་ར་ཁྲག་ཚད་རྐྱབ་ནི་གི་འཕྲུལ་ཆས་ཡོད་པ་ཅིན་ང་བཅས་ལུ་སྟབས་བདེ་ནི་མས། ཁྱིམ་ནང་གི་ལཱ་ཡང་འབད་ཚུགས་ནི་མས། ང་བཅས་ར་སྣུམ་འཁོར་མེདཔ་ལས་ཕམ་ཚུ་དང་གཅིག་ཁར་སྡོད་མ་ཚུགསཔ་མ་ཚད་ཆད་པར་ཡང་འགྱོ་མི་ཚུགས་པས། དེ་འབདཝ་ལས་བདུན་ཕྲག་གཅིག་ནང་ཚར་གཉིས་ཁྲག་ཚད་རྐྱབ་ནིའི་དོན་ལུ་སྨན་ཁང་ནང་ལུ་ར་སྡོད་དགོཔ་ཐོནམ་མས། ཏེ་བཀྲ་ཤིས་སྒང་ལུ་སྨན་བཅོས་འབད་ནི་གི་འཕྲུལ་ཆས་ཡོད་པ་ཅིན་ཁྱིམ་ནང་འཕྲལ་འཕྲལ་ར་འགྱོ་ཚུགས་ནི་མས་ཟེར་མནོཝ་མས། ཏེ་ད་རེས་ནངས་པ་མོང་སྒར་སྨན་ཁང་གིས་བཀྲ་ཤིས་སྒང་ལས་ཁྲག་ཚད་རྐྱབ་དགོ་མི་ནདཔ་18བརྩིས་ཏེ་བཀྲ་ཤིས་གཡང་རྩེ་དང་ཉེ་འདབས་ཀྱི་ས་གནས་ཚུ་ནང་ལས་ནདཔ་40ལུ་ཁྲག་ཚད་རྐྱབ་ནི་གི་ཞབས་ཏོག་བྱིན་དོ་ཡོདཔ་ཨིན་མས། དེ་སྒང་ནདཔ་ལ་ལུ་ཅིག་སྤུན་ཆ་ཚུ་དང་གཅིག་ཁར་སྡོད་དོ་ཡོད་རུང་ལ་ལུ་ཅིག་ཏི་རུ་གི་དཀའ་ངལ་ཡོད་ནི་དེ་གིས་སྨན་ཁང་གི་རྒན་ཁྱིམ་ནང་བཟའ་ཚང་ཚུ་དང་གཅིག་ཁར་སྡོད་དོ་ཡོདཔ་ཨིན་མས། ཨིན་རུང་སྨན་ཁང་གི་ཁ་ཐུག་ལས་ནདཔ་ཚུ་ལུ་བཞེས་སྒོ་ཚུ་བྱིན་དོ་ཡོདཔ་ལས་དེ་གིས་ནདཔ་ཚུ་གི་དཀའ་ངལ་སེལ་ནི་ལུ་ལྷན་ཐབས་འབད་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་འཕྲལ་ཁམས་ཅིག་ཁར་བཀྲ་ཤིས་སྒང་གི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཁྲག་ཚད་རྐྱབ་ནི་གི་འཕྲུལ་ཆས་ཅིག་འཕྲལ་མགྱོགས་ར་དགོ་པའི་སྐོར་ལས་གསུང་གྲོས་བྱུང་ནུག། དེ་ཡང་སྨན་ཁང་གི་བདག་སྐྱོང་གིས་རྒྱལ་ཡོངས་གསོ་བའི་ཞབས་ཏོག་ལུ་ད་རེས་ཀྱི་རྩིས་ལོ་ནང་ལུ་ར་ཁྲག་ཚད་རྐྱབ་ནི་གི་འཕྲུལ་ཆས་བཙུགས་དགོ་པའི་གྲོས་འཆར་ཕུལ་ནི་སྦེ་ཐག་བཅད་ཡོདཔ་ཨིན་མས། དེ་དང་གཅིག་ཁར་བཀྲ་ཤིས་སྒང་དང་ཉེ་འདབས་ཀྱི་ས་གནས་ནང་ལས་ཕར་ནདཔ་གི་གྱངས་ཁ་ག་དེམ་ཅིག་འདུག་ག་བལྟ་དོ་ཡོདཔ་ཨིན་མས། ཏེ་ད་རེས་ཤར་ཕྱོགས་ལུང་ཕྱོགས་ནང་ལུ་ཁྲག་ཚད་རྐྱབ་ནི་གི་ཞབས་ཏོག་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལས་རྐྱངམ་ཅིག་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་ནང་ལུ་དཀྲིག་ཤིང་བཙུགས་ས་གི་མཐའ་འཁོར་འདི་འགྲོ་སོང་དངུལ་ཀྲམ་ས་ཡ་10བཏང་ཞིནམ་ལས་རྐང་སྟོང་སྦེ་འགྱོ་མི་དང་ལུས་སྦྱོང་འབད་མི་དེ་ལས་རྐང་འཁོར་བཏང་མི་ཚུ་གི་ལམ་འདི་ཉེན་སྲུང་དང་ལྡན་པའི་གི་ཁར་ལུ་སྟབས་བདེ་ཏོག་ཏོ་བཟོ་ཡོདཔ་ཨིན་མས། ཨིན་རུང་ལམ་ཀི་ལོ་མི་ཊར་ཕྱེད་དང་གཉིས་ལྷགཔ་ཅིག་ནང་ལུ་གློག་མེ་མ་བཙུགསཔ་ལས་མཐུན་རྐྱེན་འདི་ལག་ལེན་འཐབ་མ་ཚུགས་པར་འདུག། དེ་གིས་སྦེ་མི་སེར་ཚུ་གིས་ལམ་བདའ་སྟེ་སྦེ་གློག་མེ་བཙུགས་དགོ་པའི་གི་ཞུ་བ་ཕུལ་དོ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་སྡེ་ནང་མི་ཚུ་ལམ་འགྲུལ་འབད་སའི་ས་གོ་འདི་ཡོངས་གྲགས་ཅན་ཅིག་ལུ་འགྱུར་ཏེ་ཡོད་རུང་ལམ་བདའ་གློག་མེ་མེད་མི་ལུ་བརྟེན་དམིགས་བསལ་གྱིས་དྲོ་པ་ཧ་སག་དང་ཕྱི་རུ་ལུས་སྦྱོང་འབད་མི་ཚུ་ལུ་ཉེན་སྲུང་གི་ཚ་གྱང་ཡོདཔ་སྦེ་བཤད་ཅི། मान्छेहरूलाई अलिकति अझै ཁྲོམ་ལམ་བདའ་སྟེ་མེ་ཡོད་པ་ཅིན་མི་ཚུ་ཕྱི་རུ་དང་དྲོ་པ་ཧ་སག་ལུས་སྦྱོང་འབད་མི་འོང་ནི་མས། ཏེ་མེ་མེད་པའི་སྒང་ལས་འཕྲལ་འཕྲལ་ར་ས་གནས་འདི་ནང་གླངམོ་ཆེ་ཚུ་འོང་དོ་ཡོདཔ་ལས་མི་ཚུ་ཕྱི་རུ་དང་དྲོ་པ་ཧ་སག་ལུས་སྦྱོང་འབད་བར་འོང་མི་ཚུགས་པས། ཇུ་ཏེ་ཨིན་ན་ལས་པ་དེ་ར་གོ་ཡར་འགྱོ་ནི་ལགས། བཙུགས་ཚུགས་པ་ཅིན་འདི་ཏེ་མི་སྡེ་ལུ་ཕན་ཐོགས་ནི་མས་ལགས། ག་ཅི་སྨོ་ཟེར་བ་ཅིན་ད་གནམ་བྱཱར་འབདཝ་ད་ལུ་ཏེ་ཨ་ནི་སྦུལ་རེ་ཐོན་ནི་ཉེན་ཁ་འདུག། དེ་ལས་དེ་མེན་ཚེ་ལས་ང་བཅས་ཀྱིས་ཨ་ནི་འབུཔ་གྱོགམོ་རེ་ཡོད་རུང་ང་བཅས་ཀྱིས་མི་མཐོང་པས་ལགས། ཏེ་ལམ་འགྱོཝ་ད་ཨ་ཙི་ཧིང་སངས་ས་སྦེ་མཐོང་ནི་མས་ཟེར། ཡོད་པ་ཅིན་འདི་བཙུགས་ཚུགས་པ་ཅིན་འདི་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ལགས། གློག་མེ་འདི་མགྱོགས་སུ་ཅིག་སྦེ་བཙུགས་ཚུགས་པའི་རེ་བ་ཡོདཔ་ད་དེ་ཡང་འཕྲལ་ཁམས་ཅིག་ཁར་ཁྲོམ་སྡེའི་ཚོགས་སྡེ་ཚོགས་པའི་སྐབས་ཁྲོམ་གྱི་མི་ལམ་འདི་དང་གློག་མེ་བཙུགས་ནི་སྦེ་ཐག་བཅད་ཡོདཔ་ཨིན་མས། དེ་གིས་སྦེ་མི་སེར་ཚུ་གིས་མཐུན་རྐྱེན་འདི་ནམ་ར་འབད་རུང་ཉེན་སྲུང་དང་ལྡནམ་སྦེ་ལག་ལེན་འཐབ་ཚུགས་ནི་ཨིན་མས། ཕྱི་རུ་ཡང་ཏེ་ཨ་ཙི་ཙི་ལམ་འགྱོ་ཚུགས་ནི་དེ་ལས་ཏེ་ང་བཅས་སི་ཊིརིཊ་ལའིཊ་ཅིག་ཏེ་དེ་ཚེ་ལས་ར་ཏེ་བཙུགས་ནི་འདི་ཡང་མནོ་བསམ་ཅིག་བཏང་དོ། ཨ་ནི་ཅིག་ང་བཅས་དེ་ཚེ་ལས་ར་ཏེ་ང་བཅས་ཟད་འགྲོ་ཨ་ཙི་ཙི་ག་དེ་དྲག་དྲག་ཨ་ཙི་ཙི་ཉུང་སུ་ཙམ་ཅིག་སྦེ་ཏེ་བཏང་སྦེ་ཏེ་གློག་མེ་བཙུགས་ནི་གི་ང་བཅས་ཐབས་ཤེས་འབད་ནི་གི་ཏེ་ད་རེས་འཆར་གཞི་ཅིག་གྲུབ་སྟེ། ཏེ་དགེ་ལེགས་ཕུག་ཁྲོམ་སྡེ་གི་ས་ཆ་ཨེ་ཀར་50ལྷགཔ་ཅིག་མི་ལམ་འདི་སྤྱི་ལོ་2022ལུ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སྐྱེས་ལོ་20མན་ཆད་འབད་མི་འབྲུག་པའི་གི་རྒྱལ་ཡོངས་ཀྱི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་གྱིས་སྤྱི་ལོ་2025ལོའི་སྐྱེས་ལོ་20མན་ཆད་འབད་མི་AFCགི་གོ་སྐབས་རྩེད་འགྲན་ནང་ལུ་གྲལ་ཁར་གཏོགས་ནི་ཨིན་མས། དེ་གི་དོན་ལུ་འབྲུག་པའི་གི་སྡེ་ཚན་འདི་ད་རེས་ཝེཊ་ནམ་ལུ་སོང་ནུག། ཏེ་འབྲུག་པའི་གི་སྡེ་ཚན་འདི་ཝེཊ་ནམ་དང་སི་རི་ཡ་དེ་ལས་བེང་ལ་དེཤ་དང་གུ་ཨམ་གྱི་སྡེ་ཚན་ཚུ་དང་གཅིག་ཁར་ལུ་སྡེ་ཚན་ཀ་པའི་ནང་ལུ་ཚུད་དེ་སྦེ་འདུག། ད་རེས་ཀྱི་འགྲན་བསྡུར་ནང་ལུ་ཏེ་རྐང་རྩེད་སྡེ་ཚན་45ཚུ་སྡེ་ཚན་10ལུ་བགོ་སྟེ་ཡོདཔ་ཨིན་མས། འབྲུག་པའི་གི་སྡེ་ཚན་གྱིས་རྩེད་འགྲན་འགོ་དང་པ་ར་གཟའ་ཉི་མའི་གི་ཚེ་གུ་ཨམ་གྱི་སྡེ་ཚན་དང་གཅིག་ཁར་ལུ་འབད་ནི་ཨིནམ་ད་ཏེ་གོ་སྐབས་ཀྱི་རྩེད་འགྲན་འདི་ཡང་སྤྱི་ཟླ་འདི་གི་སྤྱི་ཚེས་21ལས་29ཚུན་འགོ་འདྲེན་འཐབ་ནི་ཨིན་མས། སྡེ་ཚན་ཁག་ཚུ་ནང་ལས་རྒྱལ་ཁ་ཐོབ་མི་སྡེ་ཚན་དང་ཨང་གཉིས་པ་ཐོན་མི་ཚུ་གི་གྲས་ལས་ཏེ་སྡེ་ཚན་དྲག་ཤོས་ལྔ་གིས་སང་ཕོད་སྤྱི་ཟླ་གཉིས་པའི་གི་སྤྱི་ཚེས་6ལས་23ཚུན་འགོ་འདྲེན་འཐབ་ནི་སྦེ་ཡོད་མི་མཐའ་དཔྱད་རྩེད་འགྲན་ནང་ལུ་ལྷོད་ནི་ཨིན་མས། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་BOB Bhutan Premier Leagueགི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རེས་ཐིམ་ཕུག་ལུ་སྦེ་RTC FC དང་དར་དཀར་ཡུ་ནའི་ཊེཌ་FCགི་བར་ན་ལུ་རྩེད་འགྲན་འབད་ནུག། དེ་སྒང་ཏེ་གོལ་4 དང་1སྦེ་RTC FCགིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་དང་གཅིག་ཁར་ཤུལ་མའི་གི་རྩེད་འགྲན་དེ་སྤྱི་ཟླ་འདི་གི་སྤྱི་ཚེས་25གི་ཚེ་བསམ་རྩེ་ལུ་སྦེ་བསམ་རྩེ་FC དང་བསྟན་སྲུང་FCགི་བར་ན་རྩེད་འགྲན་འབད་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་དུ་ཞུ་གེ། འབྲུག་གི་གསར་གཏོད་གྲོས་འཛོམས་ནང་ལུ་འཛམ་གླིང་ནང་འཁོད་ལས་འགོ་ཁྲིདཔ་དང་གསར་གཏོད་འབད་མི་ཚུ་འོང་ནི་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་སིང་ག་པོར་ལུ་ཨེ་ཤི་ཡ་གི་དབུ་ཁྲིད་པའི་གི་ཞལ་འཛོམས་ནང་དང་ཏེ་དེ་བཟུམ་སྦེ་ནིའུ་ཡོག་ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་ལུ་གསུང་བཤད་གནང་ནི་ཨིན་མས། སྐྱེས་ལོ་20མན་ཆད་འབད་མི་འབྲུག་པའི་གི་རྐང་རྩེད་སྡེ་ཚན་གྱིས་སྐྱེས་ལོ་20མན་ཆད་འབད་མི་གི་ཏེ་AFCགི་གོ་སྐབས་རྩེད་འགྲན་ནང་ལུ་གྲལ་ཁར་གཏོགས་ནི་གི་དོན་ལས་ཝེཊ་ནམ་ལུ་སོང་ནུག། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་གློག་བཀྱེམ་ནི་དང་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་བརྒྱད་པའི་གི་ཚེས་14གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི། ཁྱིམ་གསར་པའི་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཞིང་ཁ་ལུ་སོན་བཏབ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་གི་ཆུ་ཚོད་8དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་གི་ཚེས་15གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ལྷ་སྲུང་གསོལ་ནི་དང་རིམ་གྲོ་འབད་ནི། མགྲོན་ལམ་ནང་ལུ་འཛུལ་ནི་དང་ཆོས་འཆད་ཉན་འབད་ནི། གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་གསན་གནང་། ཏེ་དེ་བཟུམ་སྦེ་ཏེ་གནས་ཚུལ་གསན་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ་ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་རྒྱབ་ཁུངས་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་9པའི་སྤྱི་ཚེས་18ལས་22ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་བརྒྱད་པ་སྔ་མའི་25ལས་ཕྱི་མའི་ཚེས་1ཚུན་ཚོད་དང་སྤྱི་ཟླ་9པའི་སྤྱི་ཚེས་27ལས་སྤྱི་ཟླ་10པའི་སྤྱི་ཚེས་3ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100ལྷགཔ་ཅིག་གིས་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་བཞེས་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892དང་1751741ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75ཚུན་དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། གལ་ཏེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལུ་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གིས་སྦེ་དེ་ནང་ལུ་ཏེ་འབད་དགོཔ་བཅའ་དགོཔ་འདི་ཚུ་ག་ཅི་ར་འདུག་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་འདི་ནང་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རུང་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རོགས་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རོགས་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཏེ་ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13་ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་ཆོས་ཞུ་དང་དེ་ལས་ང་བཅས་ར་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016་དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ཡི། ད་དེ་ཚུ་གུ་ཏེ་གཞི་བཞག་སྟེ་གིས་སྦེ་ཅིག་ཞུ་དགོཔ་ཅིག་འབད་བ་ཅིན་ད་ཅིག་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཨིན། ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གིས་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་ད་མ་ཞུ། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་རོགས་ལུ་འབད་དོ་ཟེར་དཔེ་བལྟ་སྟེ་གིས་མེན། མ་གཞི་ནཱ་རང་གི་ཡམ་ཡོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གི་ལན་ཞུ་དགོ་པས་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ད་ངེ་གི་ཁ་ཐུག་ལས་ཨིན་པ་ཅིན་འདི་ད་ཚོང་འདི་ཏེ་ད་གནམ་མེད་ས་མེད་འདུག་ལགས། ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་ཏེ་གྱངས་ཁ་མེདཔ་སྦེ་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གིས་སྦེ་ལེ་ཤ་འོང་མས་ལགས། ལགས། ད་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གིས་སྦེ་ཚོང་གསརཔ་བཙུགས་ཏེ་གིས་སྦེ་ཚོང་ལཱ་འགོ་བཙུགས་ཏེ་གིས་འོང་མི་འདི་ཚུ་གི་དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་ཅིག་འདི་ཡོད་པ་ཏེ་སྨོ་ཤིག་ལགས། ལགས། ཨ་ནི་ལྕོགས་གྲུབ་འདི་ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པར་ཞིན་ན་ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་དེ་ནང་སླབ་མ་ཚུགས་པར་ཞིན་ན་རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར་ཨ་ནི་ཞུ་ནི་སྦེ་ལགས། ཏེ་དེ་མེན་པར་འདི་གིས་སྦེ་ཏེ་ད་རུང་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་སྟེ་ང་བཅས་ཨ་ནི་རྐྱབ་དགོ་ནི་མས་ཟེར། དེ་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མིང་འདི་གོ་ལ་རྐྱངམ་ཅིག་ཨིན་མས་ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱི་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་པ་ལགས། ཏེ་ད་རང་གིས་ལགས་རང་ལུ་ང་བཟུམ་ཅིག་ཨིན་པ་ཅིན་ལགས་ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པས་ལགས་ང་གིས། ཏེ་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ཏེ་དུམ་གྲ་ཅིག་ཨ་ནི་གིས་ཆ་རོགས་འབད་ཚུགས་པས་ཟེར། ཨ་ནི་ཅིག་ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུང་མས་ལགས། དེ་འདི་ཐོན་སྲིད་ལགས། དེ་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་ཏེ་ད་ག་ཅི་གི་གདོང་ལེན་མི་ཐོན་མས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་བྱུང་སྲིད་ར་སྲིད་ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ད་ཨ་ནི་གདོང་ལེན་འདི་ག་གི་དོན་ལས་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལས་འོང་ནུག་པ་ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མེན་པ་ཏེ་ལགས། ཏེ་རང་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་སྨོ་མེན་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གིས་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་འདི་ཨ་ནི་ཨིན་ལགས། ཏི་རུ་གི་གདོང་ལེན་འདི། ཏེ་འདི་འདི་སེལ་ཚུགས་པར་གནམ་མེད་ས་མེད་ལཱ་ཁག་འདུག། ད་འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་སྟོན་ཚུགས་ག་དེ་འདི་ང་གིས་ ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རེས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ་ད་འགོ་བཙུགས་པའི་གི་ནམ་དུས་ལུ་འབད་རུང་འདྲ་ཏེ་ཚོང་རྐྱབ་སྟེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་འཕྲད་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་བློ་ཕུགས་ཅིག་བཙུགས་ཏེ་གིས་སྦེ་འདི་ནང་ལུ་ད་ཚོང་ཟེར་མི་འདི་ག་དེ་འབད་རུང་ད་འཕྲལ་འཕྲལ་སྐབས་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི། སྟབས་མ་བདེཝ་ད་ལུ་འདི་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་ནི་གིས་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ ལགས་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་བདེན་ལགས། ད་ང་བཅས་ཀྱི་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ད་ཨ་ནི་ནང་ཐོན་འོང་ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་འཕྲལ་འཕྲལ་སྐབས་འདི་ཡར་ཡང་འགྱོཝ་མས། འཕྲལ་འཕྲལ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་ཨ་ནི་གི་གནས་སྟངས་འདི་ང་ལུ་ངེ་གི་མི་ཚེ་ནང་ལུ་ང་གིས་ཚོང་རྐྱབ་སྟེ་ཨ་ནི་ཅིག་ཡར་སོ་འོང་ཡི་ལགས། འཕྲལ་འཕྲལ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབད་འོང་ཤུལ་བཞག་དགོ་ནི་མས། འདི་གོ་འདི་གཞན་མི་འདི་གཅིག་ཁར་ལཱ་ཅིག་འབད་འབད་ཏེ་ད་རང་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་དགོ་པས་ཟེར་མནོ་བ་བཏང་ཡི་ལགས། བཞག་ནི་གི་ཏེ་ད་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་གཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་སྟོན་ར་སྟོན་དགོ་ཟེར་ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གིས་སྦེ་ཏེ་ཚོང་འདི་རྒུད་ཕོགཔ་མས་ཟེར་བ་ཅིན་བཞག་དཔ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དང་རྐྱབ་འགྱོ་དེ་ར་མི་བདེ་མས། ཏེ་ཨ་ནི་བཟུམ་འདི་ང་གིས་མིག་གིས་མཐོང་ལག་གིས་ཟུན་ཡི་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་ཡང་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད་དེ་དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིནམ་ལས་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལུ་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་པ་ཅིན་ཏེ་ཉིས་སྟོང་ཡུདཔ་ཅིག་ 19ད་20 གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གི་འོང་པས། ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉུང་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཡང་ཨ་ཙི་ཙི་ཉུང་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ལགས། ག་ལས་ལགས། སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ཆུང་ཀུ་ཅིག་ཐོབ་ཅི། ལགས། ཏེ་ཨ་ནི་འདི་གིས་སྦེ་ཐུགས་དགའ་སུ་ཅིག་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་དགའ་ཅི་ལགས། ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡར་ང་བཅས་ར་གི་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེ་མོ་མ་ལུསཔ་ཅིག་ཐོན་ཚུགས་མི་འདི་ལགས། ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ཚོང་རྐྱབ་མི་ལུ་མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ལགས། ད་ཨ་ནི་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ལགས། ད་ཨ་ནི་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིནམ་ལས་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ལགས། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། ལགས། ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་པ་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནི་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་འོང་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་ཁྲིད་དེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། ད་ཨ་ནི་འདི་གཙོ་བོ་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་མི་གི་མ་དངུལ་འདི་མ་ཐོབ་ཚུན་ཚོད་ཅིག་ཨིན་མས་ཟེར་མནོཝ་མས་ལགས། ལགས། ཏེ་མ་དངུལ་འདི་ཐོབ་ཚར་བའི་སྒང་ལས་མང་ཆེ་བ་འདི་ང་གིས་བལྟ་ཚུགས་པ་གིས་འདི་ལོག་བཏབ་ནི་འདི་ནང་ལུ་ཨ་ཙི་ཙི། ལགས། རྒྱུ་འགྲོ་བཟོ་དོ་བཟུམ་ཅིག་ཏེ་ཡ་མེད་བཙོང་དོ་བཟུམ་ཅིག་སྦེ། ལགས། ཏི་རུ་འདི་ཚུར་ཐོབ་ཚར་ཞིནམ་ལས་ཨ་ནི་ཏི་རུ་འདི་གཞུང་གིས་ག་དེ་ཚུན་ཚོད་དཀའཝ་སྤྱད་དེ་གིས་སྦེ་གནང་དོ་འོང་ག་ང་བཅས་ཀྱིས་ཤེས་དགོ་པས་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་གཞུང་ལས་གནང་མི་གི་ཏི་རུ་འདི་ང་བཅས་ཀྱིས་ག་དེ་དྲག་དྲག་ལེགས་ཤོམ་ཅིག་བཅུག་སྟེ་ལགས། ལགས། ལོག་སྟེ་གཞུང་ལུ་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལགས། ཨ་ནི་གི་དངུལ་ཁང་ལས་ཞུ་མི་གི་ང་བཅས་ཀྱིས་ད་ཨ་ནི་ལོན་དང་ཨ་ནི་ཚུ་ལེགས་ཤོམ་སྦེ་ལོག་ཡར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་གུ་ལྷག་པའི་དོ་རུང་མར་ལས་འོང་མི་ལེ་ཤ་འདུག། ལགས། ཚོང་རྐྱབ་མི་ལགས། ལགས། ཨ་ནི་ཚུ་གི་དོན་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་མནོཝ་མས་ལགས། ཏེ་ང་བཅས་ཀྱིས་ང་གིས་བལྟ་བ་ཅིན་ཏེ་རོགས་སྤྱིར་བཏང་གི་འདི་མཛདཔ་མས་ཟེར་ང་གིས་ཞུ་རྩ་དང་པོ་ལས་མེན་ལགས། ལགས། ཏེ་རེ་ཙ་གཉིས་ཙ་གི་དུམ་གྲ་རེ་ང་བལྟ་ཚུགས་པའི་གི་ཨ་ནི་འདི་ཡར་མ་བཏབ་ལས་བརྟེན་ཏེ་ང་བཅས་ཚོང་ལམ་སྤྱིར་བཏང་གཞན་མི་ཤུལ་ལས་ཀྱི་དོན་ལས་འདི་གིས་ཐོ་ཕོག་ནི་མས་པ། གཞན་མི་གཞན་མི་ལུ་ཐོ་ཕོགཔ་ལགས། ལགས། ང་བཅས་ལུ་ཕོག་པའི་ཁར་ལུ་ཤུལ་མ་དོ་རུང་འོང་མི་གིས་མར་ལས་ད་ང་བཅས་ཚོང་ཨ་ནི་བཟུམ་ཅིག་བཙུགས་ནི་ཨིན་ཟེར་འོང་མི་ཆ་ཁྱབ་ཀྱི་དོན་ལུ་ཏེ་ཧེ་མ་འདི་གི་ཏེ་མ་དངུལ་འདི་ལེགས་ཤོམ་ཅིག་འོང་མ་བཏུབ་ཟེར་ཞིནམ་ལས་ཏེ་དེ་ལས་ཤུལ་མ་འདི་ལུ་ཐོ་ཕོགཔ་མེན་ན་ཟེར་ཨ་ནི་ཅིག་མནོཝ་མས་ལགས། ལགས། ཨ་ནི་འདི། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཚོང་འབྲེལ་གྱི་ཐད་ཁར་ལུ་ཡོདཔ་ད་ལུ་ད་ང་བཅས་ར་གི་ཚོང་ལཱ་འབད་མི་འདི་ཚུ་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འབད་དེ་གིས་སྦེ་ཅ་ཆས་འདི་ཚུ་ད་རིས་ནཱ་གི་བཟུམ་ཅིག་འབད་བ་ཅིན་ཏེ་རང་ལུགས་ཀྱི་ཏེ་བཟོ་གྲྭ་ཁང་འདི་ཅིག་བཙུགས། དེ་ནང་ལུ་ཅ་ཆས་འདི་ཚུ་བཙུགས་འབདཝ་ད་ལུ་ད་འདི་ང་བཅས་ར་གི་ཚོང་འབྲེལ་འཐབ་ས་གི་ས་གོ་འདི་ང་བཅས་ར་རྒྱལ་ཁབ་ནང་ལུ་ར་ཏེ་འོང་དགོ་ག་ཟེར་བ་ཅིན་འདི་ཅ་ཆས་དང་འཁྲིལ་ཏེ་གིས་སྦེ་ཅ་ལ་དང་འཁྲིལ་ཏེ་གིས་སྦེ་ཚོང་དང་འཁྲིལ་ཏེ་གིས་སྦེ་འོང་དགོ་པས་པ་ལགས། ལ་ལུ་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་འདི་ཚུ་ཚོང་འབྲེལ་རྐྱབ་བཏུབ་པའི་གི་ཏེ་འདི་ནང་ལུ་ཅ་ཆས་རེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འདི་ནང་ལུ་ཚོང་ལམ་རེ་འདི་ཚུ་ག་དེ་སྦེ་ཆ་རོགས་ཅིག་མཛད་དོ་ག་ཟེར་མི་ཅིག་ལགས། ད་སྤྱིར་བཏང་གི་ཚོང་གཞན་མི་ཨིན་པ་ཅིན་འདི་ཕྱི་ཁ་ལས་ནཱ་འོངམ་མས་པ་ལགས། ལགས། ཕྱི་ཁ་ལས་སྦེ་ནང་ན་ང་བཅས་ནང་ན་བཙུགས་ཏེ་གིས་སྦེ་ནཱ་བཙོངམ་མས་པ་ལགས། ལགས། ནཱ་བཙུགས་ཏེ་ག་ཅི་གི་ཅ་ཆས་གཞན་མི་ག་ཅི་འབད་དེ་འབད་རུང་ཕྱི་ཁ་ལས་རོགས་ཀྱིས་ཅ་ཆས་བཟོ་བཟོ་རོགས་ཀྱིས་འབད་འབདཝ་འདི་ཚུ་ག་ར་འབག་ཅི་འབག་ཅི་སྦེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་བཙོངམ་མས་པ་ལགས། ལགས། ཏེ་ང་བཅས་ཀྱི་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་འདི་ནཱ་ར་བཙོང་ནཱ་དགོ་འདི་ཕྱི་ཁ་འདི་ཁག་ཆེ་ཟེར་ཞུ་ནི་ལགས། ལགས། ང་བཅས་སྦེ་ཟེར་བ་ཅིན་ད་ག་ར་གིས་གསུངམ་མས། ག་ཏེ་ལུ་ཡང་འདི་དགོཔ་མས། ང་བཅས་ར་གིས་རང་ལུགས་འདི་བདག་འཛིན་འབད་དགོ་ཟེར། ཨིན་པས་ག་ཏེ་ད་རང་ལུགས་འདི་བདག་འཛིན་འབདཝ་མས་ག་ཟེར་བ་ཅིན་ཏེ་ང་བཅས་ཀྱི་ཅ་ཆས་འདི་ང་བཅས་ར་འབྲུག་རྒྱལ་ཁབ་ནང་ར་སྡོདཔ་མས་ལགས། ལགས། ང་བཅས་ར་འབྲུག་རྒྱལ་ཁབ་ནང་ར་སྡོད་པ་ཅིན་ང་བཅས་འབྲུག་རྒྱལ་ཁབ་ཀྱི་མི་གིས་ཤེས་པ་ཏེ་ལགས། སྨོ་ཤིག་ལགས། ལགས། ང་བཅས་འབྲུག་རྒྱལ་ཁབ་ཅ་ལ་ཨིན་ཟེར། ཆོས་ཤོག་འབད་བ་ཅིན་ཆོས་ཤོག་ཨིན། ཏེ་ཆོས་ཤོག་འདི་ག་ཏེ་འདུག་ཟེར། ལྕོགས་གྲུབ་ཨིན་པ་ཅིན་ལྕོགས་གྲུབ་ཨིན་མས། ཡིག་ཚང་ག་ཏེ་འབད་རུང་ཏེ་འདུག། ག་ཏེ་འབད་རུང་ཏེ་འདུག་པ་ལགས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་བཙོང་བཙོངམ་གིས་འདི་ཏེ་ད་གནམ་མེད་ས་མེད་ཅིག་ཏེ་དེ་འབད་མི་ཚུགས་པས་ལགས། ལགས། ཏེ་ད་ང་བཅས་ཀྱི་ནཱ་གིས་གསུང་དོ་བཟུམ་སྦེ་རྒྱལ་སྤྱི་གི་གནས་ཚུལ་ནང་ལས་ཕར་འགྱོ་དགོ་པ་ཅིན་ང་བཅས་ར་གི་ འབྲུག་རྒྱལ་ཁབ་ནང་ལས་ཏེ་ཨ་ནི་ཅིག་ཐོན་ནི་འདུག་ལགས། མ་འདྲཝ་ཅིག་འདི་ང་ཕྱི་རྒྱལ་ཁབ་གཞན་མི་ག་ཏེ་མེད་མི་ཅིག་ཨ་ནི་བཟུམ་ཅིག་མཇལ་ཡི་ལགས། ཨ་ནི་འབདཝ་ད་ང་བཅས་ཀྱིས་རང་ལུགས་ཀྱི་བཟོ་བཟོ་གི་ཅ་ཆས་འདི་ཚུ་ཕྱི་རྒྱལ་ཁབ་ལུ་ཡང་ཏེ་ཨ་ཙི་རེ་ཏེ་ཨ་ནི་བཟུམ་ནང་ལུ་ང་བཅས་ཀྱིས་ཏེ་འཚོལ་ཏེ་གིས་སྦེ་འབད་བ་ཅིན་ཏེ་ང་བཅས་ཀྱིས་རྒྱ་ཆེ་སླབ་མི་དགོ། ཏེ་གཞུང་གིས་ཅིག་གསུངས་ད་མི་འདི་ཏེ་གནམ་མེད་ས་མེད་ཨ་ཙི་ཙི་ཁྱད་པར་ར་མི་འདྲ་ཟེར་ལགས། ཏེ་ཨ་ནི་ཅིག་དུམ་གྲ་ཅིག་ང་བཅས་ཀྱི་ནཱ་ལས་ཀྱི་རང་ལུགས་ཀྱི་ཅ་ཆས་འདི་ཚུ་ཕྱི་ཁར་ད་ཏེ་ད་ལྟོ་ཚུན་ཚོད་མ་འགྱོ་ག་ཟེར་བ་ཅིན་འགྱོ་འགྱོཝ་འདུག་ལགས། ཏེ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རང་ལུགས་ཀྱི་ལཱ་འབད་མི་འདི་ཚུ་ནང་ལུ་ཨ་ཙི་ཙི་རྒྱབ་སྐྱོར་མཛད་ཞིནམ་ལས་ཨ་ནི་ཚུ་དུམ་གྲ་ཅིག་ཕྱི་ཁ་ལས་ཕར་བཏང་ནི་ནང་ལུ་ཤུགས་ཅིག་བཏོན་ཚུགས་པ་ཅིན་ཏེ་ཨ་ནི་རང་ལུགས་ཀྱི་ལཱ་འབད་མི་ནང་ལུ་གྱངས་ཁ་མང་སུ་ཅིག་ཏེ་ལཱ་གི་གོ་སྐབས་འདི་ཚུ་ཏེ་མང་སུ་ཅིག་མི་བཟོ་ག་ཟེར་ཨ་ནི་མནོ་བསམ་མས་ལགས་ང་གིས་འདི། ད་ནཱ་ལུ་སྤྱིར་བཏང་གི་དྲི་བ་ཅིག་ཞུ་དགོ་པས་ལགས། ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཚོང་ལཱ་འབད་མི་འདི་ཚུ་ལགས། ཏེ་ལ་ལུ་གསརཔ་འགོ་བཙུགས་ཏེ་གིས་སྦེ་ལ་ལུ་ཏེ་ཚོང་ལཱ་འབད་དེ་གིས་སྦེ་ལོ་ངོ་གཉིས་གཉིས་གསུམ་གསུམ་དེ་ཅིག་འགྱོ་མི་འདི་ཚུ་གི་གནས་སྟངས་ཅིག་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ག་ཅི་བཟུམ་གཟིགསཔ་མས་ལགས། འགོ་བཙུགསཔ་ད་ལུ་དཀའ་ངལ་ད་འདི་ནང་ལུ་ག་དེ་སྦེ་འགོ་བཙུགས་ཚུགས་ནི་གི་དོན་ལས་ད་ང་བཅས་ར་ཚོང་འབྲེལ་ནང་ལུ་ད་ང་བཅས་ར་ཚོང་རྐྱབ་ནི་གི་དོན་ལས་ད་ཁོང་ལུ་ག་ཅི་གི་ཐད་ཁར་ལས་འབད་དེ་འབད་ཟེར་འདི་ནང་ལུ་ཚོང་ལཱ་འགོ་བཙུགས་པའི་སྐབས་ལུ་དཀའ་ངལ་སྦོམ་ཤོས་ཅིག་ག་ཅི་བྱུངམ་མས་ག། དེ་ལས་ཚོང་ལཱ་འགོ་བཙུགས་ཏེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་སྒང་ལས་ཏེ་ཚོང་འདི་སྒྲིང་སྒྲིང་འགྱོ་ཚུགས་པར་ལཱ་ཁག་བཏངམ་མས་པ་ལགས། ཨ་ནེམ་ཅིག་གི་བར་ན་ལུ་ཏེ་ཁོང་ལུ་དོ་རུང་དཀའ་ངལ་ག་ཅི་བཟུམ་བྱུངམ་མས་ག། ད་ཨ་ནེམ་ཅིག་གི་དུས་ཚོད་ནང་ལུ་རང་གི་མནོ་བསམ་ཅིག་འབད་རུང་ག་དེ་སྦེ་བཏང་སྟེ་གིས་སྦེ་ཚོང་ལཱ་འདི་འཕྲོ་མཐུད་དེ་ར་འབད་དགོ་ག། ཨ་ནི་ཚུ་གི་སྐོར་ལས་ལོ་རྒྱུས་ཅིག་གསུང་གནང་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཚོང་འདི་གི་ཐད་ཁར་ལྷོདཔ་ད་ལུ་ད་ཚོང་གི་དཀའ་ངལ་འདི་ད་ཅི་ལས་ཞུ་དོ་བཟུམ་སྦེ་ཨིན། ད་ཚོང་ནང་ལྷོད་པའི་སྒང་ལས་དཀའ་ངལ་མ་ཐོན་མི་འདི་མ་པ་ལས་ར་མེད། ད་མི་གིས་བལྟ་བ་ཅིན་ཁྱོད་ཚོང་ཅིག་རྐྱབ་ཁྱོད་ཏི་རུ་ཅིག་འདུག་ཟེར་མི་འདི་མི་གི་སེམས་ཁ་ལུ་ཡོད་ལགས། ཏེ་དེ་འབདཝ་ད་ལུ་ཨ་ནི་མི་འདི་གི་ནང་ཁོག་ནང་ཚར་གཅིག་འཛུལ་བལྟ་དགོ་ལགས། ཨ་ནི་མི་འདི་ནང་ཁོག་ནང་འཛུལ་བ་ཅིན་ཁོ་ལུ་དཀའ་ངལ་ཅིག་ཡོད་ར་ཡོད་ལགས། གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཚོང་འགོ་བཙུགས་ཏེ་གིས་དེ་ཁར་གྱི་དཀའ་ངལ་འདི་དང་ཚོང་འགོ་བཙུགས་ཚར་བའི་ལོ་གཉིས་གསུམ་གྱི་རྒྱབ་ཁ་ལས་ཀྱི་དཀའ་ངལ་འདི་ག་དེ་སྦེ་ར་རྐྱབ་རུང་ཡར་ལས་རྐྱབ་མར་ལས་རྐྱབ་རུང་མ་དངུལ་འདི་ག་ར་ཨིན་ལགས། དེ་ལས་བློ་གཞན་མི་ག་ནི་ཐོན་ས་མེད་ལགས། དཀའ་ངལ་ཆེ་ཤོས་འདི་ར་ཨ་ནི་ར་ཨིན་ལགས། ཨ་ནི་ནང་ན་ལུ་ཏེ་ཆ་རོགས་འབད་མི་ཅིག་མ་ཐོན་པ་ཅིན་ཏེ་དེ་ལས་མ་ཤ་མང་ཤོས་ཅིག་ར་ཨ་ནི་ནང་ལས་ཚོང་ནང་ལས་དགོངསམ་ཞུ་འགྱོ་མི་འདི་ཨ་ནི་མེན་ན་ར་ཟེར་ང་ར་གིས་པར་འབད་རུང་ཨ་ནི་སྦེ་ར་ཚོར་ཡི་ལགས། ཏེ་ངེ་གི་ཐད་ཁར་ལྷོད་དེ་འབད་རུང་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་དཀའ་ངལ་འདི་གནམ་མེད་ས་མེད་ཐོན་ཡི་ལགས། སྟབས་མ་བདེཝ་འདི་སྦོམ་སྦེ་ར་ཐོན་ཡི། ཐོན་ཏེ་འབད་རུང་ར་ད་ཅི་ལས་ཞུ་དོ་བཟུམ་སྦེ་ང་ར་གི་བློ་སྟོབས་ཅིག་ཡོད་ནི་འདི་གིས་ང་འབད་དགོ་ཟེར་མི་ཅིག་གདོང་ཁར་བཙུགས་ཡོད་ནི་འདི་གིས་ཨ་ནི་འདི་ཏེ་གདོང་ཁའི་ལམ་འདི་བཟང་ཨ་ནི་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་ནཱ་རྒྱལ་ཁབ་ནང་གི་ད་འདི་ནང་ལུ་ད་ཚོང་འབྲེལ་པ་འདི་ཚུ་ལགས་ཁོང་མང་ཤོས་ཅིག་འགོ་བཙུགས་ཚོང་འཕྲོ་མཐུད་དེ་རྐྱབ་མ་ཚུགས། ད་ནཱ་བུ་ད་འབྲེལ་བ་རེ་འཐབ་དོ་འོང་མས་ལགས། ད་ཚོང་འབྲེལ་པ་འདི་ཚུ་ད་ང་བཅས་ར་གི་ཨེན་ཊར་པི་རི་ནར་འདི་ཚུ་འཕྲལ་འཕྲལ་སྐབས་ར་ཞལ་འཛོམས་རེ་ཚོགས། གཞུང་གི་ཁ་ཐུག་ལས་འདི་ནང་ལུ་ཏེ་རིག་རྩལ་གོང་འཕེལ་བཏང་ནི་གི་དོན་ལས་འདི་ཚུ་ཞལ་འཛོམས་རེ་གནང་འབདཝ་ད་ལུ་འདི་སྐབས་རེ་ཏེ་ནཱ་བུ་འདི་ནང་ལུ་འབྲེལ་བ་རེ་འཐབ་སྦེ་འབད་དོ་འོང་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་གནས་སྟངས་ད་ང་མང་ཤོས་ར་འདི་ནང་ལུ་ཚོང་ལཱ་འགོ་ད་བཙུགས་ཏེ་གིས་སྦེ་དེ་ལས་འཕྲོ་མཐུད་དེ་འབད་མ་ཚུགས་མི་དགོངསམ་ཞུ་མི་ཡང་ཡོད་ག་ལགས། འདི་ཚུ་ག་དེ་སྦེ་འདུག་ལགས། དེ་འདི་མཇལཝ་མས་ལགས། དེ་འདི་ད་རེ་ཚར་གཉིས་ཚར་ཐེ་རེ་བ་རེ་ཨ་ནི་དང་ཨ་ནི་ཨིན་ཟེར་ག་དེ་སྦེ་ཞུ་བ། དེ་འབདཝ་ད་ལུ་ད་ སྤྱིར་བཏང་གི་གནས་སྟངས་ཅིག་ལགས། མང་ཤོས་ཅིག་འདི་ཏེ་ད་ཐེ་རེ་ནངས་པ་ད་མི་གིས་གཅིག་སླབ་རུང་གཉིས་སླབ་རུང་ཏེ་ཕྱི་ཁ་ལས་ཕར་འགྱོ་བའི་ལོ་རྒྱུས་རེ་མེད་པ་ལགས། ཏེ་མང་ཆེ་ཤོས་ཅིག་འདི་ང་བལྟཝ་ད་ཏེ་མང་ཆེ་ཤོས་ཅིག་འདི་ཨ་ནི་སྦེ་ནཱ་གི་ཚོང་གི་ལཱ་འདི་ཚུ་བཞག་སྦེ་ཕྱི་ཁར་ད་འགྱོཝ་མེན་ན་ཟེར། ཕྱི་ཁ་གི་ལམ་ལེགས་ཤོམ་འདི་ཚུ་འཚོལ་སྦེ་འགྱོཝ་མེན་ན་ཟེར་མནོ་བཏངམ་མས་ལགས། ཏེ་ཚོང་གི་གུ་ཕོག་སྟེ་གིས་སྦེ་འགྱོ་ཡི་ག་ཟེར་ཚོང་ལུ་གུ་ཕོག་སྟེ་སྦེ་འགྱོ་འགྱོཝ་ཨིན་ན་ཟེར་ཞུ་མི་ཚུགས་པས་ཨ་ནི་འདི་ལགས། ཏེ་ད་མ་ཕོག་པར་སྦེ་ད་ཁོང་ར་ཏེ་ནཱ་གི་འདི་ཨ་ཙི་ཙི་ཏེ་ཕྱི་ཁ་གི་གོ་སྐབས་འདི་ཨ་ཙི་བཟང་མས། ནཱ་གི་འདི་ཨ་ཙི་གོ་སྐབས་ཉུང་མས་ཟེར་མནོ་བསམ་བཏང་སྟེ་གིས་སྦེ་ཕྱི་ཁར་བྱོན་བྱོནམ་ཨིན་ན། ཏེ་ད་ཚོང་གི་ལམ་ར་ལེགས་ཤོམ་སྦེ་མ་འགྱོ་བར་ཕྱི་ཁར་བྱོན་བྱོནམ་ཨིན་ན་འདི་མི་ཤེས་པས། ཏེ་འདི་ཏེ་ད་ཚོང་ནང་ལས་དགོངསམ་ཞུ་མི་འདི་ཏེ་ད་ལེ་ཤ་ཅིག་ར་ཐོན་དོ་བཟུམ་སྦེ་ཚོར་ཡི་ང་གིས་བལྟཝ་ད་ལགས། ཨ་ནི་ད་རིག་རྩལ་གྱི་ཐད་ཁར་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཚོང་ལཱ་འདི་ག་ཅི་ར་འགོ་བཙུགས་ནི་ཨིན་དེ་གིས་འབད་དེ་འབད་ཞུ་ད་ཅི་ཏེ་འགོ་བཙུགསཔ་ད་རུང་ད་ནཱ་སློབ་དཔོན་དབང་ཕྱུག་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། དེ་ནང་ལུ་རང་གི་ཚོང་ལཱ་འདི་ད་རིས་ད་གོ་ལ་གུ་ཤུགས་བཏོན་ནི་ཟེར་བ་ཅིན་གོ་ལ་གུ་རང་གི་རིག་པ་འདི་དགོ་པས་པ་ལགས། ད་དེ་བཟུམ་སྦེ་ད་ང་བཅས་ར་གི་རིག་རྩལ་འདི་ཚུ་རང་ལུ་དགོཔ་ཁག་ཆེ། དང་པ་དང་པ་ཚོང་ལཱ་མ་བཙུགས་པའི་གི་སྔོན་མ་ལས་ར་རང་ལུ་རིག་རྩལ་དགོཔ་འདི་ཁག་ཆེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གིས་ཏེ་འདི་ནང་ལུ་ཐུགས་བསམ་རེ་མནོ་བསམ་རེ་བཏང་སྟེ་གིས་སྦེ་འདི་ནང་ལུ་ཕྱག་ལཱ་མཛད་ནི་གི་ཏེ་འགོ་མ་བཙུགས་པའི་སྔོན་མ་ལས་ཏེ་འདི་གུ་རང་གི་རིག་རྩལ་འདི་ཚུ་ཁྱད་ཆོས་ག་དེ་སྦེ་དགོཔ་ཨིན་ན་ཏེ་འདི་ཚུ་གི་གནས་སྟངས་ཅིག་ད་ཅིག་གསུང་གནང་བ་ཅིན་ལགས་དང་པ་ར། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་མ་གཞི་ང་གིས་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ཏེ་ད་རུང་མཁས་པ་ཚུ་གིས་གསུངས་བཞག་བཞགཔ་ཨིན་མས། ང་གསུངས་བཟུམ་ཅིག་སྦེ་གོ་གོཝ་ཨིན། ཏེ་ཨ་ནི་འདི་ག་དེ་སྦེ་ཨིན་ཟེར་བ་ཅིན་ད་ང་བཅས་ར་ག་རི་བཏང་མི་རླུང་འཁོར་བཏང་མི་ཅིག་ལུ་གཞི་བཞག་སྟེ་གིས་སྦེ་གསུངས་བཞག་ནུག་པ་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་ཅིག་གིས་རང་གི་རླུང་འཁོར་བཏང་མི་གི་དེད་གཡོགཔ་འདི་གིས་དཔེ་བལྟ་སྟེ་གིས་སྦེ་ཏེ་ སོ་སོ་གིས་མ་བཏང་ཟེར་སླབ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་དེད་གཡོགཔ་འདི་གིས་རུང་ལྟ་བུ་ར་ད་རླུང་འཁོར་བཏང་སྟེ་གི་སྦེ་བྱོན་པ་ཅིན་ཁོ་གིས་ལམ་ག་ཏེ་ལས་འགོ་བཏངམ་ཡོདཔ་ཨིན་ན་ག་ཏེ་བ་ཕྲང་བཏང་བཏངམ་ཡོདཔ་ཨིན་ན་ཁོ་ར་གིས་ཤེས་ནི་འདི་གིས་ཁོ་ར་བཟི་ནི་དང་ག་ཅི་གུ་ཅི་འབད་ནི་འདི་ག་ནི་མེད་པས་ཟེར། རྒྱབ་ཁར་བཞུགས་མི་འདི་ཚུ་དང་ག་ར་ནི་ཚུ་ར་བཟི་ཁ་ལས་བཅུག་འབད་མི་འདི་ར་ཨ་ནི་ཨིན་ཟེར་ལགས། ད་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་གི་དཔེ་དང་འདྲཝ་སྦེ་རང་གི་ཤེས་མི་གི་རིག་རྩལ་འདི་ག་ཅི་ཡོདཔ་སྨོ་ལགས། ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། དེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་དེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་དེ། ཀམ་པིའུ་ཊར་གྱི་ལཱ་འབད་ས་ནང་ལུ་ཏེ་ཚོང་གི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། མི་འབད་བ་དེ། ད་ཁོ་ཁོ་ར་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་སྦེ་འབད་ནི་འདི་གིས་ད་རང་གི་ཤེས་མི་གི་ལཱ་འདི་ག་ཅི་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ་ཁོང་གི་ཚོང་ཁང་ནང་འགྱོ་ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མི་འདུག་པ་ལགས། ཨ་ནི་འབད་བ་ཅིན་འདི་ཏེ་ག་དེ་སྦེ་ར་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ག་ཅིག་ནང་ལས་མ་བྱུང་ཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ད་ཨ་ནི་ནང་དཀའ་ངལ་ཐོན་མས་ཟེར། ཨ་ནི་ཅིག་ ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རེས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་ཞུ་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ཏེ་གཞུང་ལུ་ར་ཏེ་འདི་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གི་སྦེ་འདི་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེད་མས་ལགས། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གི་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། དཔེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མས་པ་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ར་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་རའི་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མེད་པ་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་གཏའ་མ་ཡོད་མི་གི་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། མི་ཚུགས་པ་དེ་སྨོ་ཤིག་ལགས་རོགས། ཏེ་མ་པ་ལས་ར་ད་གཏའ་མ་སྦོམ་ཡོད་ནི་དེ་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་དེ་རུ་སྦོམ་སྦེ་འགྱོ་འོང་ཟེར་ར་མནོཝ་མས་ལགས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་བཙུགས་འོང་མི་ཆ་ཁྱབ་ཀྱིས་འདི་ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏའ་མ་ཡོད་མི་གི་གཏའ་མ་བཙུགས་དགོ་མི་སྐྱིན་འགྲུལ་འབད་སྒང་ལས་ཏེ་ང་བཅས་ཏེ་དེ་ལས་ཁག་འགེལ་ས་ར་མེད་ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་བཟོ་བ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་འདི་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་འདི་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གིས་སྦེ་དེ་སྦེ་ཞུ་རུང་གཙོ་འདི་ནང་ལུ་ཤུགས་བཏོན་ཏེ་གིས་སྦེ་གནས་སྐབས་བཏོན་ཏེ་གིས་སྦེ་ལཱ་འབད་དགོཔ་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཏེ་རང་ལུ་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འདི་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས། བཀའ་དྲིན་ཆེ་ལགས། ད་མ་གཞི་གིས་ཏེ་ད་ལྟོ་གི་དྲི་བ་དང་འཁྲིལ་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ཏེ་ཚང་མ་མ་ཚང་ཚང་སྦེ་ད་ཅི་ལས་ར་ཏེ་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་འདི་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ། དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་ལྟོ་ཚུན་ཚོད་ཀྱི་བར་ན་བལྟཝ་ད་འདི་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ཏི་རུ་ཡོད། ད་འབད་དེ་ཏོག་ཏོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་སྦེ་བཟོ་གྲྭ་ཁང་ཅིག་སྒོ་ཕྱེཝ་མས་པ་ལགས། ད་ལགས། ཕེཀ་ཊི་རི་ཅིག་སྒོ་ཕྱེཝ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་ནུག། ཁོང་ཏི་རུ་ཡོད་ནི་ཏི་རུ་ཁར་སྐད་བཏང་ཡར་སོ་ནུག་ལགས། ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ལགས། ཨ་ནི་སྦེ་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་འདུག་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་སྡེ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ་ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་དགོས་མཁོ་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་དེ་སྤྱི་ཟླ་9པའི་སྤྱི་ཚེས་18ལས་22ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་གནང་ནི་ཟེར་མས། མཚོ་སྐྱིད་རྡོ་རྗེ་གཞིས་ཚོགས་ཀྱིས་ལོ་ལྟར་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་རང་ཟླ་བརྒྱད་པ་སྔ་མའི་25ལས་ཕྱི་མའི་ཚེས་1ཚུན་ཚོད་དང་སྤྱི་ཟླ་9པའི་སྤྱི་ཚེས་27ལས་སྤྱི་ཟླ་10པའི་སྤྱི་ཚེས་3ཚུན་ནམ་མཁའི་སྙིང་པོ་རིན་པོ་ཆེའི་དབུ་བཞུགས་ཐོག་མཁན་སྤྲུལ་བླ་སློབ་ཞལ་གྲངས་100ལྷགཔ་ཅིག་གིས་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་ཐེངས་11པ་དང་འབྲེལ་བཛྲ་གུ་རུའི་བསང་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་སྦྱིན་ལྷན་རྒྱས་དང་གཞིས་ཚོགས་ཀྱི་འཐུས་མི་ག་ར་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་རང་སོའི་བཞེས་ཆ་དང་བཞེས་རས་ཚུ་ཡང་བསྣམས་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338892དང་1751741ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60་སྦེ་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9་པའི་གི་སྤྱི་ཚེས་17་ལས་20་ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9་པའི་གི་སྤྱི་ཚེས་17་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་1་ཚུན་ཨང་གྲངས་1་ལས་25་ཚུན་དང་ཉིནམ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་26་ལས་50་ཚུན། སྤྱི་ཟླ་9་པའི་གི་སྤྱི་ཚེས་18་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་1་ཚུན་ཨང་གྲངས་51་ལས་75་ཚུན་དང་ཉིནམ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་76་ལས་100་ཚུན་འབད་ནི་ཨིན། སྤྱི་ཟླ་9་པའི་གི་སྤྱི་ཚེས་19་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་1་ཚུན་ཨང་གྲངས་101་ལས་125་དང་ཉིནམ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་126་ལས་150་ཚུན་འབད་ནི་ཨིན། སྤྱི་ཟླ་9་པའི་གི་སྤྱི་ཚེས་20་དྲོ་པ་ཆུ་ཚོད་9་ལས་ཨང་གྲངས་151་ལས་183་ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། Kuzuzangpo, welcome to the English segment of the BBS. I'm your host, Phup Gyem. In the headlines. Bhutan Innovation Forum to feature global thought leaders and innovators. Prime Minister Tshering Tobgay to speak at the 11th Asia Summit in Singapore and address UN General Assembly in New York. And Bhutan's under-20 men's football team in Vietnam to participate in AFC Under-20 Asian Cup 2025 qualifiers. From eminent thought leaders to innovators, investors, entrepreneurs, scientists, Nobel laureates and artists, the Bhutan Innovation Forum will bring together over 80 world-renowned speakers. Among others, they will be talking about mindfulness and compassion, mindful innovation and entrepreneurs, and identifying new business opportunities in Bhutan. Bhutan Innovation Forum is scheduled to take place at the Dungkar Dzong in Pangbisa, Paro from the 1st to 3rd of October. The three-day forum will see nearly 100 speakers. There are eight keynote speakers and 89 speakers from across the globe. Buddhist scholar and internationally acclaimed author and filmmaker Dzongsar Jamyang Khyentse Rinpoche is one of the keynote speakers at the forum. Recognized as a Trulku at a very young age, Rinpoche is the founder of the Khyentse Foundation, a non-profit organization that supports all traditions of Buddhist study and practice. On the opening day of the forum, Rinpoche will be speaking on mindfulness and compassion, a vision for peace and prosperity. Rinpoche spoke to BBS on how the principles of mindfulness and compassion can be integrated into the development of the Gelephu Mindfulness City. Rinpoche said he would like to envision the GMC as a space where people know how to use artificial intelligence to enhance their knowledge. We need to bear in mind the real intelligence is also not going to go anywhere. And I think in the process of getting fascinated by artificial intelligence, we are forgetting the real intelligence. So on the long run, I think if the city can put some effort in keeping the real intelligence, using actually, if needed, the artificial intelligence to enhance the knowledge of the real intelligence, I think that would be good for Bhutan, and I think it would be good for all world. Other keynote speakers include economist Nobel laureate Joseph E. Stiglitz and molecular biologist Nobel laureate Richard J. Roberts. Joseph E. Stiglitz, an American economist and a professor at Columbia University, will be talking about creating a learning society and a knowledge economy on the first day of the forum. Richard J. Roberts, a British molecular biologist at the New England Biolabs in Massachusetts, USA, will be speaking on leveraging science and innovation to deliver prosperity on the second day of the forum. Globally recognized economist and a member of the House of Lords of the United Kingdom, Nicholas H. Stern, will be talking about managing climate risk and promoting sustainability on day three of the Bhutan Innovation Forum. Evan Spiegel, co-founder and CEO of US tech giant Snapchat, will be presenting The Power of Art, Driving Innovation and Entrepreneurship. Colombian Nobel laureate Juan Manuel Santos will be speaking on peace, stability, and development. He was the president of Colombia from 2010 to 2018 and the sole recipient of the Nobel Peace Prize in 2016 for his resolute efforts to bring the country's more than 50-year-long civil war to an end. Keynote speaker Robert Friedland, an American-Canadian billionaire financier in the mining industry, will be speaking on critical minerals and energy transition. Mohammad Aziz Khan, a Bangladeshi industrialist and the founder and chairman of Summit Power International Limited and Summit Holdings Limited, is one of the keynote speakers for the forum. Summit Group is the largest infrastructure conglomerate in Bangladesh and employs over 6,000 people. World-renowned researcher and scientist Christopher B. Field, one of the speakers for the forum, will be talking about measuring and monetizing carbon offsets on the final day of the forum. Christopher B. Field, or Chris Field, is the current Perry L. McCarthy Director of the Stanford Woods Institute for the Environment and the Melvin and Joan Lane Professor for Interdisciplinary Environmental Studies at Stanford University in California. His research focuses on climate change, especially on solutions that improve lives, decrease the amount of future warming, and support vibrant economies. Field said his session at the Bhutan Innovation Forum will try and figure out ways for Bhutan to take advantage of protecting and expanding its forest by managing the ecosystem for the benefit of the world. He added that Bhutan has the capability to monetize carbon offsets effectively and is ideally positioned to deliver carbon credits at the highest in the integrity scale. My understanding is for the Mindfulness City, that commitment is already deep and widespread, and it's the kind of commitment that will give buyers in this market confidence that they can depend on the integrity of these offsets. I think that there's nothing that substitutes for the combination of commitment and holding strongly to principles of mindfulness and good stewardship. The three-day forum intends to build impactful pathways for Bhutan in terms of innovations in digital technology, ecology and environment, education, health, urban planning, and economic transformation in Bhutan. For Tashi Dekar, this is Sherab Dorji, BBS News. At the recent Tsirang Dzongkhag Tshogdu, local leaders expressed concerns over the growing disregard for social etiquette or Driklam Namsha in the district. The local leaders raised the need to reinforce social etiquette at important social and official gatherings. According to the local leaders there, Bhutanese, both younger and older generations in the district, are not adhering to social etiquette. Kilko Thangkap, who is also the chairperson of Tsirang Dzongkhag Tshogdu, said although both residents and public officials in the district are adhering to Bhutanese etiquette, there is still room to strengthen the practice, especially during important occasions. During royal audiences with His Majesty the King, His Majesty always tells us to take active roles in preserving and promoting the country's culture and traditions. His Majesty repeatedly says that the age-old culture and tradition are disappearing over the years. So there's a need to come up with a strict protocol mandating public to wear kho, kira and tsokhlam during occasions such as the annual Tshechu, Dzongkhag Tshogdu, Moenlam Chenmo and during Chibdrel procession for the National Day celebrations. Supporting the chairperson's views, some local leaders called for the need to standardize social etiquette across all the 12 gewogs in the district. For instance, it is mandatory for visitors to wear kapni and rachu while visiting gewog offices. But I feel some gewogs do not enforce this strictly. Therefore, it would be better if all gewog administrations follow it uniformly. ང་བཅས་རྩི་རང་རྫོང་ཁག་གི་རྫོང་ཁག་ཚོགས་འདུ་ཚོགས་དོ། Outsiders are allowed to attend as observers during the Dzongkhag Tshogdu proceedings. But I'm not sure if we are following proper etiquettes and procedures of the house. Therefore, we urge the district culture officer to look into the matter. It is easy to come up with etiquette guidelines, but the problem lies in the implementation. We should also think about the specific rules and regulations needed to guide the implementation and punishment for defaulters. This is because the matter has not been discussed in the National Assembly also as of now, and neither has defaulters been punished for not following social etiquettes. The House also deliberated on restricting the use of mobile phones during the Dzongkhag Tshogdu from the next session. ད་ད་ལས་ཕར་འབད་བ་ཅིན་ང་བཅས་ར་རྫོང་ཁག་ཚོགས་འདུ་ནང་འདི་ཏེ་ལོག་ཤུལ་ལས་འདི་ད་མོ་བཱའིལ་ཏེ་ནམ་རྒྱུན་མ་ན་ནམ་རྒྱུན་འདི་འབད་དེ་འབད། Henceforth, please avoid bringing mobile phones inside the Dzongkhag Tshogdu Hall. Make sure to switch off the device even if you bring it inside the hall. We see attendees busy on mobile phones in other meetings at the Dzongkhag administration and the Gewog administration. འགོ་འདྲེན་འཐབ་ཡོད་པའི་གི་ཏེ་ཞལ་འཛོམས་ནང་ལས་ཕར་ཡང་ང་བཅས་འགྲུལ་འཕྲིན་མོ་བཱའིལ་འདི་ཏེ་ད་ལཱ་སུ་འཐོན་ནུག་ཟེར་ཞུ་ནི་ལགས། The House endorsed to reinforce basic etiquette during all official engagements, including Gewog Tshogde and important social events. If necessary, the district culture officer assured the House to conduct basic refresher course on the Bhutanese etiquette. For Pema Tshewang in Tsirang, this is Sonam Yuden for BBS News. Prime Minister Tshering Tobgay embarked on a three-day visit to Singapore today. During the visit, he will meet with the President, Prime Minister and senior government officials of Singapore. He is also set to speak at the 11th Annual Asia Summit hosted by the Milken Institute. The summit brings together global leaders to address pressing challenges surrounding economic development, trade, innovation and regional cooperation. Following his engagements in Singapore, the Prime Minister will head to New York on Friday to attend the 79th session of the United Nations General Assembly. There, he will meet with world leaders and heads of multilateral organizations to strengthen Bhutan's international standing and promote national priorities on the global stage. Residents of Tading Gewog in Samtse are enduring frequent and prolonged power outages lasting often for days. The issue worsens during summer months when temperatures reach as high as 40 degrees Celsius, disrupting their daily lives. In the village of Namgyal Tabab, 52-year-old Tsezang Doya, like many others, struggles to cope with the scorching heat without electricity. He spends most of his time outside for some cool breeze, using a book cover as a fan. The power goes off one to three times a day and night. Sometimes it is restored in a day, but other times it takes up to a week. We face numerous problems because of this. Tsezang's household, like many others in the village, often cooks using firewood due to the unreliable power supply. This problem isn't confined to one village but affects households across Tading Gewog. Line चाहिँ अहिले हामीलाई बिहान पनि It is very difficult to help our children with their studies when the power goes off once or twice a day. They find it hard to concentrate in the heat. धेरै प्रब्लम छ। ཆརཔ་གི་རྐྱེན་ལས་བརྟེན་ཏེ་གིས་སྦེ་ཨིན་ན་གློག་མེ་འདི། The power supply here is erratic. It can be on for a few minutes and then it goes off again. And we even have to resort to gas cylinders for cooking. Pressure cooker འདི་ཚུ་སྦེ་ཨ་ནི་སྦེ་ར་བཟོ་བཟའ་དོ་ཟེར་ཞུ་ནི། These concerns were recently raised during the Dzongkhag Tshogdu, where Tading Gup Yam Bahadur Ghale highlighted the impacts of the erratic power supply. The newly installed air conditioning units now blow hot air like a heater. We need a tapping point or power service station to be built closer to the Gewog to resolve the issue. In response, the Bhutan Power Corporation Limited's manager in Samtse said plans are being drawn to supply power from Dorokha to Sengden and to build a 33 by 11 kV substation in Thunuwa within Tading Gewog. We have plans to construct a substation in Thunuwa, bringing in power supply from Dorokha to Sengden and Thunuwa. While we aim to complete the substation by 2026, we are still awaiting the necessary approvals to proceed. Moreover, he added, once complete, the ongoing construction of the 18 megawatt Tsocho hydropower project in Haa would also help address the problem. The members of the Samtse Dzongkhag Tshogdu agreed to formally address the issue by writing to the Bhutan Power Corporation head office. Tading, with over 7,000 residents and 1,130 households, currently sources its power from Phuentsholing, Samtse and Dorokha. For Pasang Dorji in Samtse, this is Sherab Dorji, BBS News. Being away from home for medical treatment, leaving children behind can be overwhelming. In Trashigang, the hospital does not have a dialysis machine, so patients have to travel to the Mongar Regional Referral Hospital for extended periods. For instance, a patient has been staying at the Mongar Hospital's guest house for 8 years with her husband. Meanwhile, their 6-year-old daughter stays with a relative and their 19-year-old visually impaired son remains alone at home in Bidung Gewog's Saling village in Trashigang. 48-year-old Tsering Choden and her husband Tenzin Zangpo have returned home to see their 6-year-old daughter and 19-year-old visually impaired son. Their four children, including one who is a student and another who lives in Thimphu. Tsering and Tenzin managed to stay with their children for just 1 or 2 days before traveling back to Mongar for dialysis twice a week. The journey from their village to Mongar, which is about 130 kilometers, is costly. As a result, they visit their home only once or twice a month. They stay at the Mongar Hospital guest house, leaving their children with relatives. Tenzin, who has been escorting his wife to the hospital, struggles to balance caregiving with work to cover daily expenses. If we have a morning dialysis appointment, we have to leave from home at around 10 p.m. and then travel for 2 to 3 hours to get there. If we don't stick to the schedule, we are worried the patient might suffer serious complications or even die. Missed or delayed dialysis can cause swelling and breathing problems. Sometimes when we leave, our children are left without food. I ask my relatives to make sure they get something to eat. Like Tsering Choden and her family, many dialysis patients at the Mongar Regional Referral Hospital have their own challenges and worries. It's not convenient for my wife to come here as my attendant because we have small children in the village. She needs to send them to school, take care of them, and worry about the house. So I stay here alone. When I go for dialysis, sometimes I don't feel sick, but other times I experience headaches and dizziness. In these moments, I rely on friends to help me get food. Without enough money, it is difficult for us to go home. We can only manage to visit once every 5 to 6 months. By the time we arrive, the house is overgrown with grass and plants, even inside. If there is a dialysis machine at Trashigang Hospital, it would be much easier for us. Being closer to home would allow us to work on our land and take care of the house. We can't stay with our parents or visit them often because we don't have a vehicle. We are forced to stay here for dialysis twice a week. I would like to visit home, but the need for dialysis makes it difficult. If there was a machine in Trashigang closer to our village, I could visit home more often. Mongar Hospital is currently providing dialysis to 40 patients, including 18 from Trashigang, Trashiyangtse and nearby areas. Some patients stay with relatives, while a few, due to financial problems, live in the hospital guest house with their families, often setting up their own makeshift living arrangements. The hospital also provides meals to the patients to help ease their burden. Meanwhile, the urgent need for a dialysis machine in Trashigang was recently discussed at the Dzongkhag Tshogdu. The Tshogdu decided to write to the Health Ministry about the issue. The Chief Medical Officer of Trashigang said that following the Dzongkhag Tshogdu's decision, the hospital administration will submit a proposal to the National Medical Service to establish a dialysis unit in the hospital this fiscal year. Meanwhile, they are assessing the number of patients in Trashigang and nearby areas. Currently, Mongar Regional Referral Hospital is the only facility providing dialysis services in the eastern region. For Sonam Dargay in Trashigang, Sonam Pem for BBS News. The 10 million ngultrum worth walking trail around the teak plantation area in Gelephu, Thromde was designed for jogging, walking and cycling, providing a safer and more comfortable space for the residents. However, the 1.6-kilometer trail remains underused without streetlights. Residents are now requesting streetlights along the trail to enable them to enjoy strolling both during the day and after dark. Attracting people of all ages, the walking trail has become a popular spot for jogging and walking in Gelephu, Thromde. However, the lack of streetlights has raised concern, especially among those who prefer to exercise early in the morning or in the evening when the visibility is low. मान्छेहरूलाई अलिकति अझै If there were streetlights, more people would exercise late at night and early in the mornings. Without streetlights, wild elephants often come to this area and people leave before dusk out of fear of wild animals. नाइटमा चाहिँ छिटै यिनीहरूले घरतिर गइहाल्छ नि त। Till now it's okay, but after October, it will be dark after 5. So naturally, the office goers will have the advantage after 5 to walk around. So street light is important. The installation of street lights would benefit the community, especially in summer when there's a risk of encountering snakes and insects. Proper lighting would ensure better visibility during our walks. The issue is expected to be resolved soon. In the recent Thromde Tshogde, Gelephu Thromde decided to install streetlights along the walking trail. This will allow residents to use the facilities safely and comfortably at any time of the day. To make it possible for people to walk in the evening and late at night, we plan to quickly install the street lights at a minimal cost to ensure everyone's well-being. The Gelephu Thromde constructed the walking trail in 2022 around the teak plantation spanning over 50 acres. For Karma Wangdi in Gelephu, this is Singye Dema for BBS News. In football, the national under-20 men's football team will be taking part in the AFC Under-20 Asian Cup 2025 qualifiers. The team left for Vietnam this morning. Bhutan has been placed in Group A alongside Vietnam, Syria, Bangladesh and Guam. 45 teams are divided into 10 groups. The Dragon Boys will face Guam in Group A's opening match on Saturday. The qualifiers will be played from the 21st to 29th of this month. 10 winning teams from the group stage and five best second-place teams will advance to the finals scheduled for the 6th till 23rd February 2025. And in the ongoing BOB Bhutan Premier League, RTC FC staged a comeback from a goal down to secure a 4-1 victory at home against Taga United. The visitors took just 46 seconds to open the scoring, with Chima Agbabis netting the season's fastest goal so far. However, RTC FC quickly responded as Jigme Tsultrim scored a first-half hat-trick, giving his team a comfortable lead by half-time. The second half saw little action, but an own goal by a Daga United defender handed RTC FC their fourth. The match ended 4-1, bringing RTC FC level on points with Transport United in the third place, while Daga United remain at the bottom of the league table. A reminder of the headlines. Bhutan Innovation Forum to feature global thought leaders and innovators. Prime Minister Tshering Tobgay to speak at the 11th Asia Summit in Singapore and address UN General Assembly in New York. And Bhutan's under-20 men's football team in Vietnam to participate in AFC Under-20 Asian Cup 2025 qualifiers. In the weather forecast from the National Centre for Hydrology and Meteorology, partly cloudy weather with light rain is expected over the country during the next 3 days. Thunderstorms are likely over the isolated places of the country during the same period. Gusty winds are likely over isolated places in parts of the country. That brings us to the end of tonight's news bulletin. All our stories are on our website, bbs.bt, and on all our social media pages. Thank you for watching. The National Assembly of Bhutan announces that the second session of the fourth Parliament of Bhutan will commence from second week of November 2024. In this regard, any agendum to be discussed in this session must reach to the office of the National Assembly Secretariat within 16th of October 2024. The headquarters at the Royal Bhutan Army in Lungtenphu announces vacancies for four MBBS UG course at Armed Forces Medical College, Pune, India. Interested candidates should have scored 55% in English and minimum 60% each in physics, chemistry and biology, and the candidates must not exceed 20 years of age on the date of joining the institution. Candidates should have cleared national eligibility/entrance test and should be registered with MCC website at www.mcc.nic.bt, and the selection will purely be based on the NEET result. Furthermore, the candidates must be medically and physically fit with a minimum height of 5 foot 4 inches for male and 5 foot 2 inches for female candidates. Registration for the candidates will be held on 3rd and 4th of October 2024 at the Officers Institute, Lungtenphu, from 9 a.m. to 2 p.m. Candidates must produce all relevant documents during the time of registration. For further inquiry, please call 17448912 before 9 p.m. The Druk Gyal Corporation Limited invites shortlisted candidates for the selection interview. The selection interview for the post of Associate Technical Service Officer and the Associate Technical Planning Officer will be held on 24th of September 2024, and the selection interview for the post of Passenger Service Agent and the Technical Librarian will be held on 25th of September 2024. Similarly, the selection interview for the post of HR Assistant and Ramp Agent will be held on 26th of September 2024. Candidates must present their citizenship identity card and all other relevant documents in original for verification at the time of selection interview, and failing to do so will result in not allowing to sit for the interview. Please log on to www.drukgyal.com.bt for venue, time and other details. The Tsokye Dorji Foundation is organizing the 11th annual Tseden Tsoldep Bumthar Chenmo and Bazaguru at Kuensel Phodrang from 27th September to 3rd of October 2024. The event will be presided over by Namkhai Nyingpo Rinpoche. All devotees and interested individuals are warmly invited to attend and are also kindly requested to bring plates and cups for tea and meals. For more details, please contact the foundation office at 02338892 or 17517410. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website, www.bbs.bt. Candidates are requested to report to the BBS office as follows: morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and welcome to this BBS program. I'm Kinzang Lhaden. Today I have with me the EU ambassador to Bhutan, the European ambassador to Bhutan, Dr. Hervé Delfin. Thank you for your time, Your Excellency. So, before we talk about the relationship between European Union and Bhutan, which was established in 1985, first of all, I'd like to congratulate Your Excellency for presenting your credentials as the new EU ambassador to Bhutan. Can you tell something about yourself and what are you most excited about or excited to learn about or experience in Bhutan? Thank you. Thank you for having me today in your program. I've traveled a lot around the world, actually over 120 countries, as part of my professional duties. And for long, I was been eyeing a trip to Bhutan without even knowing that one day I will be accredited as ambassador to the Kingdom of Bhutan. So in a way, for me, it was a double pleasure to come this week for an important moment, the presentation of my credentials to His Majesty the King, but at the same time fulfilling a long-awaited dream of coming to this country. So it was really a very pleasant and a very ominous start for me in my assignment as ambassador, but also in my private capacity to come and discover Bhutan. Now, talking about the relationship between European Union and Bhutan, EU has been assisting Bhutan in its developmental activities since 1982, I believe. So, what do you have to say about the partnership and the overall relationship between the two parties? As you indicated, it's a long history of partnership. It's a relationship based on deep trust, respect on both sides for who we are, our traditions, and driven by a commonality of a view on how development should be done, sustainable, attention to the environment, preservation of natural resources, human-centered development. And I think these have been strong driving force for enriching our relationship. So I could say that it has grown over time in a steady manner. And that's what makes our relation like a tree with very deep roots. It has grown up, but it has deep roots. And I think what we are looking at now is like these beautiful trees behind us, this relation that has grown and expanded over time. And along the way, we've accompanied Bhutan in its unique path of development. So that is really a story, I would say, of a groomed, well-tended relationship, and as part of very much reflecting the attention given to nature in this country. Talking about EU providing assistance to Bhutan, as you must be aware also that Bhutan graduated from the United Nations category of the least developed countries last year. So how is this going to impact EU support towards Bhutan? I think everyone has to rejoice and congratulate Bhutan for having achieved this important milestone, which is a sign that its path to development is successful. It doesn't really fundamentally change the nature of our relationship in the sense of the fundamentals on which we have built our relationship are still there. But as we move to a higher level of development, so do we adjust our cooperation, our budget support, accompanying also the good governance, both at central level but also in the districts. How we accompany the development of the exploitation of natural resources for hydropower. How do we also, for example, bring new instruments like the European Investment Bank, which we just signed this year, a loan, 150 million euros, for the production of photovoltaic, which are signs of precisely of this development. So we will continue, and it's not because there is such a graduation that actually we are pulling out. Certainly not. We are continuing and we will maintain our commitment and our support to Bhutan. EU has been assisting Bhutan, supporting Bhutan in terms of capacity development of the Parliament of Bhutan. Can you tell us why does EU consider good governance an important aspect to be assisted in Bhutan? So indeed, you refer, we have established back in 2019, and it has developed over time, a program called Nyamdrel, through which there is a phase one, now we are in the phase two, through which we support the parliament, the two chambers, but also the administration of the parliament. Simply, we are supporting the path led by the authorities, by the previous king, of embracing democracy. And the role of a parliament in a democracy is absolutely key. This is where laws are debated and voted. It's a mechanism of accountability, of oversight on budget and spendings. So it is the natural and essential part of a well-functioning democracy. So I must say our experience has been very positive, and we found in our different interlocutors, I met yesterday the Speaker of the Parliament and today the Chairman of the National Council, and I think we are really in a lockstep in terms of advancing the good functioning of the Parliament role. And as I said, it's about the administration, it's about the way they can exert their role. And I'm very glad to see that there is a very good interest and uptake. And it is really, I must say, driven by our Bhutanese partners. It's not, we are not imposing, we are not doing things. We are just offering facilities that can help them to do this. In this context also, we have been discussing today how to increase woman representation, whether at the central level or at the district level, which is important. After all, women represent half of the population, and it's very important that they have also part and parcel of the democratic life, and they also could contribute to the political and democratic life in Bhutan. So you see, we have different ways of supporting the parliament. On the one hand, as I mentioned earlier, the local district, but also other parts of what make a thriving democracy, like the civil society organization. So it's a very comprehensive approach we have here in Bhutan. And I must say, and we must really congratulate the way Bhutan has shown maturity, seriousness, commitment for themselves to develop their democracy. Also, EU has been providing budgetary support to narrow the digital divide and also the overall digitalization in Bhutan. Currently, what do you think about this projects? I think the nature of development in nowadays in any country, digitalization is a key enabler. If you don't digitalize the functioning of your economy, of your administration, it comes at a cost. So digitalization, in a way, can be a booster of development. And I think it is part, as you described earlier on, the graduation on the path to, as a middle income country. It's only natural that we embrace also that aspect of development. And I think this is really accompanying Bhutan on its path for more agile, a more modern economy and also political functioning. So I think there's been a good program, and we will continue to support it. And one of the most prominent sectors that EU has been supporting in Bhutan is in terms of climate change and environmental conservation. And also, globally, Bhutan has been known as a carbon neutral country. So are there any specific projects that EU is supporting in terms of, like, renewable energy and also environmental sustainability? I must say, any international partner, we have to be humble when we come to Bhutan, because Bhutan by itself has defined a very progressive, very advanced approach to the management of its natural resources, of its environment, the fact that by constitution you have provisions that really protect your environment, and you must be commended, and you stand as an example in the world. Not only you're carbon neutral, you're carbon negative. Only very few countries can claim to be carbon negative. And that's the reason why, indeed, we are supporting not only conservation of biodiversity. My colleagues were recently at this Tiger Reserve conference, but also accompanying Bhutan in the development of renewable energies. So we've been supporting in the hydropower sector, but more importantly, as I mentioned, hydropower is a sort of baseload energy that you have, but it only covers part of the year. So by developing the photovoltaic, we can help Bhutan to sustain over the whole year cycle production of energy, renewable energy. So this loan of the EIB will contribute to that, and we will certainly, on the basis of the experience gained through this loan, certainly be accompanying other projects in this domain. We have come to know that EU introduced a sector budget support facility to Bhutan in 2010 during the fourth biennial consultation between the government of Bhutan and EU. But now, call it my ignorance or curiosity, why is there a need for a third external organization whenever EU provides budgetary fund and it is meant to be implemented in the country? The budget support is to support the national budget. There is always an element that we bring through our project, which is in the form of providing technical assistance. And the fact of providing technical assistance is by no means a way of not showing respect or confidence. On the contrary, but is really to allow the quality use by the Bhutanese authorities themselves. We are discussing about how there has been a reform for the public administration in this country. So all these efforts are pointing in one direction, is that Bhutan is really doubling down in having a quality management of its budget. And I think this is, on the one hand, what we want to see and accompany, but also there is an element which may be more technical, which is related to the way we function, that also provides this element of oversight. But as I said, that should not be seen by any means as either patronizing or lack of confidence, quite the contrary. Amid all the support provided by EU to Bhutan, does EU have any method to measure the success of its supported projects in Bhutan? I think in all what you would see, we aim at quality project, and not just because as a partner we are demanding, but I think for Bhutan itself to be very clear about what are performance indicators, what are the specific objectives we're aiming at. So it may make us, as I would say, a demanding partner. Maybe we're not the most agile, but we're steady. We build foundations. As I say, we grow legs. And I think this is the quality of our partnership that should be recognized. And I must say, I've always find in my exchanges here in Bhutan very receptive interlocutors, and of course, if there are things that we could do better on our side, we are really ready to look into it. And I think it's a two-way process. But I think that's where we say maybe our distinct quality as EU. Yeah, you know, the EU has been not only one of the longest partner of Bhutan, but also in terms of the level of support, we've always been in the top three. And I think it's a sign of the seriousness we put into our support, and we will continue to do like this. EU has been supporting facilitating Bhutanese students to study in various European universities. So what do you think about this support by EU to Bhutan? I think, you know, we are trying to support Bhutan wherever Bhutan really aims at developing its sustainability. So we discuss about the sustainability in terms of energy, the sustainability in terms of its microfinancial management. But there is also sustainability in managing its human capital. And I think maybe at the end of the day, human capital is probably the greatest wealth of the country. We know of some challenges faced by Bhutan. There is a significant attrition rate in the public administration. A lot of talented Bhutanese go abroad. It may be a source of remittances, but it's also good to bring back those talents to help and support the development of this country. So by offering access to programs such as Erasmus Mundus, it's also an opportunity for Bhutanese students to get exposure to Europe, to acquire skills and reinvest these skills in here. But I think this whole issue of mobility, sometimes it's more than mobility, it's migration. We're certainly something that we would really like to see advancing in a modern way, because I really think both His Majesty's plans for visionary plans for the future of the country, and also for supporting the development, you really need to have the people, the talents, and you have many. So I can't help thinking of, you know, this famous phrase by Kennedy, "Don't ask what the America can do for you, but what you can do for America." It's everywhere the same, and maybe Bhutanese who have been had the chance to have access to education, to get public services and go and live abroad, maybe they can bring back to the country some experience, some their talents. And if we can, through our programs, facilitate that, I think it's probably a great service we can do to Bhutan as well. Your Excellency, now I'd like to ask you a personal question. How long will you be here in Bhutan, and what are the plans when you are staying here? The main purpose of my visit was certainly the presentation of my credential to His Majesty. I took a couple of days extra to meet all the key interlocutors in the Bhutanese government, the Prime Minister, His Excellency the Prime Minister, the Honorable Foreign Minister, the Honorable Minister of Home Affairs, of Finance, and of Agriculture, the heads of the two parliamentary chambers. So that was really the political context. I intend to come back, not in a distant future, because I want this to be a working assignment, even though I'm stationed in Delhi. I'm not resident, but it's not just only me. My colleagues also come regularly here. So you have a very active and dedicated team to support and work in Bhutan. So we've discussed precisely with the authorities in the coming month to come together with all the EU ambassadors of the 27 member states. So we are looking at dates, but I think in a few months we will be back. So, and of course, the whole Team Europe, the whole European family, which is very committed, even though some member states do not have accreditations to Bhutan, they are very interested. And what is great with Team Europe, each and every of our member states has something to bring. Maybe in the field of mobility, of students, of training. So I think it's a chance also for Bhutan to interact with the 27 member states. On a more personal basis, I wish to come back earlier, maybe in September for the Thimphu festival with my family, with my spouse and my two little daughters. That will be a great pleasure for me to get acquainted with the formidable cultural heritage and traditions of your beautiful country. So I think, without taking any risk, I think I will be here quite often, and I hope to be able to also discover other parts of the country. I'm a tree hugger, a nature lover, so I would really like to discover your country in all its diversity. Now again, talking about cooperation and strengthening the partnership between Bhutan and European Union, are there any new areas of cooperation that EU and Bhutan is currently exploring? I think there is one area where the authorities of Bhutan have told us that it is very important for them, is to relaunch the tourism, eco-tourism, quality tourism. And COVID has certainly had an impact. So how we can help Bhutan to relaunch its tourism activity is something that we heard this request, and we will certainly are committed to help this. So that would be something that we will certainly take forward in the coming weeks and months. We are certainly also interested in learning more about this His Majesty's project of the Gelephu Mindfulness City. It is impressive in its visionary concept. It has created a lot of excitement and curiosity. And I'm not just talking about private sector, but also of our public administrations in Europe. So we look forward to know more about it, about the charter for the GMC, and how we can also connect what we do as part of our support to Bhutan, its 5 years plan, with the GMC. So knowing more about the GMC and see how we can develop synergies between our support to Bhutan and support to this central project of His Majesty, is certainly something that we would also like to explore. Your Excellency, since we're running out of time, would you like to make any last remarks? Oh, I mean, as I said, it's a true pleasure. I mean, the presentation of my credentials have been a very moving moment for me personally. It shows the tremendous depth and the deep meaning that Bhutan attaches to the sense of hospitality, of welcoming foreigners, and I could feel that. Apart from the majesty of the ceremony itself, I also retain the generosity of His Majesty with his time in engaging us and discussion, and the smiles and kindness of all my interlocutors. So that was really something that I would say is a further incentive for me to come back soon. Thank you so much, Ambassador, for your time and enlightening us about partnerships between EU and Bhutan, and for letting us know how much dedicated EU is supporting Bhutan. Thank you. And to all the viewers, thank you for watching. Thank you. The National Assembly of Bhutan announces that the second session of the fourth Parliament of Bhutan will commence from second week of November 2024. In this regard, any agendum to be discussed in this session must reach to the office of the National Assembly Secretariat within 16th of October 2024. The headquarters at the Royal Bhutan Army in Lungtenphu announces vacancies for four MBBS UG course at Armed Forces Medical College, Pune, India. Interested candidates should have scored 55% in English and minimum 60% each in physics, chemistry and biology, and the candidates must not exceed 20 years of age on the date of joining the institution. Candidates should have cleared national eligibility/entrance test and should be registered with MCC website at www.mcc.nic.bt, and the selection will purely be based on the NEET result. Furthermore, the candidates must be medically and physically fit with a minimum height of 5 foot 4 inches for male and 5 foot 2 inches for female candidates. Registration for the candidates will be held on 3rd and 4th of October 2024 at the Officers Institute, Lungtenphu, from 9 a.m. to 2 p.m. Candidates must produce all relevant documents during the time of registration. For further inquiry, please call 17448912 before 9 p.m. The Drukgyal Corporation Limited invites shortlisted candidates for the selection interview. The selection interview for the post of Associate Technical Service Officer and the Associate Technical Planning Officer will be held on 24th of September 2024, and the selection interview for the post of Passenger Service Agent and the Technical Librarian will be held on 25th of September 2024. Similarly, the selection interview for the post of HR Assistant and Ramp Agent will be held on 26th of September 2024. Candidates must present their citizenship identity card and all other relevant documents in original for verification at the time of selection interview, and failing to do so will result in not allowing to sit for the interview. Please log on to www.drukgyal.com.bt for venue, time and other details. The Tshokey Dorji Foundation is organizing the 11th annual Tseten Tsoldep Bumthor Chenmo and Bhaisajyaguru at Kuensel Phodrang from 27th September to 3rd of October 2024. The event will be presided over by Namkha Nyingpo Rinpoche. All devotees and interested individuals are warmly invited to attend and are also kindly requested to bring plates and cups for tea and meals. For more details, please contact the foundation office at 02338892 or 17517410. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. This maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website, www.bbs.bt. Candidates are requested to report to the BBS office as follows. Morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I'll play with her. That's make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to the English segment of the BBS. I'm your host, Pupkam. In the headlines. Bhutan Innovation Forum to feature global thought leaders and innovators. Prime Minister Tshering Tobgay to speak at the 11th Asia Summit in Singapore and address UN General Assembly in New York. And Bhutan's under-20 men's football team in Vietnam to participate in AFC Under-20 Asian Cup 2025 qualifiers. From eminent thought leaders to innovators, investors, entrepreneurs, scientists, Nobel laureates and artists, the Bhutan Innovation Forum will bring together over 80 world-renowned speakers. Among others, they will be talking about mindfulness and compassion, mindful innovation and entrepreneurs and identifying new business opportunities in Bhutan. Bhutan Innovation Forum is scheduled to take place at the Dungkar Dzong in Pangbisa, Paro from the 1st to 3rd of October. The three-day forum will see nearly 100 speakers. There are eight keynote speakers and 89 speakers from across the globe. Buddhist scholar and internationally acclaimed author and filmmaker Dzongsar Jamyang Khyentse Rinpoche is one of the keynote speakers at the forum. Recognized as a Trulku at a very young age, Rinpoche is the founder of the Khyentse Foundation, a non-profit organization that supports all traditions of Buddhist study and practice. On the opening day of the forum, Rinpoche will be speaking on mindfulness and compassion, a vision for peace and prosperity. Rinpoche spoke to BBS on how the principles of mindfulness and compassion can be integrated into the development of the Gelephu Mindfulness City. Rinpoche said he would like to envision the GMC as a space where people know how to use artificial intelligence to enhance their knowledge. We need to bear in mind the real intelligence is also not going to go anywhere. And I think in the process of getting fascinated by artificial intelligence, we are forgetting the real intelligence. So on the long run, I think if the city can put some effort in keeping the real intelligence, using actually, if needed, the artificial intelligence to enhance the knowledge of the real intelligence, I think that would be good for Bhutan, and I think it would be good for all world. Other keynote speakers include economist Nobel laureate Joseph E. Stiglitz and molecular biologist Nobel laureate Richard J. Roberts. Joseph E. Stiglitz, an American economist and a professor at Columbia University, will be talking about creating a learning society and a knowledge economy on the first day of the forum. Richard J. Roberts, a British molecular biologist at the New England Biolabs in Massachusetts, USA, will be speaking on leveraging science and innovation to deliver prosperity on the second day of the forum. Globally recognized economist and a member of the House of Lords of the United Kingdom, Nicholas H. Stern, will be talking about managing climate risk and promoting sustainability on day three of the Bhutan Innovation Forum. Evan Spiegel, co-founder and CEO of US tech giant Snapchat, will be presenting The Power of Art, Driving Innovation and Entrepreneurship. Colombian Nobel laureate Juan Manuel Santos will be speaking on peace, stability, and development. He was the president of Colombia from 2010 to 2018 and the sole recipient of the Nobel Peace Prize in 2016 for his resolute efforts to bring the country's more than 50-year-long civil war to an end. Keynote speaker Robert Friedland, an American-Canadian billionaire financier in the mining industry, will be speaking on critical minerals and energy transition. Mohammad Aziz Khan, a Bangladeshi industrialist and the founder and chairman of Summit Power International Limited and Summit Holdings Limited, is one of the keynote speakers for the forum. Summit Group is the largest infrastructure conglomerate in Bangladesh and employs over 6,000 people. World-renowned researcher and scientist Christopher B. Field, one of the speakers for the forum, will be talking about measuring and monetizing carbon offsets on the final day of the forum. Christopher B. Field, or Chris Field, is the current Perry L. McCarthy Director of the Stanford Woods Institute for the Environment and the Melvin and Joan Lane Professor for Interdisciplinary Environmental Studies at Stanford University in California. His research focuses on climate change, especially on solutions that improve lives, decrease the amount of future warming, and support vibrant economies. Field said his session at the Bhutan Innovation Forum will try and figure out ways for Bhutan to take advantage of protecting and expanding its forest by managing the ecosystem for the benefit of the world. He added that Bhutan has the capability to monetize carbon offsets effectively and is ideally positioned to deliver carbon credits at the highest in the integrity scale. My understanding is for the Mindfulness City, that commitment is already deep and widespread. And It's the kind of commitment that will give buyers in this market confidence that they can depend on the integrity of these offsets. I think that there's nothing that substitutes for the combination of commitment and holding strongly to principles of mindfulness and good stewardship. The three-day forum intends to build impactful pathways for Bhutan in terms of innovations in digital technology, ecology and environment, education, health, urban planning, and economic transformation in Bhutan. For Tashi Dekar, this is Sherab Dorji, BBS News. At the recent Tsirang Dzongkhag Tshogdu, local leaders expressed concerns over the growing disregard for social etiquette or Diklam Namsha in the district. The local leaders raised the need to reinforce social etiquette at important social and official gatherings. According to the local leaders there, Bhutanese, both younger and older generations in the district, are not adhering to social etiquette. Kilko Thangkap, who is also the chairperson of Tsirang Dzongkhag Tshogdu, said although both residents and public officials in the district are adhering to Bhutanese etiquette, there is still room to strengthen the practice, especially during important occasions. During royal audiences with His Majesty the King, His Majesty always tells us to take active roles in preserving and promoting the country's culture and traditions. His Majesty repeatedly says that the age-old culture and tradition are disappearing over the years. So there's a need to come up with a strict protocol mandating public to wear kho, kira and tsoklam during occasions such as the annual Tshechu, Dzongkhag Tshogdu, Moenlam Chenmo and during Chibdrel procession for the National Day celebrations. Supporting the chairperson's views, some local leaders called for the need to standardize social etiquette across all the 12 gewogs in the district. For instance, it is mandatory for visitors to wear kapni and rachu while visiting gewog offices. But I feel some gewogs do not enforce this strictly. Therefore, it would be better if all gewog administrations follow it uniformly. Outsiders are allowed to attend as observers during the Dzongkhag Tshogdu proceedings. But I'm not sure if we are following proper etiquettes and procedures of the house. Therefore, we urge the district culture officer to look into the matter. It is easy to come up with etiquette guidelines, but the problem lies in the implementation. We should also think about the specific rules and regulations needed to guide the implementation and punishment for defaulters. This is because the matter has not been discussed in the National Assembly also as of now, and neither has defaulters been punished for not following social etiquettes. The House also deliberated on restricting the use of mobile phones during the Dzongkhag Tshogdu from the next session. Henceforth, please avoid bringing mobile phones inside the Dzongkhag Tshogdu hall. Make sure to switch off the device even if you bring it inside the hall. We see attendees busy on mobile phones in other meetings at the Dzongkhag administration and the Gewog administration. The House endorsed to reinforce basic etiquette during all official engagements, including Gewog Tshogde and important social events. If necessary, the district culture officer assured the House to conduct basic refresher course on the Bhutanese etiquette. For Pema Tshewang in Tsirang, this is Sonam Yuden for BBS News. Prime Minister Tshering Tobgay embarked on a three-day visit to Singapore today. During the visit, he will meet with the President, Prime Minister and senior government officials of Singapore. He is also set to speak at the 11th Annual Asia Summit hosted by the Milken Institute. The summit brings together global leaders to address pressing challenges surrounding economic development, trade, innovation and regional cooperation. Following his engagements in Singapore, the Prime Minister will head to New York on Friday to attend the 79th session of the United Nations General Assembly. There, he will meet with world leaders and heads of multilateral organizations to strengthen Bhutan's international standing and promote national priorities on the global stage. Residents of Tading Gewog in Samtse are enduring frequent and prolonged power outages lasting often for days. The issue worsens during summer months when temperatures reach as high as 40 degrees Celsius, disrupting their daily lives. In the village of Namgyal Tabab, 52-year-old Tsezang Doya, like many others, struggles to cope with the scorching heat without electricity. He spends most of his time outside for some cool breeze, using a book cover as a fan. The power goes off one to three times a day and night. Sometimes it is restored in a day, but other times it takes up to a week. We face numerous problems because of this. Tsezang's household, like many others in the village, often cooks using firewood due to the unreliable power supply. This problem isn't confined to one village but affects households across Tading Gewog. It is very difficult to help our children with their studies when the power goes off once or twice a day. They find it hard to concentrate in the heat. धेरै प्रब्लम छ। The power supply here is erratic. It can be on for a few minutes and then it goes off again. And we even have to resort to gas cylinders for cooking. These concerns were recently raised during the Dzongkhag Tshogdu, where Tading Gup Yam Bahadur Ghale highlighted the impacts of the erratic power supply. The newly installed air conditioning units now blow hot air like a heater. We need a tapping point or power service station to be built closer to the Gewog to resolve the issue. In response, the Bhutan Power Corporation Limited's manager in Samtse said plans are being drawn to supply power from Dorokha to Sengden and to build a 33 by 11 kV substation in Thunuwa within Tading Gewog. We have plans to construct a substation in Thunuwa, bringing in power supply from Dorokha to Sengden and Thunuwa. While we aim to complete the substation by 2026, we are still awaiting the necessary approvals to proceed. Moreover, he added, once complete, the ongoing construction of the 18 megawatt Tsocho hydropower project in Haa would also help address the problem. The members of the Samtse Dzongkhag Tshogdu agreed to formally address the issue by writing to the Bhutan Power Corporation head office. Tading, with over 7,000 residents and 1,130 households, currently sources its power from Phuentsholing, Samtse and Dorokha. For Pasang Dorji in Samtse, this is Sherab Dorji, BBS News. Being away from home for medical treatment, leaving children behind can be overwhelming. In Trashigang, the hospital does not have a dialysis machine, so patients have to travel to the Mongar Regional Referral Hospital for extended periods. For instance, a patient has been staying at the Mongar Hospital's guest house for 8 years with her husband. Meanwhile, their 6-year-old daughter stays with a relative and their 19-year-old visually impaired son remains alone at home in Bidung Gewog's Saling village in Trashigang. 48-year-old Tsering Choden and her husband Tenzin Zangpo have returned home to see their 6-year-old daughter and 19-year-old visually impaired son. Their four children, including one who is a student and another who lives in Thimphu. Tsering and Tenzin managed to stay with their children for just 1 or 2 days before traveling back to Mongar for dialysis twice a week. The journey from their village to Mongar, which is about 130 kilometers, is costly. As a result, they visit their home only once or twice a month. They stay at the Mongar Hospital guest house, leaving their children with relatives. Tenzin, who has been escorting his wife to the hospital, struggles to balance caregiving with work to cover daily expenses. If we have a morning dialysis appointment, we have to leave from home at around 10 p.m. and then travel for 2 to 3 hours to get there. If we don't stick to the schedule, we are worried the patient might suffer serious complications or even die. Missed or delayed dialysis can cause swelling and breathing problems. Sometimes when we leave, our children are left without food. I ask my relatives to make sure they get something to eat. Like Tsering Choden and her family, many dialysis patients at the Mongar Regional Referral Hospital have their own challenges and worries. It's not convenient for my wife to come here as my attendant because we have small children in the village. She needs to send them to school, take care of them, and worry about the house. So I stay here alone. When I go for dialysis, sometimes I don't feel sick, but other times I experience headaches and dizziness. In these moments, I rely on friends to help me get food. Without enough money, it is difficult for us to go home. We can only manage to visit once every 5 to 6 months. By the time we arrive, the house is overgrown with grass and plants, even inside. If there is a dialysis machine at Trashigang Hospital, it would be much easier for us. Being closer to home would allow us to work on our land and take care of the house. We can't stay with our parents or visit them often because we don't have a vehicle. We are forced to stay here for dialysis twice a week. I would like to visit home, but the need for dialysis makes it difficult. If there was a machine in Trashigang closer to our village, I could visit home more often. Mongar Hospital is currently providing dialysis to 40 patients, including 18 from Trashigang, Trashiyangtse and nearby areas. Some patients stay with relatives, while a few, due to financial problems, live in the hospital guest house with their families, often setting up their own makeshift living arrangements. The hospital also provides meals to the patients to help ease their burden. Meanwhile, the urgent need for a dialysis machine in Trashigang was recently discussed at the Dzongkhag Tshogdu. The Tshogdu decided to write to the Health Ministry about the issue. The Chief Medical Officer of Trashigang said that following the Dzongkhag Tshogdu's decision, the hospital administration will submit a proposal to the National Medical Service to establish a dialysis unit in the hospital this fiscal year. Meanwhile, they are assessing the number of patients in Trashigang and nearby areas. Currently, Mongar Regional Referral Hospital is the only facility providing dialysis services in the eastern region. For Sonam Dargay in Trashigang, Sonam Pem for BBS News. The 10 million ngultrum worth walking trail around the teak plantation area in Gelephu, Thromde was designed for jogging, walking and cycling, providing a safer and more comfortable space for the residents. However, the 1.6 kilometer trail remains underused without streetlights. Residents are now requesting streetlights along the trail to enable them to enjoy strolling both during the day and after dark. Attracting people of all ages, the walking trail has become a popular spot for jogging and walking in Gelephu, Thromde. However, the lack of street lights has raised concern, especially among those who prefer to exercise early in the morning or in the evening when the visibility is low. मान्छेहरूलाई अलिकति अझै If there were street lights, more people would exercise late at night and early in the mornings. Without street lights, wild elephants often come to this area and people leave before dusk out of fear of wild animals. नाइटमा चाहिँ छिटै यिनीहरूले घरतिर गइहाल्छ नि त। Till now it's okay, but after October, it will be dark after 5. So naturally, the office goers will have the advantage after 5 to walk around. So street light is important. The installation of street lights would benefit the community, especially in summer when there's a risk of encountering snakes and insects. Proper lighting would ensure better visibility during our walks. The issue is expected to be resolved soon. In the recent Thromde Tshogde, Gelephu Thromde decided to install street lights along the walking trail. This will allow residents to use the facilities safely and comfortably at any time of the day. To make it possible for people to walk in the evening and late at night, we plan to quickly install the street lights at a minimal cost to ensure everyone's well-being. The Gelephu Thromde constructed the walking trail in 2022 around the teak plantation spanning over 50 acres. For Karma Wangdi in Gelephu, this is Singye Dema for BBS News. In football, the national under-20 men's football team will be taking part in the AFC Under-20 Asian Cup 2025 qualifiers. The team left for Vietnam this morning. Bhutan has been placed in Group A alongside Vietnam, Syria, Bangladesh and Guam. 45 teams are divided into 10 groups. The Dragon Boys will face Guam in Group A's opening match on Saturday. The qualifiers will be played from the 21st to 29th of this month. 10 winning teams from the group stage and five best second place teams will advance to the finals scheduled for the 6th till 23rd February 2025. And in the ongoing BOB Bhutan Premier League, RTC FC staged a comeback from a goal down to secure a 4-1 victory at home against Taga United. The visitors took just 46 seconds to open the scoring, with Chima Agbabis netting the season's fastest goal so far. However, RTC FC quickly responded as Jigme Tsultrim scored a first-half hat-trick, giving his team a comfortable lead by half-time. The second half saw little action, but an own goal by a Taga United defender handed RTC FC their fourth. The match ended 4-1, bringing RTC FC level on points with Transport United in the third place, while Taga United remain at the bottom of the league table. A reminder of the headlines. Bhutan Innovation Forum to feature global thought leaders and innovators. Prime Minister Tshering Tobgay to speak at the 11th Asia Summit in Singapore and address UN General Assembly in New York. And Bhutan's under-20 men's football team in Vietnam to participate in AFC Under-20 Asian Cup 2025 qualifiers. In the weather forecast from the National Centre for Hydrology and Meteorology, partly cloudy weather with light rain is expected over the country during the next three days. Thunderstorms are likely over the isolated places of the country during the same period. Gusty winds are likely over isolated places in parts of the country. That brings us to the end of tonight's news bulletin. All our stories are on our website, bbs.bt, and on all our social media pages. Thank you for watching. The National Assembly of Bhutan announces that the second session of the fourth Parliament of Bhutan will commence from second week of November 2024. In this regard, any agendum to be discussed in this session must reach to the office of the National Assembly Secretariat within 16th of October 2024. The headquarters at the Royal Bhutan Army in Lungtenphu announces vacancies for four MBBS UG course at Armed Forces Medical College, Pune, India. Interested candidates should have scored 55% in English and minimum 60% each in physics, chemistry and biology, and the candidates must not exceed 20 years of age on the date of joining the institution. Candidates should have cleared national eligibility/entrance test and should be registered with MCC website at www.mcc.nic.bt, and the selection will purely be based on the NEET result. Furthermore, the candidates must be medically and physically fit with a minimum height of 5 foot 4 inches for male and 5 foot 2 inches for female candidates. Registration for the candidates will be held on 3rd and 4th of October 2024 at the Officers Institute, Lungtenphu, from 9 a.m. to 2 p.m. Candidates must produce all relevant documents during the time of registration. For further inquiry, please call 17448912 before 9 p.m. The Drukgyal Corporation Limited invites shortlisted candidates for the selection interview. The selection interview for the post of Associate Technical Service Officer and the Associate Technical Planning Officer will be held on 24th of September 2024, and the selection interview for the post of Passenger Service Agent and the Technical Librarian will be held on 25th of September 2024. Similarly, the selection interview for the post of HR Assistant and Ramp Agent will be held on 26th of September 2024. Candidates must present their citizenship identity card and all other relevant documents in original for verification at the time of selection interview, and failing to do so will result in not allowing to sit for the interview. Please log on to www.drukair.com.bt for venue, time and other details. The Tshokki Dorji Foundation is organizing the 11th annual Tseden Tsoldeb Bumthar Chenmo and Bazaguru at Kuensel Phodrang from 27th September to 3rd of October 2024. The event will be presided over by Namkha Nyingpo Rinpoche. All devotees and interested individuals are warmly invited to attend and are also kindly requested to bring plates and cups for tea and meals. For more details, please contact the foundation office at 02338892 or 17517410. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website, www.bbs.bt. Candidates are requested to report to the BBS office as follows: morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and welcome to this BBS program. I'm Kinzang Lhaden. Today I have with me the EU ambassador to Bhutan, the European ambassador to Bhutan, Dr. Hervé Delfin. Thank you for your time, Your Excellency. So, before we talk about the relationship between European Union and Bhutan, which was established in 1985, first of all, I'd like to congratulate Your Excellency, for presenting your credentials as the new EU ambassador to Bhutan. Can you tell something about yourself and what are you most excited about or excited to learn about or experience in Bhutan? Thank you. Thank you for having me today in your program. I've traveled a lot around the world, actually over 120 countries, as part of my professional duties. And for long, I was been eyeing a trip to Bhutan without even knowing that one day I will be accredited as ambassador to the Kingdom of Bhutan. So in a way, for me, it was a double pleasure to come this week for an important moment, the presentation of my credentials to His Majesty the King, but at the same time fulfilling a long-awaited dream of coming to this country. So it was really a very pleasant and a very ominous start for me in my assignment as ambassador, but also in my private capacity to come and discover Bhutan. Now, talking about the relationship between European Union and Bhutan, EU has been assisting Bhutan in its developmental activities since 1982, I believe. So what do you have to say about the partnership and the overall relationship between the two parties? As you indicated, it's a long history of partnership. It's a relationship based on deep trust, respect on both sides for who we are, our traditions, and driven by a commonality of a view on how development should be done, sustainable attention to the environment, preservation of natural resources, human-centered development. And I think these have been strong driving force for enriching our relationship. So I could say that it has grown over time in a steady manner. And that's what makes our relation like a tree with very deep roots. It has grown up, but it has deep roots. And I think what we are looking at now is like these beautiful trees behind us, this relation that has grown and expanded over time. And along the way, we've accompanied Bhutan in its unique path of development. So that is really a story, I would say, of a groomed, well-tended relationship, and as part of very much reflecting the attention given to nature in this country. Talking about EU providing assistance to Bhutan, as you must be aware also that Bhutan graduated from the United Nations category of the least developed countries last year. So how is this going to impact EU support towards Bhutan? I think everyone has to rejoice and congratulate Bhutan for having achieved this important milestone, which is a sign that its path to development is successful. It doesn't really fundamentally change the nature of our relationship in the sense of the fundamentals on which we have built our relationship are still there. But as we move to a higher level of development, so do we adjust our cooperation, our budget support, accompanying also the good governance, both at central level but also in the districts. How we accompany the development of the exploitation of natural resources for hydropower. How do we also, for example, bring new instruments like the European Investment Bank, which we just signed this year a loan, 150 million euros, for the production of photovoltaic, which are signs of precisely of this development. So we will continue, and it's not because there is such a graduation that actually we are pulling out. Certainly not. We are continuing and we will maintain our commitment and our support to Bhutan. EU has been assisting Bhutan, supporting Bhutan in terms of capacity development of the Parliament of Bhutan. Can you tell us why does EU consider good governance an important aspect to be assisted in Bhutan? So indeed, you refer, we have established back in 2019, and it has developed over time, a program called Nyamdrel, through which there is a phase one, now we are in the phase two, through which we support the parliament, the two chambers, but also the administration of the parliament. Simply, we are supporting the path led by the authorities, by the previous king, of embracing democracy. And the role of a parliament in a democracy is absolutely key. This is where laws are debated and voted. It's a mechanism of accountability, of oversight on budget and spendings. So it is the natural and essential part of a well-functioning democracy. So I must say our experience has been very positive, and we found in our different interlocutors, I met yesterday the speaker of the parliament and today the chairman of the National Council, and I think we are really in a lockstep in terms of advancing the good functioning of the parliament role. And as I said, it's about the administration, it's about the way they can exert their role. And I'm very glad to see that there is a very good interest and uptake. And it is really, I must say, driven by our Bhutanese partners. It's not, we are not imposing, we are not doing things. We are just offering facilities that can help them to do this. In this context also, we have been discussing today how to increase woman representation, whether at the central level or at the district level, which is important. After all, women represent half of the population, and it's very important that they have also part and parcel of the democratic life, and they also could contribute to the political and democratic life in Bhutan. So you see, we have different ways of supporting the parliament. On the one hand, as I mentioned earlier, the local district, but also other parts of what make a thriving democracy, like the civil society organization. So it's a very comprehensive approach we have here in Bhutan. And I must say, and we must really congratulate the way Bhutan has shown maturity, seriousness, commitment for themselves to develop their democracy. Also, EU has been providing budgetary support to narrow the digital divide and also the overall digitalization in Bhutan. Currently, what do you think about these projects? I think the nature of development in nowadays in any country, digitalization is a key enabler. If you don't digitalize the functioning of your economy, of your administration, it comes at a cost. So digitalization, in a way, can be a booster of development. And I think it is part, as you described earlier on, the graduation on the path to, as a middle income country. It's only natural that we embrace also that aspect of development. And I think this is really accompanying Bhutan on its path for more agile, a more modern economy and also political functioning. So I think there's been a good program, and we will continue to support it. And one of the most prominent sectors that EU has been supporting in Bhutan is in terms of climate change and environmental conservation. And also, globally, Bhutan has been known as a carbon neutral country. So are there any specific projects that EU is supporting in terms of, like, renewable energy and also environmental sustainability? I must say, any international partner, we have to be humble when we come to Bhutan, because Bhutan by itself has defined a very progressive, very advanced approach to the management of its natural resources, of its environment, the fact that by constitution you have provisions that really protect your environment, and you must be commended, and you stand as an example in the world. Not only you're carbon neutral, you're carbon negative. Only very few countries can claim to be carbon negative. And that's the reason why, indeed, we are supporting not only conservation of biodiversity. My colleagues were recently at this tiger reserve conference. but also accompanying Bhutan in the development of renewable energies. So we've been supporting in the hydropower sector, but more importantly, as I mentioned, hydropower is a sort of baseload energy that you have, but it only covers part of the year. So by developing the photovoltaic, we can help Bhutan to sustain over the whole year cycle production of energy, renewable energy. So this loan of the EIB will contribute to that, and we will certainly, on the basis of the experience gained through this loan, certainly be accompanying other projects in this domain. We have come to know that EU introduced a sector budget support facility to Bhutan in 2010 during the fourth biennial consultation between the government of Bhutan and EU. But now, call it my ignorance or curiosity, why is there a need for a third external organization whenever EU provides budgetary fund and it is meant to be implemented in the country? The budget support is to support the national budget. There is always an element that we bring through our project, which is in the form of providing technical assistance. And the fact of providing technical assistance is by no means a way of not showing respect or confidence. On the contrary, but is really to allow the quality use by the Bhutanese authorities themselves. We are discussing about how there has been a reform for the public administration in this country. So all these efforts are pointing in one direction, is that Bhutan is really doubling down in having a quality management of its budget. And I think this is, on the one hand, what we want to see and accompany, but also there is an element which may be more technical, which is related to the way we function, that also provides this element of oversight. But as I said, that should not be seen by any means as either patronizing or lack of confidence, quite the contrary. Amid all the support provided by EU to Bhutan, does EU have any method to measure the success of its supported projects in Bhutan? I think in all what you would see, we aim at quality project, and not just because as a partner we are demanding, but I think for Bhutan itself to be very clear about what are our performance indicators, what are the specific objectives we're aiming at. So it may make us, as I will say, a demanding partner. Maybe we're not the most agile, but we're steady. We build foundations. As I say, we grow legs. And I think this is the quality of our partnership that should be recognized. And I must say, I've always find in my exchanges here in Bhutan very receptive interlocutors, and of course, if there are things that we could do better on our side, we are really ready to look into it. And I think it's a two-way process. But I think that's where we say maybe our distinct quality as EU. Yeah, you know, the EU has been not only one of the longest partner of Bhutan, but also in terms of the level of support, we've always been in the top three. And I think it's a sign of the seriousness we put into our support, and we will continue to do like this. EU has been supporting facilitating Bhutanese students to study in various European universities. So what do you think about this support by EU to Bhutan? I think, you know, we are trying to support Bhutan wherever Bhutan really aims at developing its sustainability. So we discuss about the sustainability in terms of energy, the sustainability in terms of its microfinancial management. But there is also sustainability in managing its human capital. And I think maybe at the end of the day, human capital is probably the greatest wealth of the country. We know of some challenges faced by Bhutan. There is a significant attrition rate in the public administration. A lot of talented Bhutanese go abroad. It may be a source of remittances, but it's also good to bring back those talents to help and support the development of this country. So By offering access to programs such as Erasmus Mundus, it's also an opportunity for Bhutanese students to get exposure to Europe, to acquire skills and reinvest these skills in here. But I think this whole issue of mobility, sometimes it's more than mobility, it's migration, we're certainly something that we would really like to see advancing in a more modern way, because I really think both His Majesty's plans for visionary plans for the future of the country and also for supporting the development, you really need to have the people, the talents, and you have many. So I can't help thinking of, you know, this famous phrase by Kennedy, "Don't ask what the America can do for you, but what you can do for America." It's everywhere the same, and maybe Bhutanese who have been had the chance to have access to education, to get public services and go and live abroad, maybe they can bring back to the country some experience, some their talents. And if we can, through our programs, facilitate that, I think it's probably a great service we can do to Bhutan as well. Your Excellency, now I'd like to ask you a personal question. How long will you be here in Bhutan, and what are the plans when you are staying here? The main purpose of my visit was certainly the presentation of my credential to His Majesty. I took a couple of days extra to meet all the key interlocutors in the Bhutanese government, the Prime Minister, His Excellency the Prime Minister, the Honorable Foreign Minister, the Honorable Minister of Home Affairs, of Finance, and of Agriculture, the heads of the two parliamentary chambers. So that was really the political context. I intend to come back, not in a distant future, because I want this to be a working assignment, even though I'm stationed in Delhi. I'm not resident, but it's not just only me. My colleagues also come regularly here. So you have a very active and dedicated team to support and work in Bhutan. So we've discussed precisely with the authorities in the coming month to come together with all the EU ambassadors of the 27 member states. So we are looking at dates, but I think in a few months we will be back. So, and of course, the whole Team Europe, the whole European family, which is very committed, even though some member states do not have accreditations to Bhutan, they are very interested. And what is great with Team Europe, each and every of our member states has something to bring. Maybe in the field of mobility, of students, of training. So I think it's a chance also for Bhutan to interact with the 27 member states. On a more personal basis, I wish to come back earlier, maybe in September for the Thimphu festival with my family, with my spouse and my two little daughters. That will be a great pleasure for me to get acquainted with the formidable cultural heritage and traditions of your beautiful country. So I think, without taking any risk, I think I will be here quite often, and I hope to be able to also discover other parts of the country. I'm a tree hugger, a nature lover, so I would really like to discover your country in all its diversity. Now again, talking about cooperation and strengthening the partnership between Bhutan and European Union, are there any new areas of cooperation that EU and Bhutan is currently exploring? I think there is one area where the authorities of Bhutan have told us that it is very important for them is to relaunch the tourism, eco-tourism, quality tourism. And COVID has certainly had an impact. So how we can help Bhutan to relaunch its tourism activity is something that we heard this request, and we will certainly are committed to help this. So that would be something that we will certainly take forward in the coming weeks and months. We are certainly also interested in learning more about this His Majesty's project of the Gelephu Mindfulness City. It is impressive in its visionary concept. It has created a lot of excitement and curiosity. And I'm not just talking about private sector, but also of our public administrations in Europe. So we look forward to know more about it, about the charter for the GMC, and how we can also connect what we do as part of our support to Bhutan, its 5 years plan, with the GMC. So knowing more about the GMC and see how we can develop synergies between our support to Bhutan and support to this central project of His Majesty is certainly something that we would also like to explore. Your Excellency, since we're running out of time, would you like to make any last remarks? Oh, I mean, as I said, it's a true pleasure. I mean, the presentation of my credentials have been a very moving moment for me personally. It shows the tremendous depth and the deep meaning that Bhutan attaches to the sense of hospitality, of welcoming foreigners, and I could feel that. Apart from the majesty of the ceremony itself, I also retain the generosity of His Majesty with his time in engaging us and discussion, and the smiles and kindness of all my interlocutors. So that was really something that I would say is a further incentive for me to come back soon. Thank you so much, Ambassador, for your time and enlightening us about partnerships between EU and Bhutan, and for letting us know how much dedicated EU is supporting Bhutan. Thank you. And to all the viewers, thank you for watching. Thank you. The National Assembly of Bhutan announces that the second session of the fourth Parliament of Bhutan will commence from second week of November 2024. In this regard, any agendum to be discussed in this session must reach to the office of the National Assembly Secretariat within 16th of October 2024. The headquarters at the Royal Bhutan Army in Lungtenphu announces vacancies for four MBBS UG course at Armed Forces Medical College, Pune, India. Interested candidates should have scored 55% in English and minimum 60% each in physics, chemistry and biology, and the candidates must not exceed 20 years of age on the date of joining the institution. Candidates should have cleared national eligibility/entrance test and should be registered with MCC website at www.mcc.nic.bt, and the selection will purely be based on the NEET result. Furthermore, the candidates must be medically and physically fit with a minimum height of 5 foot 4 inches for male and 5 foot 2 inches for female candidates. Registration for the candidates will be held on 3rd and 4th of October 2024 at the Officers Institute, Lungtenphu, from 9 a.m. to 2 p.m. Candidates must produce all relevant documents during the time of registration. For further inquiry, please call 17448912 before 9 p.m. The Drukgyal Corporation Limited invites shortlisted candidates for the selection interview. The selection interview for the post of Associate Technical Service Officer and the Associate Technical Planning Officer will be held on 24th of September 2024, and the selection interview for the post of Passenger Service Agent and the Technical Librarian will be held on 25th of September 2024. Similarly, the selection interview for the post of HR Assistant and Ramp Agent will be held on 26th of September 2024. Candidates must present their citizenship identity card and all other relevant documents in original for verification at the time of selection interview, and failing to do so will result in not allowing to sit for the interview. Please log on to www.drukgyal.com.bt for venue, time and other details. The Tshoki Dorji Foundation is organizing the 11th annual Tseten Tsoldep Bumthor Chenmo and Vajraguru at Kuensel Phodrang from 27th September to 3rd of October 2024. The event will be presided over by Namkha Nyingpo Rinpoche. All devotees and interested individuals are warmly invited to attend and are also kindly requested to bring plates and cups for tea and meals. For more details, please contact the foundation office at 02338892 or 17517410. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website www.bbs.bt. Candidates are requested to report to the BBS office as follows: morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at